ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞིབ་དང་དེ་སྦེ་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། མི་དབང་མངའ་ཞབས་མཆོག་གིས་བཀའ་རྒྱ་གནང་མི་དང་བསྟུན་སྐྱབས་རྗེ་རིན་པོ་ཆེ་གིས་ཏེ་དྭངས་ཤར་ལྷུན་རྩེ་ཨའུ་ཚོགས་ལུ་ཚེ་ལས་འདས་མི་ཚུ་གི་དོན་ལས་ཏེ་ཨའུ་ཚོགས་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྦེ་ཉིནམ་གསུམ་གྱི་རིང་སྨོན་ལམ་ཆེནམོ་དབུ་བཞུགས་མཛད་གནང་ནུག། སྨོན་ལམ་འདི་ཡང་ཧེ་མའི་ཟླཝ་གི་སྤྱི་ཚེས་21་གི་ཕྱི་རུ་ས་རུད་ནང་ཚེ་འདས་བྱུང་མི་ཚུ་གི་དོན་ལུ་རྒེད་འོག་དགེ་རྩ་བཟུམ་ཅིག་སྦེ་གནངམ་ཨིན་མས། དེ་ཡང་ཆུ་རུད་ཀྱི་རྐྱེན་ངན་འདི་ཐོན་ཏེ་21་ལང་མི་དང་བསྟུན་ཁ་ཙ་ལས་འགོ་བཙུགས་ནུག། ཏེ་སྐྱབས་རྗེ་རིན་པོ་ཆེ་གིས་ཉིནམ་གསུམ་གྱི་སྨོན་ལམ་གནང་བའི་ཤུལ་རྐྱེན་ངན་བྱུང་སའི་ས་གོ་ནང་སྦྱིན་སྲེག་ཡང་གནང་ནི་ཨིན་མས། དེ་དང་གཅིག་ཁར་སྨོན་ལམ་གནང་ས་ལུ་ཚེ་འདས་ཀྱི་བཟའ་ཚང་ཚུ་གིས་གྲལ་ཁར་གཏོགས་དོ་ཡོདཔ་མ་ཚད་ཚེ་འདས་ཀྱི་བཟའ་ཚང་ཚུ་དང་གཅིག་ཁར་མི་དབང་རྒྱལ་ཚབ་ཀྱིས་ཡང་གྲལ་བཞུགས་གནང་ནུག། སྨོན་ལམ་འདི་ཡང་རྒྱལ་པོའི་གཟིམ་དཔོན་ཡིག་ཚང་གིས་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་21་གི་ཚེ་ལྷུན་རྩེ་དབུ་སྒར་ལུ་ཆུ་རུད་སྦོམ་ཅིག་ཐོན་མི་དེ་གིས་མི་23་ཆགས་འབག་ཡོདཔ་ཨིན་མས། དེ་ནང་ལས་གཅིག་བདེ་སྲུངཔ་དང་ལྔ་ཡུངས་ཀྱི་ཆུ་གློག་མེ་ལས་འགུལ་ནང་ལཱ་འབད་མི་འབྲུག་སླར་འབྱུང་གློག་མེ་ལས་འཛིན་གྱི་ལས་བྱེདཔ་དེ་ལས་གཞན་མི་ཚུ་ཁོང་ལཱ་འབད་མི་ཚུ་གི་ནང་མི་བཟའ་ཚང་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ཟླཝ་དག་པ་ཅིག་ནང་ཐིམ་ཕུག་ལུ་རོ་ཁྱི་གིས་སོ་བཏབ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་དོན་སྨན་ཁང་དང་འཁྲིལཝ་ད་ཏེ་ཟླཝ་འདི་གི་བདུན་ཕྲག་དང་པའི་ནང་ལུ་ར་མི་60་ལྷགཔ་ཅིག་ལུ་རོ་ཁྱི་གིས་སོ་བཏབ་ཡོད་པའི་སྙན་ཞུ་ལྷོད་ཅི་ཟེར་ཨིན་མས། ཏེ་དེ་གིས་སྦེ་རྫོང་ཁག་དག་པ་ཅིག་ནང་ལུ་རོ་ཁྱི་ཚུ་ལུ་ཆུ་སྣོད་ཐོབ་པའི་གི་སྙན་ཞུ་ཡོདཔ་ལས་ཏེ་ཐིམ་ཕུག་ལུ་སྡོད་མི་ཚུ་ལུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་རེ་ནང་མི་10་དེ་རེ་ལུ་རོ་ཁྱི་གིས་སོ་བཏབ་པའི་ཤུལ་སྨན་ཁབ་རྐྱབ་པར་འོང་དོ་ཡོདཔ་ཨིན་མས། ཏེ་སྨན་ཁང་གི་ཐོ་བཀོད་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་ར་མི་1500་དེ་ཅིག་ལུ་རོ་ཁྱི་གིས་སོ་བཏབ་ཡོད་པའི་སྙན་ཞུ་འབད་ནུག། ཨིན་རུང་ན་ཧིང་ལོ་གཅིག་ནང་རོ་ཁྱི་གིས་སོ་བཏབ་མི་སྙན་ཞུ་2500་དེ་ཅིག་ལས་བརྒལ་སྙན་ཞུ་མ་འབདཝ་ཨིན་མས། ཏེ་ཐིམ་ཕུག་ལུ་སྡོད་མི་ཚུ་གིས་སླབ་མི་ནང་ད་རེས་ནངས་པ་རོ་ཁྱི་གིས་སོ་བཏབ་མི་གི་གྱངས་ཁ་ཡར་སེང་འགྱོ་མི་དང་ཕུན་ཚོགས་གླིང་དང་གསར་སྤང་ལུ་ཆུ་སྣོད་ཡོད་པའི་སྙན་ཞུ་དེ་ལུ་ཚ་གྱང་ཡོད་ཟེར་ཨིན་མས། ད་རེས་ནངས་པ་གནས་ཚུལ་གསར་ཤོག་ནང་ལས་ཕར་གོ་དོ་བཟུམ་འབད་བ་ཅིན་ཏེ་རོ་ཁྱི་གིས་མངམ་སྦེ་ཏེ་ད་ཨ་ལུ་དེ་ཚུ་སོ་བཏབ་པའི་གི་ད་གནས་ཚུལ་ནང་ལས་ཕར་ཏེ་འདྲཝ་མ་འདྲཝ་ལེ་ཤ་གོཝ་མས་ཟེར་ཞུ་ནི་ལགས། ད་ང་ར་གི་སེམས་ཁར་ལུ་ཨིན་པ་ཅིན་ཏེ་ད་ཉེན་ཁ་འདི་ཆ་ཆ་ལས་ཆ་ར་འདུག་ཟེར་གོཝ་མས་ལགས། ད་ཨ་ལུ་ཆུང་ཀུ་སྦེ་ཏེ་ད་རོ་ཁྱི་གིས་སོ་བཏབ་ཉེན་ཁ་འདི་ད་ཏེ་སྦོམ་སྦེ་ར་ཡོད་དོ་བཟུམ་ཚོརཝ་མས་ཟེར་ཞུ་དོ་ལགས། While with the outbreak of rabies ལྷོ་ཕྱོགས་ཀྱི་ས་གནས་ཚུ་ནང་ཆུ་སྣོད་ཐོན་ནི་དེ་གིས་ཚ་གྱང་ལང་སྟེ་ཡོད་ས་ད་རུང་ནཱ་ཐིམ་ཕུག་གི་ས་གནས་ནང་རོ་ཁྱི་གིས་སོ་བཏབ་མི་གི་གྱངས་ཁ་ཡར་སེང་འགྱོ་མི་དེ་གིས་ཧེང་སྐལ་ར་ཚ་གྱང་ལངམ་མས། དེ་གིས་སྦེ་ཕྱི་ཁ་ལས་ཕར་འགྱོ་ནི་དེ་ཉེན་ཁ་འདུག། Feel that it's kind of risky to go out. རྒྱལ་ཁབ་ནང་འཁོད་ལུ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆུ་སྣོད་བཀག་ཐབས་ཀྱི་ལས་རིམ་ཚུ་འབདཝ་འབད་ས་ཡོད་རུང་རོ་ཁྱི་གིས་སོ་བཏབ་མི་གི་གྱངས་ཁ་དེ་ཡང་ཡར་སེང་འགྱོ་ཡི་ར་ཡོདཔ་ཨིན་མས། ཏེ་རྒྱལ་ཡོངས་སྒོ་ནོར་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་རོ་ཁྱི་གིས་སོ་བཏབ་མི་གི་གནད་དོན་དེ་ལོ་དག་པ་ཅིག་དེ་སྦེ་ར་སྡོད་ནི་བཟུམ་ཅིག་འདུག་ཟེར་ཨིན་མས། Ultimately, our aim is to make མཐའ་མཇུག་ཁར་ང་བཅས་ཀྱི་དམིགས་ཡུལ་འདི་རྒྱལ་ཁབ་ནང་སྤྱང་ཁྱི་མེདཔ་སྦེ་བཟོ་ནི་འདི་ཨིན། འདི་གི་དོན་ལུ་ད་རུང་ར་ལོ་10་དང་12་དེ་ཅིག་འགོར་ནི་བཟུམ་ཅིག་ཡོད་རུང་ལོ་གསུམ་དང་བཞི་གི་རྒྱབ་ལས་རོ་ཁྱི་གིས་སོ་བཏབ་མི་གི་གནད་དོན་འདི་ད་རེས་བཟུམ་སྦེ་ར་མི་ཐོན་སྨོ། དེ་སྒང་ལས་རོ་ཁྱི་ལོ་རྒས་མི་ཚུ་མེདཔ་སྦེ་འགྱོ་བའི་སྒང་ལས་རོ་ཁྱི་གིས་སོ་བཏབ་མི་གྱངས་ཁ་འདི་མར་ཕབ་འགྱོ་འོང་། Natural death. ཏེ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆུ་སྣོད་བཀག་ཐབས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་622་མ་ལངམ་ཅིག་ལུ་གཤག་བཅོས་འབད་ཡོདཔ་མ་ཚད་རོ་ཁྱི་59,000་མ་ལངམ་ཅིག་ལུ་ཆུ་སྣོད་ཀྱི་སྨན་ཁབ་རྐྱབ་ནུག། ལས་རིམ་འདི་ད་རེས་རྫོང་ཁག་ག་ར་ནང་མཇུག་བསྡུ་སྟེ་ཡོད་རུང་བསམ་གྲུབ་ལྗོངས་མཁར་ལུ་འགོ་འདྲེན་འཐབ་པའི་བསྒང་ཡོད་མི་དེ་ཡང་ཉིནམ་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། བསམ་རྩེ་དང་ཕུན་ཚོགས་གླིང་གི་བར་ན་ཏེ་ས་མཚམས་བརྒྱུད་དེ་ཏེ་རྒྱུག་མ་ཆོག་མི་དང་ནང་འཁོད་ཀྱི་གཞུང་ལམ་གྱི་གནས་སྟངས་ལེགས་ཤོམ་སྦེ་བཟོ་ཡོད་ནི་དེ་གིས་སྣུམ་འཁོར་རྒྱུག་མི་གི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་གིས་སྦེ་ལམ་དང་ཟ་ཁང་དང་ཏེ་ཚོང་ཁང་ཚུ་བཙུགས་མི་ཚུ་གིས་ཚོང་འབྲེལ་ལེགས་ཤོམ་སྦེ་འགྱོ་དོ་ཡོདཔ་མ་ཚད་ཏེ་ཕར་ཚུར་རྒྱུག་མི་འགྲུལ་པ་ཚུ་གིས་ཚོད་བསྲེ་དང་ཤིང་འབྲས་རིགས་ཚུ་ཉོ་འབག་དོ་ཡོདཔ་ལས་གཞུང་ལམ་དང་ཡོད་མི་གི་སོ་ནམ་ལཱ་འབད་མི་ཚུ་ལུ་ཡང་ཕན་ཐོགས་བྱུང་སྟེ་འདུག། ཕུན་ཚོགས་གླིང་དང་བསམ་རྩེ་གི་བར་ན་ཀི་ལོ་མི་ཊར་58འབད་མི་གཞུང་ལམ་འདི་ད་རེས་ནངས་པ་འགྱུར་བཅོས་སྦོམ་སྦེ་ར་སོང་སྟེ་འདུག། དེ་ཡང་རྒྱ་གར་ལས་བརྒྱུད་དེ་འགྱོ་ནི་འདི་བཀག་ཆ་འབད་བའི་ཤུལ་སྣུམ་འཁོར་མང་ཤོས་ཅིག་གིས་ར་ནང་འཁོད་ཀྱི་གཞུང་ལམ་བདའ་སྟེ་འགྱོ་ནི་ལུ་གདམ་ཁ་རྐྱབ་དོ་ཡོདཔ་ཨིན་པས། དེ་གིས་སྦེ་གཞུང་ལམ་འདི་བདའ་སྟེ་ཡོད་མི་ས་ཁར་གྱི་ཇོ་བདག་དང་ཚོང་པའི་འཐུས་མི་དེ་བཟུམ་སྦེ་དམིགས་བསལ་གྱིས་བསམ་རྩེ་རྟ་སྡིངས་རྒེད་འོག་མཁན་པ་སྒང་གཡུས་ཚན་གྱི་མི་སེར་ཚུ་ལུ་ཕན་ཐོགས་བྱུང་སྟེ་འདུག། ཨིན་རུང་ཧེ་མ་འབད་བ་ཅིན་ཁོང་ཟ་ཁང་དང་ཚོང་ཁང་བཙུགས་སྡོད་མི་ཚུ་ནང་མི་འོང་མི་མེད་པར་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། त्यसमा त अलिकति फाइदा छ, किनभने अहिले अब जति མི་ག་ར་རྒྱ་གར་བརྒྱུད་དེ་འགྱོ་མི་ཆོག་ནི་དེ་གིས་མི་མང་ཤོས་ཅིག་ར་ནཱ་ལས་ར་འགྱོཝ་མས། དེ་གིས་སྦེ་ང་བཅས་འབད་སར་བཞེས་སྒོ་ཟ་མི་མང་སུ་ཅིག་འོང་མི་དེ་གིས་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པས། हुँदैछ कस्टमर त्यो त पहिलाको कम्पेयर गर्दाखेरि त। དེ་བཟུམ་སྦེ་འགྲུལ་པ་ཚུ་གིས་ལམ་བདའ་ཚོད་བསྲེ་དང་ཤིང་འབྲས་ཚུ་ཉོ་འབག་མི་ཐོན་དོ་ཡོདཔ་ལས་ལམ་བདའ་སྡོད་མི་སོ་ནམ་གྱི་ལཱ་འབད་སྡོད་མི་ཚུ་ལུ་ཡང་ཕན་ཐོགས་བྱུང་སྟེ་ཡོདཔ་སྦེ་བཤད་ཅི། फाइदै हुँदैछ, किनभने तलबाट गाडी छिर्नु दिएको མི་ག་ར་རྒྱ་གར་ལས་འགྱོ་མ་ཆོག་ནི་དེ་གིས་ཚོང་ཉོ་མི་མང་སུ་སྦེ་འོང་མི་འདུག། དེ་གིས་སྦེ་ང་བཅས་ཐོན་སྐྱེད་ཚུ་ལཱ་ཁག་སྦེ་ཁྲོམ་ཁར་འབག་སྟེ་བཙོང་མ་དགོ་པར་ནཱ་ལམ་བདའ་སྟེ་ར་བཙོང་ཚུགས་པས། यतै बिक्री हुँदैछ, राम्रो हुँदैछ। ང་གིས་ལམ་བདའ་སྟེ་ཚོང་ཚུ་བཙོང་སྟེ་ཟླཝ་ཀ་ཀོ་ཅིག་སོང་ཡི། ལམ་བདའ་ཚོང་ཡང་ལེགས་ཤོམ་སྦེ་བཙོང་ཚུགས་པས། ཏེ་ད་ལྟོ་ཚུན་ཚོད་ཉིནམ་རེ་ནང་ཉུང་ཤོས་ར་དངུལ་ཀྲམ་500དེ་ཅིག་བཟོ་ཚུགས་ཏེ་ཡོད། ཏེ་ནད་ཡམས་ཐོན་ནི་གི་འགོ་བཙུགས་པའི་ཤུལ་བསམ་རྩེ་རྫོང་ཁག་བདག་སྐྱོང་གིས་ས་མཚམས་འཛུལ་སྒོ་ཚུ་བརྒྱུད་དེ་མི་མང་སྐྱེལ་འདྲེན་བཱསི་དང་གཞན་མི་སྣུམ་འཁོར་འོང་ནི་དང་འགྱོ་ནི་ལས་བཀག་ཆ་འབད་ནུག། དེ་བཟུམ་སྦེ་མི་ཚུ་གིས་བསམ་རྩེ་དང་ཕུན་ཚོགས་གླིང་གི་བར་ན་གི་གཞུང་ལམ་འདི་ལེགས་བཅོས་འབད་དེ་ཡོད་མི་དེ་གིས་མི་མང་ཤོས་ཅིག་ར་ནང་འཁོད་ཀྱི་གཞུང་ལམ་བདའ་སྟེ་འགྱོ་ནི་ལུ་སེམས་ཤུགས་ཐོབ་སྟེ་སྦེ་འདུག། ཏེ་ད་རེས་གཞུང་ལམ་འདི་བདའ་སྟེ་ཟ་ཁང་བཙུགས་མི་25དེ་ཅིག་དང་གཞན་མི་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་བཙོང་མི་ལེ་ཤ་ཅིག་ར་ཡོདཔ་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་འཁོད་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནམ་རྩེ་དང་གཞིས་ཚུ་ལུ་ཏེ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་དེ་དང་གཅིག་ཁར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཉེར་ལྔ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི། གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་བང་མཛོད་བཙུགས་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཏེ་གོ་མིའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི། ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། གཉེན་རྐྱབ་ནི། ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི། ཆ་བགོ་རྐྱབ་ནི། གོ་གནས་གསར་བསྐོ་འབད་ནི་དང་རིག་གནས་རྩིས་ལྷབ་ནི། ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི། སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི། ཚོང་ལཱ་གསརཔ་འགོ་བཙུགས་ནི། སྨན་བཟོ་ནི་དང་བཏོན་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི། དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས། ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ་ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ཁྱེད་ག་ར་Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གིས་ནང་དོག་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལམ་གྱིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་པའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། ཨོཾ་སྭསྟི། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་ གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་མས་གོ། གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་རྒྱུ་རྐྱེན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ང་བཅས་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་འགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོང་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོང་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོང་། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་འགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་གཏེར་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་ཡང་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་གནང་སྦྱིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགསཔ་ཅིག་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁང་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁང་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེརཝ་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགསཔ་མ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་ཀ་ན་ཇོ་དགེ་རལ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་ཀ་ན་ཇོ་དགེ་རལ་བཞི་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ད་ལ་ཟེར་བའི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེརཝ་མས་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། དེར་བརྟེན་ག་ཅི་ལུ་ཡང་ཕྱོགས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་རགས་ཀྱི་རྡོ་འདི་ཐོབ་ཐོབ་པས་ཟེར་མས་ལགས། ཆུ་རགས་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ས་ཅིག་གིས་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེར་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་མས་པ་ལགས། ཆུ་རགས་ཀྱི་རྡོ་འདི་ལགས། ཏེ་ཨ་ནི་རོགས་ཆུ་རགས་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་ད་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁང་ཟེར་བཞག་གེ་སྨ་རེ་ཟེར། ཨ་ནི་སྦེ་བཞག་བཞགཔ་ཨིན་ཟེར་མས་ལགས། མང་ཤོས་ད་ལྟོ་ཨ་ནི་ཆུ་རགས་ཚུ་ག་ར་ཨ་ནི་སྦེ་ལགས་གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་རགས་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་རགས་འདི་གི་མིང་ལུ་ཆུ་རགས་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེས་ཨ་ནི་བཟུམ་སྦེ་ཁོ་གིས་འཚོ་བའི་སྐབས་ལུ་འདི་ཨ་ནི་ཆུ་རགས་གཡས་སྐོརམ་འདི་ནང་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁང་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་བཏབ་ཞིནམ་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁང་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་རགས་ཀྱི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁང་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དུས་རུང་དུས་ཡུན་ཆུ་ཚོད་གསུམ་བཞི་དེ་ཅིག་ར་འགྱོ་དགོ་ལགས། ཨ་ནི་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དུས་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་རེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ས་ཅིག་ཁོང་གིས་འཐུ་བཀོ་ཨ་ནི་སྦེ་ཧིང་སངས་ས་སྦེ་བཞག་སྟེ་ལགས། ད་ཡར་མགུ་ལས་གཡུས་དང་འདི་ཚུ་ཡང་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོ་ཁྱི་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཕྱོགས་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁམས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུ་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་ཟེར་རུང་ཨ་ནཱ་གཏམ་ཞིང་དང་དེ་ལས་ཨ་ནཱ་ཕར་ཚུ་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་མཆོད་ཕུལ་དོ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུ་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་བཀག་འགོག་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ད་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ས་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། དེ་སྦེ་ཡར་གྱི་ཁོང་ར་ཡར་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་དེ་ཚུ་ལས་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་དེ་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་དེ་ཚུ་ག་ར་ཏེ་ད་བཅུད་ཀྱི་རིགས་དེ་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་དེ་ཚུ་ཏེ་ད་མ་ཉམས་པ་སྦེ་ཡོད་མི་དེ་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་དེ་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་དེ་འབདཝ་མ་ཚད་དོ་རུང་ཏེ་གཏེར་བུམ་དེ་སྒྲུབ་ནི་ཡོད་ལགས། གཏེར་བུམ་དེ་ཞག་ལེ་ཤ་སྒྲུབ་སྟེ་གིས་སྦེ་ད་དེ་ཡར་བཙུགས་པའི་གནས་སྐབས་དེ་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་དེ་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་འཐབ་ཐངས་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གིས་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གིས་སྦེ་ཁོང་གིས་ཨ་ནི་ཆུ་ཚ་འདམ་ཚ་གི་ས་གོ་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གིས་སྦེ་ཆུ་ཚ་འདམ་ཚ་གི་ས་གོ་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གིས་སྦེ་ཏེ་ཨ་ནི་ཆུ་འབབ་ཀྱི་ས་གོ་འདི་ཚུ་ནང་ལས་སྦེ་ཐོན་ཏེ་གིས་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་སྟེ་རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ད་དེ་བཟུམ་སྦེ་ར་ཨིན་ལགས། བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་དེ་ཁྱོད་ར་ཨ་ནི་བཟུམ་མེད་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་ཏེ། ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་པའི་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆུ་གི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ཨ་ནི་བཟུམ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད། ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེངས་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་རག་རོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐད་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བརྡབ་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐད་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་སྦེ་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར། ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ཏེ་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོན་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕེབས་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དེ་ཚུ་བརྒྱ་ཆ་100་འདི་ཁོང་ལུ་ཡང་དབང་ཚད་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ཆརཔ་འདི་ནམ་མཁའ་ལས་འབབ་འབབ་ཨིན། ས་སྨུག་ནང་ལས་འབབ་འབབ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་དེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོ་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡིས་ཟེར་ནི་དུ་པ་དེ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་ཏེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲ་བ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མེ་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡིས། བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ནས་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨད་གྲིབ་བཙོན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ་ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་འོང་། ཏེ་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་བྱ་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གི་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་ཕབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་བའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གི་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གིས་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་དེའི་ནང་འཁོད་ཉིད་ལུ་གཡུས་སྒོ་ས་སྒོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་མགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོད་པའི་ཟེར་ཞུ་དོ་ལགས། ཏེ་ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་འདི་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་ཆུ་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུ་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་ད་ཤེལ་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐ་མགོ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུའི་བུམ་གཏེར་འདི་ཚུ་བཙུགས་སྦེ་ཏེ་བ་ཡབ་འདི་ཚུ་བཙུགས་གནང་འབད་ནི་དེ་ག་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་མ་ཚད། དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་ཆུ་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊི་ཡར་3་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་101,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་6པའི་27སྤྱི་ཟླ་8པའི་སྤྱི་ཚེས་13ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་སྤྱོད་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་ཨིན་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17416537ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་བཀྲམ་སྤེལ་དང་སྤེལ་ཁང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.dtisamthang.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་ལམ་སང་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་འདོད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། མོང་སྒར་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ཟླ་7པའི་ཚེས་5ལས་6འམ་སྤྱི་ཟླ་8པའི་ཕྱི་ཚེས་21ལས་22ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་དེ་ནང་ལུ་རྩིས་ལོ་2023དང་24གི་འཆར་དངུལ་ཆ་འཇོག་གྲུབ་ཡོད་མི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གནང་བ་སྤྲོད་ནི་དང་གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་ལུ་གསུང་གྲོས་གནང་ནི་ཨིནམ་ལས་བརྟེན་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་8པའི་ཕྱི་ཚེས་14གི་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་ད་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་པའི་གསལ་བསྒྲགས་ཞུ་ནི་དང་འབྲེལ་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་གསལ་འདེབས་ཕུལཝ་ཨིན་མས། པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་གཙོས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་དྭངས་ཤར་ལྷུན་རྩེ་དབུ་སྒར་ལུ་ཚེ་འདས་ཚུ་གི་དོན་ལས་ཏེ་འུ་ཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་ཉིནམ་གསུམ་གྱི་རིང་སྨོན་ལམ་དབུ་བཞུགས་མཛད་གནང་ནུག། འབྲུག་ལུ་བྷུ་ཊཱན་མོ་བཱའིལ་གེ་མིང་ཨེ་སོ་སི་ཨེ་ཤཱན་ཟེར་མི་འབྲུག་ཡོངས་འབྲེལ་རྩེད་རིགས་ཚོགས་པ་འདི་འབྲུག་ཨོ་ལིམ་པིག་ཚོགས་པ་དང་ཕྱག་ཐོ་བཀོད་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་ཞབས་མཆོག་གིས་བཀའ་རྒྱ་གནང་མི་དང་བསྟུན་ཏེ་སྐྱབས་རྗེ་རིན་པོ་ཆེ་གིས་དྭངས་ཤར་ལྷུན་རྩེ་དབུ་སྒར་ལུ་ཏེ་ཚེ་འདས་ཚུ་གི་དོན་ལས་འུ་ཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་ཉིནམ་གསུམ་གྱི་རིང་སྨོན་ལམ་དབུ་བཞུགས་མཛད་གནང་ནུག། སྨོན་ལམ་འདི་ཡང་ཧེ་མའི་ཟླཝ་གི་སྤྱི་ཚེས་21གི་ཕྱི་རུ་ས་རུད་ནང་ཚེ་འདས་བྱུང་མི་ཚུ་གི་དོན་ལུ་དགེ་བ་དགེ་རྩ་བཟུམ་ཅིག་སྦེ་གནངམ་ཨིན་མས། དེ་ཡང་ཆུ་རུད་ཀྱི་རྐྱེན་ངན་འདི་ཐོན་ཏེ་21ལང་མི་དང་བསྟུན་ཁ་ཙ་ལས་འགོ་བཙུགས་ནུག། ཏེ་སྐྱབས་རྗེ་རིན་པོ་ཆེ་གིས་ཉིནམ་གསུམ་གྱི་སྨོན་ལམ་གནང་བའི་ཤུལ་རྐྱེན་ངན་བྱུང་སའི་ས་གོ་ནང་སྦྱིན་སྲེག་ཡང་གནང་ནི་ཨིན་མས། དེ་དང་གཅིག་ཁར་སྨོན་ལམ་གནང་ས་ལུ་ཚེ་འདས་ཀྱི་བཟའ་ཚང་ཚུ་གིས་གྲལ་ཁར་གཏོགས་དོ་ཡོདཔ་མ་ཚད་ཚེ་འདས་ཀྱི་བཟའ་ཚང་ཚུ་དང་གཅིག་ཁར་མི་དབང་རྒྱལ་ཚབ་ཀྱིས་ཡང་གྲལ་བཞུགས་གནང་ནུག། སྨོན་ལམ་འདི་ཡང་རྒྱལ་པོའི་གཟིམ་དཔོན་ཡིག་ཚང་གིས་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་21གི་ཚེ་ལྷུན་རྩེ་དབུ་སྒར་ལུ་ཆུ་རུད་སྦོམ་ཅིག་ཐོན་མི་དེ་གིས་མི་23ཆགས་འབག་ཡོདཔ་ཨིན་མས། དེ་ནང་ལས་གཅིག་བདེ་སྲུངཔ་དང་ལྔ་ཡུངས་ཀྱི་ཆུ་གློག་མེ་ལས་འགུལ་ནང་ལཱ་འབད་མི་འབྲུག་སླར་འབྱུང་གློག་མེ་ལས་འཛིན་གྱི་ལས་བྱེདཔ་དེ་ལས་གཞན་མི་ཚུ་ཁོང་ལཱ་འབད་མི་ཚུ་གི་ནང་མི་བཟའ་ཚང་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ཟླཝ་དག་པ་ཅིག་ནང་ཐིམ་ཕུག་ལུ་རོ་ཁྱི་གི་སོ་བཏབ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་ཟླཝ་འདི་གི་བདུན་ཕྲག་དང་པའི་ནང་ལུ་ར་མི་60ལྷགཔ་ཅིག་ལུ་རོ་ཁྱི་གི་སོ་བཏབ་པའི་སྙན་ཞུ་ལྷོད་ཅི་ཟེར་ཨིན་མས། ཏེ་དེ་གིས་སྦེ་རྫོང་ཁག་དག་པ་ཅིག་ནང་རོ་ཁྱི་ཚུ་ལུ་འཁྱུ་ནད་ཐོབ་པའི་སྙན་ཞུ་ཡོདཔ་ལས་ཐིམ་ཕུག་ལུ་སྡོད་མི་ཚུ་ཡང་ཚ་གྱང་ལང་དོ་ཡོདཔ་སྦེ་བཤད་ཅི། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་རེ་ནང་མི་10དེ་རེ་ལུ་རོ་ཁྱི་གི་སོ་བཏབ་པའི་ཤུལ་སྨན་ཁབ་རྐྱབ་པར་འོང་དོ་ཡོདཔ་ཨིན་མས། ཏེ་སྨན་ཁང་གི་ཐོ་བཀོད་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་ར་མི་1500དེ་ཅིག་ལུ་རོ་ཁྱི་གི་སོ་བཏབ་ཡོད་པའི་སྙན་ཞུ་འབད་ནུག། ཨིན་རུང་ན་ཧིང་ལོ་གཅིག་ནང་རོ་ཁྱི་གི་སོ་བཏབ་མི་སྙན་ཞུ་2500དེ་ཅིག་ལས་བརྒལ་སྙན་ཞུ་མ་འབདཝ་ཨིན་མས། ཏེ་ཐིམ་ཕུག་ལུ་སྡོད་མི་ཚུ་གིས་སླབ་མི་ནང་ད་རེས་ནངས་པ་རོ་ཁྱི་གི་སོ་བཏབ་མི་གི་གྱངས་ཁ་ཡར་སེང་འགྱོ་མི་དང་ཕུན་ཚོགས་གླིང་དང་གསར་སྤང་ལུ་འཁྱུ་ནད་ཡོད་པའི་སྙན་ཞུ་དེ་ལུ་ཚ་གྱང་ཡོད་ཟེར་ཨིན་མས། ད་རེས་ནངས་པ་གནས་ཚུལ་གསར་ཤོག་ནང་ལས་ཕར་གོ་དོ་བཟུམ་འབད་བ་ཅིན་ཏེ་རོ་ཁྱི་གིས་མངམ་སྦེ་ཏེ་ད་ཨ་ལུ་དེ་ཚུ་སོ་བཏབ་པའི་གི་ད་གནས་ཚུལ་ནང་ལས་ཕར་ཏེ་ ཏེ་མ་འདྲཝ་ལེ་ཤ་དགོ་མས་ཟེར་ཞུ་ནི་ལགས། ད་ང་ར་གི་སེམས་ཁ་ལས་ཨིན་པ་ཅིན་ཏེ་ད་ཉེན་ཁ་འདི་བརྒྱ་ཆ་ལས་བརྒྱ་ར་འདུག་ཟེར་དགོ་མས་ལགས། ད་ཨ་ལུ་ཆུང་ཀུ་སྦེ་ཏེ་ད་རོ་ཁྱི་གིས་སོ་བཏབ་ཉེན་ཁ་འདི་ད་ཏེ་སྦོམ་སྦེ་ར་ཡོད་དོ་བཟུམ་ཚོར་མས་ཟེར་ཞུ་དོ་ལགས། Well, with the outbreak of rabies ལྷོ་ཕྱོགས་ཀྱི་ས་གནས་ཚུ་ནང་བྱད་ནད་ཐོན་ནི་དེ་གིས་ཚ་གྱང་ལང་སྟེ་ཡོད་ས་ད་རུང་ནཱ་ཐིམ་ཕུག་གི་ས་གནས་ནང་རོ་ཁྱི་གིས་སོ་བཏབ་མི་གི་གྱངས་ཁ་ཡར་སེང་འགྱོ་མི་དེ་གིས་ཧེང་སྐལ་ར་ཚ་གྱང་ལངམ་མས། དེ་གིས་སྦེ་ཕྱི་ཁ་ལས་ཕར་འགྱོ་ནི་དེ་ཉེན་ཁ་འདུག། Feel that it's kind of risky to go out. རྒྱལ་ཁབ་ནང་འཁོད་ལུ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་བྱད་ནད་བཀག་ཐབས་ཀྱི་ལས་རིམ་ཚུ་འབདཝ་འབད་ས་ཡོད་རུང་རོ་ཁྱི་གིས་སོ་བཏབ་མི་གི་གྱངས་ཁ་དེ་ཡང་ཡར་སེང་འགྱོ་ཡི་ར་ཡོདཔ་ཨིན་མས། ཏེ་རྒྱལ་ཡོངས་སྒོ་ནོར་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་རོ་ཁྱི་གིས་སོ་བཏབ་མི་གི་གནད་དོན་དེ་ལོ་དག་པ་ཅིག་དེ་སྦེ་ར་སྡོད་ནི་བཟུམ་ཅིག་འདུག་ཟེར་ཨིན་མས། Ultimately, our aim is to make མཐའ་མཇུག་ཁར་ང་བཅས་ཀྱི་དམིགས་ཡུལ་འདི་རྒྱལ་ཁབ་ནང་སྤྱང་ཁྱི་མེདཔ་སྦེ་བཟོ་ནི་འདི་ཨིན། འདི་གི་དོན་ལུ་ད་རུང་ར་ལོ་10དང་12དེ་ཅིག་འགོར་ནི་བཟུམ་ཅིག་ཡོད་རུང་ལོ་གསུམ་དང་བཞི་གི་རྒྱབ་ལས་རོ་ཁྱི་གིས་སོ་བཏབ་མི་གི་གནད་དོན་འདི་ད་རེས་བཟུམ་སྦེ་ར་མི་ཐོན་སྨོ། དེ་སྒང་ལས་རོ་ཁྱི་ལོ་རྒས་མི་ཚུ་མེདཔ་སྦེ་འགྱོ་བའི་སྒང་ལས་རོ་ཁྱི་གིས་སོ་བཏབ་མི་གྱངས་ཁ་འདི་མར་ཕབ་འགྱོ་འོང་། Natural death. ཏེ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་བྱད་ནད་བཀག་ཐབས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་62000་མ་ལངམ་ཅིག་ལུ་གཤག་བཅོས་འབད་ཡོདཔ་མ་ཚད་རོ་ཁྱི་59000་མ་ལངམ་ཅིག་ལུ་བྱད་ནད་ཀྱི་སྨན་ཁབ་རྐྱབ་ནུག། ལས་རིམ་འདི་ད་རེས་རྫོང་ཁག་ག་ར་ནང་མཇུག་བསྡུ་སྟེ་ཡོད་རུང་བསམ་གྲུབ་ལྗོངས་མཁར་ལུ་འགོ་འདྲེན་འཐབ་པའི་སྒང་ཡོད་མི་དེ་ཡང་ཉིནམ་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ང་བཅས་ར་ག་ར་ཨིན་རུང་རང་གི་སྣུམ་འཁོར་དང་རྐང་འཁོར་བའིཀ་ཚུ་ཏེ་སྐད་ཚ་དྲགས་སྦེ་རྐྱབ་བཏུབ་བཟོ་ནི་རྩིས་རྐྱབ་པ་ཅིན་མནོ་བསམ་ཐེབས་བཏང་དགོ་ནི་ཨིན་མས། ཏེ་སྐད་ཚ་དྲགས་འབད་མི་སྣུམ་འཁོར་ཚུ་བཟོ་ནིའི་དོན་ལས་ཁྲིམས་ལུགས་ལག་ལེན་འཐབ་མི་ལས་སྡེ་ཚུ་གིས་འཕྲུལ་ཆས་ཅིག་ལག་ལེན་འཐབ་ནི་ཨིནམ་ད་ཏེ་འཕྲུལ་ཆས་འདི་གིས་སྐད་ཚད་ལས་བརྒལ་རྐྱབ་མི་སྣུམ་འཁོར་ཚུ་བརྟག་དཔྱད་འབད་ཚུགས་ནི་ཨིནམ་ལས་ཏེ་དེ་དང་བསྟུན་སྣུམ་འཁོར་བཏང་མི་དེ་ལུ་ཉེས་བྱ་ཚུ་བཀལ་ནི་ཨིན་མས། ཐིམ་ཕུག་བཟུམ་མའི་ཁྲོམ་ཚུ་ནང་སྡོད་མི་ཨིན་པ་ཅིན་ཨ་ནི་བཟུམ་མའི་སྐད་མ་གོ་མི་ག་ཡང་མེདཔ་འོང་། དེ་གི་ནང་ལས་ཡང་གནམ་ཕྱི་རུ་དང་ནུབ་མོ་འཕྲལ་འཕྲལ་ར་དེ་བཟུམ་མའི་སྐད་ཚུ་གོཝ་ཨིན། ཏེ་སྣུམ་འཁོར་དང་བའིཀ་ཚུ་གུ་སྐད་ཚད་ལས་བརྒལ་རྐྱབ་བཏུབ་མི་སའི་ལེན་སར་ཟེར་མི་ཚུ་བཙུགས་ཏེ་སྐད་ཚ་དྲགས་སྦེ་རྐྱབ་ལས་རྒྱལ་ས་ལུ་དེ་བཟུམ་མའི་སྐད་ཚ་དྲགས་རྐྱབ་མི་ཡང་ཡར་སེང་འགྱོ་སྟེ་ཡོདཔ་ཨིན་མས། ཨ་ནི་སྣུམ་འཁོར་དང་བའིཀ་ཚུ་གིས་སྐད་ཚ་དྲགས་སྦེ་རྐྱབ་སྟེ་ལམ་གྱི་སྦོ་ལོགས་ཁར་སྡོད་མི་ཚུ་འཚེར་ཁ་ཁ་བཟོཝ་མ་ཚད་ནུབ་མོ་ཞག་ཉལ་མི་ཚུ་ཡང་འདྲོག་སྟེ་འཕྲོད་བསྟེན་ལུ་ཡང་གནོད་ནིའི་ཉེན་ཁ་ཚུ་ཡོདཔ་ཨིན་མས། ཨ་ནཱ་ལས་འགྱོ་སྟེ་ར་གནམ་མེད་ས་མེད་ང་བཅས་ག་རི་འབད་བ་ཅིན་འདི་ཨེག་སི་ལེ་ཊར་བཟུམ་སླབ་མི་སྨོ་ལགས། ཨ་ནི་བཟུམ་གནམ་མེད་ས་མེད་ཨེབ་ཅིག་སྐབས་འདི་ང་བཅས་ཨ་ནི་བཟུམ་ཐུག་དགོ་ག་ཟེར་ཨོ་ཝར་ཊེཀ་གནམ་མེད་ས་མེད་ཤུགས་རྐྱབ་སྟེ་ཨ་ནི་བཟུམ་མ་པ་ཤུགས་འདི་ར་འདི་བའིཀ་འདུག་ལགས། དེ་སྦེ་དོ་རུང་ག་རི་སོ་སོ་ཡང་ཧ་ལམ་བདུན་བརྒྱད་དེ་ཅིག་ཡམ་ཅིག་འདུག་ལགས། དོ་རུང་ད་ནཱ་བ་གསརཔ་ཅིག་ཨི་ཀོ་དཀརཔོ་ཅིག་འདུག་ལགས། གསརཔ་ཨ་ནི་བཟུམ་གྱི་གནམ་མེད་ས་མེད་གནག་ཚ་ཁ་སྦེ་ཕར་ལས་འོངམ་ད་ར་ག་རི་མིག་གིས་མ་མཐོངམ་ད་ར་ཨ་ནི་སྐད་རྐྱབ་ནི་འགོ་བཙུགས། ཏེ་ཨ་ནི་འདི་མ་པ་བན་རྐྱབ་དགོ་ངེས་ཏེ་འདུག་པ། ཏེ་ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་ཌིས་ཊརབ་འདུག་པ། ང་བཅས་ཀྱིས་ཨ་ནི་བ་ཛར་ནང་སྡོད་རུང་གནམ་མེད་ས་མེད་སྐད་ཤུགས་རྐྱབ་སྨོ། ཏེ་རོགས་ཌིའུ་ཊི་ལས་ཊེམ་ལེཊ་སྦེ་འོང་ཉལ་རུང་གནམ་མེད་ས་མེད་ཌིས་ཊརབ་རྐྱབ་ཨ་ནི་འདུག་པ་ལགས། ཏེ་ཨ་ནི་འདི་ཧེ་མ་ལས་ར་བན་རྐྱབ་དགོཔ་འདུག་པ། ཏེ་ཁྲིམས་ཡང་འདུག། ཏེ་དེ་འབདཝ་ད་ཁོང་ཉན་མི་འདུག་པ། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྣུམ་འཁོར་དང་བའིཀ་བཏང་མི་མང་ཤོས་ཅིག་གིས་ཁོང་ར་ཕར་ཚུར་འགྱོ་མི་ཚུ་ལུ་རྔམ་དུ་འགྱོ་ནི་དང་ལ་ལུ་ཅིག་གློག་བརྙན་ཚུ་གི་དབང་ལུ་ཐལ་ཏེ་སྣུམ་འཁོར་ཚུ་སྐད་ཚ་དྲགས་རྐྱབ་བཏུབ་སྦེ་བཟོཝ་མས་ཟེར་བཤད་ཅི། ཐིམ་ཕུག་གི་སྣུམ་འཁོར་བརྡ་སྟོན་ཡིག་ཚང་དང་འཁྲིལཝ་ད་དེ་བཟུམ་མའི་སྐད་རྐྱབ་བཏུབ་སྦེ་བཟོ་མི་སྣུམ་འཁོར་དང་བའིཀ་ལེ་ཤ་ཡོད་དེ་འབད་རུང་མང་སུ་ཅིག་བའིཀ་ཚུ་ར་ཨིནམ་སྦེ་བཤད་ཅི། ཏེ་ཧེ་མའི་ལོ་གསུམ་ནང་སྣུམ་འཁོར་བརྡ་སྟོན་སྡེ་ཚན་གྱིས་ཐིམ་ཕུག་རྐྱངམ་ཅིག་ནང་ར་སྐད་ཚ་དྲགས་རྐྱབ་བཏུབ་སྦེ་བཟོ་སྟེ་ཡོད་མི་རྐང་འཁོར་བའིཀ་100ལྷགཔ་ཅིག་བཟུང་ཡོདཔ་ཨིན་མས། There are a lot of repeated offenders. དེ་བཟུམ་ལོག་ཅི་ར་འབད་མི་ལེ་ཤ་འདུག། དེ་འབདཝ་ལས་དེ་ཚུ་བཀག་ནི་གི་དོན་ལས་ང་བཅས་ཀྱིས་སྐད་ཚ་དྲགས་རྐྱབ་བཏུབ་པའི་གི་སའི་ལེན་སར་དང་དེ་གི་ཅ་ཆས་ཚུ་འཕྱོག་བཞག་དོ། ད་རེས་ང་བཅས་ཀྱི་ཡིག་ཚང་ནང་ལུ་སྐད་ཚ་དྲགས་རྐྱབ་མི་སའི་ལེན་སར་དགུ་ཡོད། Pipes and it's lying in our office. ད་རུང་ཁོ་གིས་སླབ་མི་ནང་སྣུམ་འཁོར་བཅོ་ཁང་ལ་ལུ་ཅིག་གིས་སྣུམ་འཁོར་ཚུ་ནང་སྐད་ཚ་དྲགས་རྐྱབ་བཏུབ་མི་སའི་ལེན་སར་ཚུ་བཙུགས་བྱིན་ས་མཐོང་པའི་ཤུལ་ཁོང་གིས་དེ་ཚུ་ཡང་བཀག་རྐྱབ་ཅི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མའི་དོན་ཚན་65པ་དང་66པ་དང་འཁྲིལཝ་ད་སྣུམ་འཁོར་ཅིག་བསྒྱུར་བཅོས་དང་བཟོ་བཅོས་རེ་འབད་དགོ་པ་ཅིན་ཐོ་བཀོད་འབད་དེ་ཡོད་པའི་སྣུམ་འཁོར་གྱི་ཇོ་བདག་དེ་གིས་དེ་ཚུ་མ་འབད་བའི་ཧེ་མ་གནང་བ་ལེན་དགོ། དེ་ལས་དབང་འཛིན་གྱིས་ཉེན་སྲུང་དང་གཞན་མི་གནད་དོན་ཚུ་དབྱེ་ཞིབ་འབད་ཞིནམ་ལས་འོས་འབབ་དང་བསྟུན་གནང་བ་ཚུ་བྱིན་འོང་ཟེར་བཀོད་དེ་འདུག། ད་རུང་སྒྲིག་གཞི་དེ་གི་དོན་ཚན་450དང་451ནང་སྣུམ་འཁོར་གཅིག་ལུ་སྐད་ཕབ་ནིའི་ཅ་ཆས་ཚུ་མེད་པ་ཅིན་སྣུམ་འཁོར་དེ་བཏང་མ་ཆོགཔ་སྦེ་ཨིན་མས། དེ་བཟུམ་སྦེ་སྣུམ་འཁོར་གཅིག་གི་སྐད་དེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བཟོ་སྟེ་ཡོད་མི་ཚད་གཞི་ལས་བརྒལ་བ་ཅིན་བཏང་མ་ཆོགཔ་སྦེ་ཨིན་མས། To enforce this regulation, we have acquired a certain number of སྒྲིག་གཞི་ཚུ་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་སྐད་ཀྱི་ཚད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཚུ་ཉོ་སྟེ་ཡོད། ཏེ་སྤྱིར་བཏང་ལུ་བཟོ་བཅོས་འབད་དེ་ཡོད་མི་བའིཀ་མང་ཤོས་ཅིག་ལྟཝ་ད་ར་ཧ་གོ་ཚུགསཔ་ལས་དེ་ཚུ་ལུ་ཉེས་བྱ་ཚུ་བཀལ་དོ། ཨིན་རུང་སི་སི་མཐོ་སུ་ཡོད་མི་བའིཀ་ཚུ་ཨིན་པ་ཅིན་མ་པ་ལས་ར་ཡོདཔ་ཨིན་ན་ཡང་ཅིན་བཟོ་བཟོཝ་ཨིན་ན་ཧ་གོ་ཚུགས་པ་ལུ་ལཱ་ཁག་འདུག། Find out whether it's modified or not. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྐད་ཀྱི་ཚད་གཞི་བརྟག་དཔྱད་འབད་ནི་འཕྲུལ་ཆས་28ཉོ་སྟེ་ཡོདཔ་ད་དེ་ཚུ་རྒྱལ་ཁབ་ནང་འཁོད་ལུ་བཀྲམ་ནི་ཨིན་མས། ད་རེས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞིའི་འོག་ལུ་སྣུམ་འཁོར་བཟོ་བཅོས་འབད་མི་ཚུ་ལུ་ཉེས་བྱ་དངུལ་ཀྲམ་600དང་སྐད་ཚད་ལས་བརྒལ་ཏེ་རྐྱབ་མི་ཚུ་ལུ་དངུལ་ཀྲམ་སྟོང་ཕྲག་རེ་བཀལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩི་རང་ལུ་ད་ལྟོ་ཚུན་ཚོད་ས་སྣུམ་བླུག་སའི་ས་གོ་གཅིག་ལས་བརྒལ་མེདཔ་ལས་ཏེ་མི་ཚུ་ས་སྣུམ་བླུག་སའི་གི་ས་གོ་དེ་ནང་མར་ཁུ་འཛུལ་བའི་སྐབས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ཁ་ཙ་ད་རུང་ར་ཏེ་ས་སྣུམ་བླུག་སའི་གི་ས་གོ་གསརཔ་ཅིག་སྒོ་འབྱེད་འབད་ཡོདཔ་ལས་དེ་གིས་རྩི་རང་ལུ་སྡོད་མི་རྐྱངམ་ཅིག་གིས་མ་དོ་བར་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་དང་འགྱོ་མི་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུག་སའི་ས་གོ་དེ་ཡང་ལྗང་བུ་ཁྲོམ་ཁ་ལས་གསར་སྤང་ཁ་ཐུག་ནགས་ཚལ་གྱི་ཞིབ་དཔྱད་འབད་ས་ལུ་རྐྱབ་ཡོདཔ་ཨིན་མས། ཏེ་ས་སྣུམ་བླུག་སའི་ས་གོ་དེ་ནང་ལུ་པེ་ཊོལ་ལི་ཊར་35000དང་ཌི་ཟེལ་ལི་ཊར45000ཤོང་ཚུགས་པའི་ས་གོ་བཟོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་མར་ཁུ་བླུག་ནི་གི་ཞབས་ཏོག་དེ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་10ཚུན་བྱིན་ནི་སྦེ་འདུག། ཕར་དང་ཚུར་འགྱོ་བའི་སྒང་ལུ་ཨ་ནི་པེ་སེན་ཇར་ཐོབ་པས་སྨོ་ང་བཅས་ཀྱིས་འདི། ཨ་ནི་འབད་ནི་དེ་གིས་ཨ་ཙི་ཨ་ནི་མར་གྱི་པེ་ཊོལ་པམཔ་ནང་འགྱོ་བའི་སྟབས་ད་འདི་མར་ཁུ་མེད་ད་འདི་ང་བཅས་ལུ་གནམ་མེད་ས་མེད་ཨ་ནི་དཀའ་ངལ་ཐོན་མས་ལགས། མི་སེར་ཚུ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ལགས། ཏེ་རེ་སྐབས་མར་མི་འོང་པས་ལགས། མར་ཁུ་འདི་ད་གཉིས་ཞིནམ་ལས་འདི་ག་ཏེ་མེད་ན་ཨ་ནཱ་བཙུགས་ད་སྟབས་བདེ་ལགས། མར་ཁུ་བླུག་སའི་མཐུན་རྐྱེན་དེ་ཡང་རྩི་རང་ལུ་སྡོད་མི་དང་གཞུང་ལམ་དང་འགྱོ་མི་ག་ར་ལུ་ས་སྣུམ་གྱི་ཞབས་ཏོག་དེ་ནམ་ར་འོང་རུང་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་རྩི་རང་བརྒྱུད་དེ་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་དང་དེ་ཉིནམ་རེ་ཆད་མེདཔ་སྣུམ་འཁོར་100ལས་བཅད་དེ་འགྱོ་དོ་ཡོད་ནི་དེ་གིས་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུག་སའི་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་18དེ་ཅིག་ཟད་འགྲོ་བཏང་ཡོདཔ་ད་ས་གོ་འདི་ནང་ལས་གཞན་མི་ས་སྣུམ་གྱི་རིགས་ཚུ་ཡང་བཙོང་ནི་ཨིན་མས། མར་ཁུ་བླུག་སའི་འཕྲུལ་ཆས་ག་ར་ཨོ་ཊོ་མེ་ཊིག་ནང་ཨིན། ང་བཅས་ཀྱི་ཁ་ཐུག་ལས་ས་སྣུམ་གྱི་སྤུས་ཚད་ཚུ་གཙོ་བོ་བཏོན་ཏེ་མི་སེར་ཚུ་གིས་རིན་གོང་སྤྲོད་མི་འདི་བར་སྟོང་མེདཔ་ཅིག་བཟོ་ནི་ཨིན། Get what they are paid for. ད་རུང་འབྲུག་ཚོང་འབྲེལ་ལས་འཛིན་གྱིས་དེ་བཟུམ་གྱི་མར་ཁུ་བླུག་སའི་ས་གོ་བཞི་རྐྱབ་ཡོདཔ་ད་དེ་ཚུ་ཡང་བུམ་ཐང་ཆུ་སྨད་དབང་འདུས་ནུབ་སྡིངས་དེ་ལས་བསམ་གྲུབ་ལྗོངས་མཁར་དང་བསམ་རྩེ་ལུ་ཨིན་མས། དེ་བཟུམ་སྦེ་ད་རུང་དར་དཀར་ན་རྩེ་བཟའ་རྒེད་འོག་ནང་ལུ་ཡང་ས་སྣུམ་བླུག་སའི་ས་གོ་ཅིག་རྐྱབ་ནི་སྦེ་ཡོདཔ་ལས་མཐུན་རྐྱེན་འདི་སང་ཕོད་ལུ་འགོ་བཙུགས་ཁམས་ཅིག་ཁར་གཡོག་བཀོལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་དང་ཕུན་ཚོགས་གླིང་གི་བར་ན་ས་མཚམས་བརྒྱུད་དེ་འགྱོ་མ་ཆོག་མི་དང་ཏེ་ནང་འཁོད་ཀྱི་གཞུང་ལམ་གྱི་གནས་སྟངས་ལེགས་ཤོམ་བཟོ་ཡོད་ནི་དེ་གིས་སྣུམ་འཁོར་འགྱོ་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་གིས་ལམ་དང་ཟ་ཁང་དང་ཚོང་ཁང་བཙུགས་མི་ཚུ་གིས་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཕར་ཚུར་འགྱོ་མི་འགྲུལ་པ་ཚུ་གིས་ཚོད་བསྲེ་དང་ཤིང་འབྲས་རིགས་ཚུ་ཉོ་འབག་དོ་ཡོདཔ་ལས་གཞུང་ལམ་དང་ལྷོད་མི་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་བྱུང་སྟེ་འདུག། ཕུན་ཚོགས་གླིང་དང་བསམ་རྩེ་གི་བར་ན་ཀི་ལོ་མི་ཊར་58འབད་མི་གཞུང་ལམ་འདི་ད་རེས་ནངས་པ་བསྒྱུར་བཅོས་སྦོམ་སྦེ་ར་སོང་སྟེ་འདུག། དེ་ཡང་རྒྱ་གར་ལས་བརྒྱུད་དེ་འགྱོ་ནི་འདི་བཀག་ཆ་འབད་བའི་ཤུལ་སྣུམ་འཁོར་མང་ཤོས་ཅིག་གིས་ར་ནང་འཁོད་ཀྱི་གཞུང་ལམ་བདའ་སྟེ་འགྱོ་ནི་ལུ་གདམ་ཁ་རྐྱབ་དོ་ཡོདཔ་ཨིན་པས། དེ་གིས་སྦེ་གཞུང་ལམ་འདི་བདའ་སྟེ་ཡོད་མི་ཟ་ཁང་གི་ཇོ་བདག་དང་ཚོང་པའི་འཐུས་མི་དེ་བཟུམ་སྦེ་དམིགས་བསལ་གྱིས་བསམ་རྩེ་རྟ་སྡིངས་རྒེད་འོག་མཁན་པ་སྒང་གཡུས་ཚན་གྱི་མི་སེར་ཚུ་ལུ་ཕན་ཐོགས་བྱུང་སྟེ་འདུག། ཨིན་རུང་ཧེ་མ་འབད་བ་ཅིན་ཁོང་ཟ་ཁང་དང་ཚོང་ཁང་བཙུགས་སྡོད་མི་ཚུ་ནང་མི་འོང་མི་མེད་པར་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། त्यसमा त अलिकति फाइदा छ, किनभने अहिले अब जति མི་ག་ར་རྒྱ་གར་བརྒྱུད་དེ་འགྱོ་མི་ཆོག་ནི་དེ་གིས་མི་མང་ཤོས་ཅིག་ར་ནཱ་ལས་ར་འགྱོཝ་མས། དེ་གིས་སྦེ་ང་བཅས་འབད་སར་བཞེས་སྒོ་ཟ་མི་མང་སུ་ཅིག་འོང་མི་དེ་གིས་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པས། हुँदैछ कस्टमर, त्यो त पहिलाको कम्पेयर गर्दाखेरि त। དེ་བཟུམ་སྦེ་འགྲུལ་པ་ཚུ་གིས་ལམ་བདའ་ཚོད་བསྲེ་དང་ཤིང་འབྲས་ཚུ་ཉོ་འབག་མི་ཐོན་དོ་ཡོདཔ་ལས་ལམ་བདའ་སྡོད་མི་སོ་ནམ་གྱི་ལཱ་འབད་སྡོད་མི་ཚུ་ལུ་ཡང་ཕན་ཐོགས་བྱུང་སྟེ་ཡོདཔ་སྦེ་བཤད་ཅི། फाइदै हुँदैछ, किनभने तलबाट गाडी छिर्नु दिएको མི་ག་ར་རྒྱ་གར་ལས་འགྱོ་མ་ཆོག་ནི་དེ་གིས་ཚོང་ཉོ་མི་མང་སུ་སྦེ་འོང་མི་འདུག། དེ་གིས་སྦེ་ང་བཅས་ཐོན་སྐྱེད་ཚུ་ལཱ་ཁག་སྦེ་ཁྲོམ་ཁར་འབག་སྟེ་བཙོང་མ་དགོ་པར་ནཱ་ལམ་བདའ་སྟེ་ར་བཙོང་ཚུགས་པས། यतै बिक्री हुँदैछ। राम्रो हुँदैछ। ང་གིས་ལམ་བདའ་སྟེ་ཚོང་ཚུ་བཙོང་སྟེ་ཟླཝ་ཀ་ཀོ་ཅིག་སོང་ཡི། ལམ་བདའ་ཚོང་ཡང་ལེགས་ཤོམ་སྦེ་བཙོང་ཚུགས་པས། ཏེ་ད་ལྟོ་ཚུན་ཚོད་ཉིནམ་རེ་ནང་ཉུང་ཤོས་ར་དངུལ་ཀྲམ་500་དེ་ཅིག་བཟོ་ཚུགས་ཏེ་ཡོད། ཏེ་ནད་ཡམས་ཐོན་ནི་གི་འགོ་བཙུགས་པའི་ཤུལ་བསམ་རྩེ་རྫོང་ཁག་བདག་སྐྱོང་གིས་ས་མཚམས་འཛུལ་སྒོ་ཚུ་བརྒྱུད་དེ་མི་མང་སྐྱེལ་འདྲེན་བཱསི་དང་གཞན་མི་སྣུམ་འཁོར་འོང་ནི་དང་འགྱོ་ནི་ལས་བཀག་ཆ་འབད་ནུག། དེ་བཟུམ་སྦེ་མི་ཚུ་གིས་བསམ་རྩེ་དང་ཕུན་ཚོགས་གླིང་གི་བར་ན་གཞུང་ལམ་འདི་ལེགས་བཅོས་འབད་དེ་ཡོད་མི་དེ་གིས་མི་མང་ཤོས་ཅིག་ར་ནང་འཁོད་ཀྱི་གཞུང་ལམ་བདའ་སྟེ་འགྱོ་ནི་ལུ་སེམས་ཤུགས་ཐོབ་སྟེ་སྦེ་འདུག། ཏེ་ད་རེས་གཞུང་ལམ་འདི་བདའ་སྟེ་ཟ་ཁང་བཙུགས་མི་25་དེ་ཅིག་དང་གཞན་མི་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་བཙོང་མི་ལེ་ཤ་ཅིག་ར་ཡོདཔ་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་བི་ཌིའོ་གེམ་ཟེར་ཡོངས་འབྲེལ་གྱི་རྩེད་རིགས་ཚུ་ཡོངས་གྲགས་ཐོན་མི་དང་བསྟུན་ཏེ་འབྲུག་ལུ་ཡང་བྷུ་ཊཱན་མོ་བཱའིལ་གེ་མིང་ཨེ་སོ་སི་ཨེ་ཤཱན་ཟེར་མི་འབྲུག་ཡོངས་འབྲེལ་རྩེད་རིགས་ཚོགས་པ་གིས་ཏེ་འབྲུག་ཨོ་ལིམ་པིག་ཚོགས་པ་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་རྒྱལ་སྤྱིའི་གནས་ཚད་ཁར་ལུ་པབ་ཇི་དང་མོ་བཱའིལ་ལེ་ཇེནཌ་དེ་ལས་ཨི་ཕུཊ་བོལ་ཟེར་མི་རྩེད་རིགས་ཚུ་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་ཡོདཔ་ཨིན་མས། ཁོང་འདི་གིས་རྩེདཔ་མས་ག་རྩེདཔ་མས་ག་ང་བཅས་མ་རྩེདཔ་མེན་མས། ང་བཅས་འབྲུག་པའི་མི་འདི་ཚུ་གིས་ཕྱི་རྒྱལ་ཁབ་དང་འགྲན་བསྡུར། བི་ཨེམ་ཇི་ཨེ་ཟེར་ཡང་སླབ་མི་འབྲུག་ཡོངས་འབྲེལ་རྩེད་རིགས་ཚོགས་པ་འདི་རྩེད་རིགས་ཚུ་དོ་འགྲན་ཅན་ཅིག་སྦེ་རྩེད་ཚུགས་ནིའི་དོན་ལས་ན་ཧིང་གཞི་བཙུགས་འབད་ནུག། ཚོགས་པ་འདི་གི་འོག་ལུ་པབ་ཇི་བྷུ་ཊཱན་ཀོ་མིའུ་ནི་ཊི་དང་མོ་བཱའིལ་གེ་མིང་ཀོ་མིའུ་ནི་ཊི་དེ་ལས་བྷུ་ཊཱན་ཕུཊ་བོལ་ཨི་སི་པོརཊསི་ཟེར་སྡེ་ཚན་གསུམ་ཡོདཔ་ཨིན་མས། ད་ལྟོ་ཚུན་ཚོད་ཁོང་ཆ་ཁྱབ་ཀྱིས་འབྲུག་ལུ་རྒྱལ་ཡོངས་ཀྱི་གནས་ཚད་ཁར་ཡོངས་འབྲེལ་གྱི་རྩེད་རིགས་འགྲན་བསྡུར་ལེ་ཤ་ཅིག་ར་འགོ་འདྲེན་འཐབ་ཡོདཔ་ད་དེ་ཡང་དཔེར་ན་ཚོགས་པ་འདི་གིས་ལོ་རེ་ནང་ལུ་པབ་ཇི་གི་འགྲན་བསྡུར་སྦོམ་ཚར་བཞི་དེ་རེ་འགོ་འདྲེན་འཐབ་ཨིན་མས། ཏེ་པབ་ཇི་འདི་འབྲུག་པའི་ན་གཞོན་ཚུ་གི་ནང་འཁོད་ལུ་ཡོངས་གྲགས་ཡོད་པའི་རྩེདམོ་ཅིག་ཨིན་མས། ད་རུང་ཚོགས་པ་འདི་རྒྱལ་སྤྱིའི་ཡོངས་འབྲེལ་རྩེད་རིགས་ཚོགས་པ་དང་གཅིག་ཁར་ཡང་ཐོ་བཀོད་འབད་དེ་ཡོདཔ་ད་ཁ་ཙ་ཁ་ཉིནམ་ཅིག་ཁར་སྤྱི་ལོ་2023གི་ IESF World E-Sports Championship གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནུག། དེ་གིས་མ་ཚད་ཚོགས་པ་འདི་ཤར་ལྷོ་ཨེ་ཤི་ཡན་ཡོངས་འབྲེལ་རྩེད་རིགས་ཚོགས་པའི་འཐུས་མི་ཅིག་ཡང་ཨིན་མས། ཏེ་ཚོགས་པ་འདི་འབྲུག་ཨོ་ལིམ་པིག་ཚོགས་པ་གིས་ངོ་སྦྱོར་འབད་ཡོད་མི་དང་བསྟུན་ད་ལས་ཕར་ཡོངས་འབྲེལ་གྱི་རྩེད་རིགས་ཚུ་ཧེང་སྐལ་ར་ཡར་དྲག་བཏང་ཚུགས་པའི་གོ་སྐབས་ཅིག་ཨིན་མས། We are still under the process of expanding our international relationships, and we also want to create. ང་བཅས་ཀྱིས་རྒྱལ་སྤྱི་ནང་ལུ་མཐུན་ལམ་བཟོ་བའི་བསྒང་ར་ཡོད། ད་རུང་ང་བཅས་ཀྱིས་རྩེདམོ་རྩེ་མི་ཚུ་ལུ་ལཱ་གཡོག་གི་གོ་སྐབས་ཡང་བྱིན་ཚུགས་པའི་རྩིས་རྐྱབ་དོ། དེ་ལས་རྩེདམོ་རྩེ་མི་ཚུ་ལུ་སྦྱོང་བརྡར་ཚུ་བྱིན་ཏེ་རྩེདམོ་ཚུ་རྩེད་དེ་འོང་འབབ་བཟོ་ཐངས་ཚུ་ཡང་བལྟ་ནི་ཨིན། དེ་བཟུམ་སྦེ་ཕྱི་རྒྱལ་ལས་ཕར་སློབ་གཉེར་པོ་གརམ་ཚུ་ཡང་འཚོལ་ནི་ཨིན། And also we want to seek scholarships abroad. ད་ལྟོ་མི་མང་ཤོས་ཅིག་གིས་ར་སེམས་ཁ་ལུ་ཨི་སི་པོརཊསི་གེ་མིང་ཟེརཝ་ད་ལུ་དོགས་པ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཁོང་མི་མངམ་གིས་ར་ཨི་སི་པོརཊསི་གེ་མིང་འདི་དུས་ཚོད་འཕྲོ་བརླག་ཏི་རུ་འཕྲོ་བརླག་ཅིག་ཨིན་ཟེར་མནོཝ་མས་ལགས། སོ་ཨ་ནི་འབད་ནི་དེ་གིས་མ་འོངས་པ་ནང་ལུ་བི་ཨོ་སི་གི་རྒྱབ་སྐྱོར་ལས་བརྟེན་ཏེ་སྦེ་ང་བཅས་ཀྱི་མི་མངམ་གིས་ར་མནོ་བསམ་བཏང་ཐངས་འདི་ལུ་འགྱུར་བ་འབད་ཚུགས་ནི་གི་གོ་སྐབས་འདུག་ལགས། དེ་ལས་ཨི་སི་པོརཊསི་གེ་མིང་རྩེད་འགྲན་འབད་མི་ཚུ་ལུ་ཡང་ཨི་སི་པོརཊསི་ཨེཐ་ལིཊ་ངོ་མ་གི་མིང་གཏམ་ཐོབ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། འབྲུག་ཨོ་ལིམ་པིག་ཚོགས་པ་གིས་བཀོད་མི་ནང་ཨེ་ཤི་ཡ་གི་ཨོ་ལིམ་པིག་ཚོགས་པ་དང་རྒྱལ་སྤྱིའི་ཨོ་ལིམ་པིག་ཚོགས་པ་ཚུ་གིས་ཡང་ཡོངས་འབྲེལ་གྱི་རྩེད་རིགས་ཚུ་ཁོང་གི་ལམ་ལུགས་ནང་བཙུགས་ཏེ་ཡོདཔ་ལས་ཁོང་གིས་ཡང་འབྲུག་ཡོངས་འབྲེལ་རྩེད་རིགས་ཚོགས་པ་ལུ་ངོ་སྦྱོར་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། We will provide administrative support, which ད་རེས་བི་ཨེམ་ཇི་ཨེ་འདི་ཚོགས་ཐེངས་ཅིག་ཨིན། ང་བཅས་ཀྱི་སྒྲིག་གཞི་དང་བསྟུན་ང་བཅས་ཀྱིས་བདག་སྐྱོང་གི་རྒྱབ་སྐྱོར་ཚུ་བྱིན་འོང་། དེ་ཡང་ཟླཝ་གཉིས་ཀྱི་རིང་འབད་དེ་ར་ཡོད། དཔེར་ན་བི་ཨེམ་ཇི་ཨེ་ལུ་འབྲུག་པའི་ལས་སྡེ་ཁག་ཚུ་དང་འབྲེལ་བ་བཟོ་དོ། ང་བཅས་ཀྱི་དམིགས་ཡུལ་གཅིག་འདི་རྩེདམོ་ཚུ་རྒྱ་སྐྱེད་བཏང་ནི་སྦེ་ཨིན། ད་རེས་པབ་ཇི་དང་མོ་བཱའིལ་ལེ་ཇེནཌསི་ཚུ་ལུ་རྐྱངམ་ཅིག་གཙོ་བོ་བཏོན་མི་མེན། ཤུལ་ལས་རྩེདམོ་གསརཔ་དང་རྩེད་ཐངས་མ་འདྲཝ་ཚུ་ཡང་འགོ་བཙུགས་ནི་གི་ལཱ་འགོ་ཡོད། And we want to expand to PC players or console players. འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་ཡོངས་འབྲེལ་གྱི་རྩེད་རིགས་ཚུ་གི་དོན་ལས་གོང་འཕེལ་གྱི་འཆར་གཞི་ཅིག་ཡང་བརྩམ་ནི་ལཱ་འགོ་ཡོདཔ་ཨིན་མས། འབྲུག་ཡོངས་འབྲེལ་རྩེད་རིགས་ཚོགས་པ་འདི་ཕི་ལི་པིནསི་ལས་ཨིན་མི་གེ་ཛེལ་མེ་ཏོང་གོ་ནོན་དང་འབྲུག་ལས་ཡོངས་འབྲེལ་རྩེད་རིགས་ཚུ་དང་སྣང་ཡོད་མི་དག་པ་ཅིག་ཁ་བསྡོམས་ཏེ་གཞི་བཙུགས་འབད་ནུག། ད་རེས་ཚོགས་པ་འདི་ལུ་སྟབས་མ་བདེཝ་སྦོམ་ཤོས་འདི་ར་འབྲུག་ལུ་ཡོངས་འབྲེལ་གྱི་བརྒྱུད་ལམ་སྒྲིང་སྒྲིང་མེད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་དང་ཞག་ལྷུན་རྩེ་དབུ་སྒར་ལུ་ཚེ་འདས་ཚུ་གི་དོན་ལས་ཨའུ་མཚོ་རྣམ་འདྲེན་གླིང་བརྒྱུད་འཛིན་གྲྭ་ཚང་ནང་ལུ་ཉིནམ་གསུམ་གྱི་རིང་སྨོན་ལམ་དབུ་བཞུགས་མཛད་གནང་ནུག། འབྲུག་ལུ་བྷུ་ཊཱན་མོ་བཱའིལ་གེ་མིང་ཨེ་སོ་སི་ཨེ་ཤཱན་ཟེར་མི་འབྲུག་ཡོངས་འབྲེལ་རྩེད་རིགས་ཚོགས་པ་འདི་འབྲུག་ཨོ་ལིམ་པིག་ཚོགས་པ་དང་གཅིག་ཁར་ཐོ་བཀོད་འབད་ཡོདཔ་ཨིན་མས། དེ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་འཁོད་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་ཏེ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ ཤར་དང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་ཨིན་རུང་ཁྱིམ་ཐོག་བཀབ་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་རྩིས་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མའི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐེངས་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། དེ་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ཁྱེད་ག་ར་Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གིས་ནང་དོག་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊི་ཡར་ཐི་རི་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་10185སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་མ་གཞི་ཁ་ཙ་གི་གནས་ཚུལ་གཟིགས་མི་ཚུ་གིས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ང་བཅས་ར་གི་སྐད་ཡིག་གོང་འཕེལ་དང་དར་ཁྱབ་ལག་ལེན་དང་རྒྱུན་སྐྱོང་འདི་ཚུ་འཐབ་པའི་ཞོར་ང་བཅས་ར་གི་སྐད་ཡིག་འདི་ཧེ་མ་བ་གོང་འཕེལ་དྲག་སྦེ་བཏང་ནི་གི་དོན་ལུ་ང་བཅས་ར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གཉིས་ཀྱི་ནང་ལས་ཏེ་རྫོང་ཁ་འདི་ཚུ་ ཨིང་སྐད་ནང་ལུ་སྐད་སྒྱུར་རྐྱབ་ནི། ཨིང་སྐད་འདི་ཚུ་རྫོང་ཁ་ནང་ལུ་སྐད་སྒྱུར་རྐྱབ་ནི། དེ་བཟུམ་སྦེ་ང་བཅས་ར་ངག་ཐོག་ལུ་སླབ་མི་ཚུ་ཡིག་ཐོག་ལུ་སྐད་སྒྱུར་འབད་ནི། ཡིག་ཐོག་ལུ་སླབ་མི་ཚུ་ངག་ཐོག་གི་ཐོག་ལས་སྦེ་ལག་ལེན་འཐབ་ཚུགས་པའི་གི་རིམ་ལུགས་ཅིག་བཟོ་སྟེ་གི་སྦེ་འདུག་ཟེར་ཞུ་ནི། ཨིན་ཏེ་གི་སྦེ་འབད་རུང་ད་རེས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་བསམ་འཆར་འདི་ཚུ་འདྲ་མི་འདྲ་བཀོད་མི་ལེ་ཤ་ཐོནམ་ལས་བརྟེན་ཏེ་གི་སྦེ་ད་རེས་ང་ར་གིས་སྐུ་མགྲོན་གཉིས་ནཱ་ཞུ་སྟེ་གི་སྦེ་ཡོད་ཟེར་ཞུ་ནི། མི་ཚུ་གི་དོགས་པ་སེལ་ནི་གི་དོན་ལུ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། དང་པ་ར་ད་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ལས་རིམ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་ནཱ་ཞུ་སྟེ་གི་སྦེ་ཡོད་ལགས། དེ་བཟུམ་སྦེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་བརྡ་དོན་དང་འཕྲུལ་རིག་གི་འགོ་འཛིན་རྟ་མགྲིན་དབང་ཕྱུག་ནཱ་ཞུ་སྟེ་གི་སྦེ་ཡོད་ཟེར། ནཱ་གཉིས་ཀྱིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་དང་པ་ར་རིམ་ལུགས་འདི་དེ་སྦེ་བཟོ་དགོ་པའི་གི་དམིགས་གཏད་ཅིག་ང་ནཱ་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལུ་ཕུལ་གེ་ལགས། གོ་སྐབས། ལགས། ད་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཁ་ཙ་ང་བཅས་རྫོང་ཁ་གི་སྐད་སྒྱུར་གྱི་རིམ་ལུགས་ཅིག་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། ཏེ་ད་ཨ་ནི་བཟོ་དགོ་མི་འདི་མ་པ་གཙོ་བོ་ར་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ལཱ་འབད་བཞིན་དུ་ཡོད་ལགས། ང་བཅས་ག་དེ་དྲག་དྲག་རྫོང་ཁ་འདི་ཏེ་གོང་འཕེལ་བཏང་སྟེ་ཏེ་རྫོང་ཁ་འདི་འཕྲུལ་རིག་ནང་ལག་ལེན་འཐབ་བཏུབ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་ཞུ་ནི་ལགས། ཏེ་ད་ད་རེས་ནངས་པ་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་ཏེ་ད་འཕྲུལ་རིག་ཧམ་པ་མ་འདྲཝ་ལེ་ཤ་ཅིག་ར་ཐོན་འདུག་ལགས། ཏེ་ཨ་ནི་འབདཝ་ད་ལུ་དེ་ནང་ལུ་སྐད་ལག་ལེན་འཐབ་བཏུབ་པའི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཨ་ནི་ཚུ་འཕྲུལ་རིག་ནང་ལས་ཕར་ང་བཅས་ར་གིས་ཏེ་རྫོང་ཁ་བཟུམ་ལག་ལེན་འཐབ་བཏུབ་སྦེ་བཟོ་མ་ཚུགས་པ་ཅིན་ཏེ་ཁ་སྐད་གཞན་དང་ཕྱདཔ་ད་ང་བཅས་ར་ཁ་སྐད་འདི་ཤུལ་མ་ལུས་ནི་གི་ཏེ་ཉེན་ཁ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ཏེ་ག་དེ་དྲག་དྲག་དེ་ནང་ལུ་ཏེ་མཐུན་རྐྱེན་ཡོད་དེ་དེ་ནང་ལུ་སྤྱོད་བཏུབ་སྦེ་བཟོ་ནི་འདི་ཁག་ཆེ་ཟེར་ཏེ་ད་ལྟོ་ང་བཅས་དམིགས་ཡུལ་འདི་ཨ་ནི་བསྐྱེད་དེ་གི་སྦེ་ལཱ་འབད་དོ་ཟེར་ཞུ་ནི་ལགས། ལགས་སོ། ད་རིམ་ལུགས་འདི་བཟོ་མི་འདི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་མཉམ་འབྲེལ་གྱི་སྒོ་ལས་སྦེ་བཟོ་བཟོཝ་ཅིག་འབདཝ་ལས་བརྟེན་ཏེ་གི་སྦེ་ད་བརྡ་དོན་དང་འཕྲུལ་རིག་འགོ་འཛིན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་འཕྲུལ་རིག་ག་ཅི་བཟུམ་ཅིག་ལག་ལེན་འཐབ་སྟེ་གི་སྦེ་ཨ་ནི་བཟུམ་མའི་རིམ་ལུགས་འདི་བཟོ་ཡི་ག་ཟེར་ལགས། ལགས་སོ། ལན་འདི་ཐད་ཀར་དུ་མ་ཞུ་ཧེ་མ་ལུ་རྒྱང་མཐོང་གཟིགས་བཞུགས་མི་འདི་ཚུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་། དེ་ལས་ནཱ་འབྲུག་རྒྱང་བསྒྲགས་ཀྱི་དེ་བཟུམ་ལས་རིམ་འཐབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ག་ཅི་ཟེར་བ་ཅིན་དོགས་སེལ་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་ཡར་སོ་བ་ལགས། ད་ལན་འདི་ཐད་ཀར་ཅིག་ཞུ་བ་ཅིན་ལགས། ང་བཅས་ཀྱི་ཨ་ནི་རིམ་ལུགས་འདི་རིམ་ལུགས་རྐྱངམ་ཅིག་མ་དོ་བར་ཡོངས་འབྲེལ་ཡང་ཡོད་པས་ལགས། ས་ཨ་ནི་ཡོངས་འབྲེལ་དང་རིམ་ལུགས་བཟོ་ནི་གི་དོན་ལུ་ད་རེས་ནངས་པ་ཡོངས་གྲགས་AI ཟེར་མེ་ཤིན་ལར་ནིང་ཟེར་ཞུཝ་མས་པ་ལགས། ཨ་ནི་འདི་ལག་ལེན་འཐབ་སྟེ་གི་སྦེ་ད་ལྟོ་གི་རིམ་ལུགས་སྟོན་ཚུགས་མི་འདི་ཨ་ནི་ཨིན་ལགས། ད་ཕར་རྒྱབ་ལས་འདི་AI དང་མེ་ཤིན་ལར་ནིང་ཟེར་ཨ་ནི་ལག་ལེན་འཐབ་སྟེ་ཡོད་པས་ལགས། ལགས་སོ། བཀའ་དྲིན་ཆེ་ལགས། བཅུད་བསྡུ་སྟེ་གི་སྦེ་མ་བཏུབ་བཏུབ་སྦེ་གསུངས་གནང་ཡི། ད་ད་རེས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལུ་བསམ་འཆར་འདི་ཚུ་འདྲ་མི་འདྲ་བཀོད་མི་དང་རང་གིས་འདི་ལག་ལེན་ཅིག་འཐབ་སྟེ་གི་སྦེ་བལྟཝ་ད་ལུ་དེ་ནང་ལུ་རྫོང་ཁའི་མིང་ཚིག་དང་བརྗོད་ཚིག་འདི་ཚུ་ག་ཅི་བཟུམ་ར་བཙུགས་ཏེ་ཡོད་ག་ཟེར་བའི་གི་དོགས་པ་ཅིག་ཆགས་ཅི་ཟེར་ལགས། ག་ཅི་སྨོ་ཟེར་བ་ཅིན་ནཱ་ལས་ཤར་ཟེར་འབྲི་བ་ཅིན་ཕར་ལས་ལན་འདི་ནུབ་ཟེར་བའི་གི་ལོ་རྒྱུས་ཐོན་ཐོནམ་འདི་བཟུམ་མའི་གི་དཔེ་ལེ་ཤ་ཅིག་ར་པར་བཏབ་སྟེ་གི་སྦེ་བརྡ་བརྒྱུད་ཀྱི་ཐོག་ལས་བཙུགས་མི་འདུག་ལགས། ཨ་ནི་འབདཝ་ད་ད་རེས་སྒོ་འབྱེད་འབད་ནི་འདི་དུམ་གྲ་ཅིག་ཧ་མ་དྲག་ག་ཟེར་བའི་གི་དོགས་སེལ་ཅིག་ནཱ་ལས་གསུངས། ལགས་སོ་ལགས་སོ། ད་ང་བཅས་ཀྱིས་ཨ་ནི་ཚོར་ཡི་ལགས། མི་སྡེ་བརྡ་བརྒྱུད་དང་ཕེསི་བུཀ་དང་ནཱ་ལས་ཕར་ཏེ་བསམ་འཆར་འདྲ་མ་འདྲཝ་ལེ་ཤ་བཀོད་ཡི། ཏེ་ཁོང་གིས་ཏེ་སྐད་སྒྱུར་གྱི་རིམ་ལུགས་འདི་ལག་ལེན་འཐབ་བལྟཝ་ད་ལུ་ཏེ་ད་ཚིག་སོ་སོ་སྦེ་ཐོན་འབདཝ་ད་ལུ་ཏེ་ཨ་ཙི་ཙི་ལེགས་ཤོམ་མ་བཟོ་བའི་གི་མནོ་བསམ་ཅིག་དང་དེ་ལས་ཏེ་ད་ལྟོ་ཏེ་ཨ་ནི་སྦེ་སྟོན་ནི་འདི་མ་ཧ་ག་ཟེར་ཏེ་ཁོང་གིས་དེ་སྦེ་བཀོད་དོ་ཡོདཔ་མས་ལགས། ཨིན་དེ་འབད་རུང་ད་ཨ་ནི་ཨ་ཙི་ཙི་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དང་པ་ཅིག་ལུ་ང་བཅས་ཏེ་སྟོན་དགོ་མི་འདི་ཏེ་ད་ལཱ་ག་ཅི་ར་འབད་དེ་འབད་རུང་ཚར་གཅིག་འགོ་བཙུགས་ད་ཞིནམ་ལས་ཏེ་མཇུག་ཅིག་བསྐྱལ་དགོ་པས་ལགས། ཏེ་མཇུག་ཅིག་མ་བསྐྱལ་བ་ཅིན་ཏེ་ལཱ་འདི་བར་ན་ཀོ་ཅིག་ལས་ཕར་ལུས། དེ་ལས་ཏེ་ལོག་ཤུལ་མ་སེམས་ཁ་ལས་ཡལ་བའི་ངང་ལས་ལཱ་འདི་ཏེ་ཕྱེད་ཀ་ཅིག་འབད་མི་འདི་བཅུད་མེདཔ་སྦེ་འགྱོ་ནི་ཉེན་ཁ་འདུག་ལགས། ཨ་ནི་འབདཝ་ད་ད་ལྟོ་ཚར་གཅིག་ཏེ་མཇུག་བསྐྱལ་འབད་ཞིནམ་ད་ཏེ་དེ་ནང་ལུ་ད་འབད་བཏུབ་ཨ་ནེམ་ཅིག་འབད་མ་བཏུབ་ཨ་ནེམ་ཅིག་ཟེརཝ་ད་ལུ་ང་བཅས་ར་ད་ལཱ་འབད་མི་འདི་ཏེ་འགོ་བཙུགས་མི་འདི་ཨ་ནེམ་ཅིག་གུ་ལྷོད་སོ་ནུག་ཟེར་མི་ཅིག་ཧ་གོ་ཡི་པ་ལགས། ཏེ་ད་ལྟོ་ང་བཅས་ར་ཏེ་དེ་སྟོན་འབདཝ་ད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་ཧེ་མ་ཏེ་ཕོཝ་མ་མཐོང་འགོ་ག་ལས་བཙུགས་ན་མ་ཤེས། ཏེ་ག་དེ་སྦེ་བར་ན་ལས་ག་དེ་འབདཝ་དྲག་ག། ད་ང་བཅས་ཀྱིས་འབད་མི་འདི་བཏུབ་ཅིག་འདུག་ག། རོགས་ཀྱི་གདོང་ཁར་སྟོན་བཏུབ་ཅིག་འདུག་ག་ཟེར་བའི་གི་ཚ་གྱང་འདུག་ལགས། ཏེ་ད་ད་རེས་འབད་བའི་ངང་ལས་ད་ང་བཅས་ཀྱིས་ཏེ་ད་ནང་ན་ལུ་ཏེ་ད་ཨ་ནི་སྦེ་བཟོ་འབད་མི་འདི་ཏེ་ད་ང་བཅས་མནོ་དོ་བཟུམ་ཅིག་འདུག་ཟེར་མི་ཅིག་ཐོན་ཚུགས་ནི་འདི་སེམས་དགའ་ཡི་ལགས། དང་པ་ཅིག་དེ་ཨིན་ལགས། ད་གཉིས་ཟེརཝ་ད་ལུ་ཏེ་ད་ད་ལྟོ་གི་རིམ་ལུགས་འདི་སྐད་སྒྱུར་གྱི་རིམ་ལུགས་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ ད་ང་བཅས་ཀྱིས་དེ་ནང་ལུ་ག་ཅི་ཚང་དགོ་པས་ཟེར་བ་ཅིན་ཏེ་ཚིག་འདི་མང་ཤོས་བརྗོད་ཚིག་སྦེ་ཨིན་མས་ལགས། ད་ཨིང་སྐད་ནང་འབད་བ་ཅིན་སེན་ཊེན་སི་ཟེར་ཨ་ནི་སྦེ་བཙུགས་དགོ་པས་ལགས། ཏེ་དེ་ནང་ལུ་ཚིག་མཛོད་ནང་བཟུམ་སྦེ་རྫོང་ཁ་གི་ཚིག་ཨ་ནི་ཨིང་ལིཤ་འདི་ཨ་ཕི་ཨིང་ལིཤ་ནང་ལུ་ཨ་ནི་སླབ་མི་འདི་རྫོང་ཁ་ནང་ཨ་ནི་ཨིན་ཟེར་བཙུགས་ཐབས་ཅིག་མིན་འདུག་པ་ལགས། ད་ཨ་ཕི་ནང་བརྗོད་ཚིག་བརྗོད་ཚིག་སྦེ་བཙུགསཔ་ད་ལུ་ཏེ་ད་ལྟོ་ང་བཅས་ཀྱིས་ཡོངས་འབྲེལ་ནང་གསལ་བསྒྲགས་ཕུལ་ཡི་ལགས། ད་ལྟོ་ང་བཅས་བརྗོད་ཚིག་འདི་30000་དེ་ཅིག་བཙུགས་ཡི་ཟེར་ལགས། ཏེ་མ་པ་ང་བཅས་ཀྱིས་ཏེ་བརྗོད་ཚིག་ད་སྤྱིར་བཏང་ལུ་འབད་བ་ཅིན་ཨིང་སྐད་ནང་ཀོར་པས་ཟེར་སླབ་མས་ལགས། ཏེ་ཀོར་པས་འདི་ང་བཅས་ཀྱིས་600,000་དེ་ཅིག་བཟོ་སྟེ་ཡོད་ལགས། ཏེ་དེ་ནང་ལས་300,000་དེ་ཅིག་འདི་ཞུན་དག་རྐྱབ་སྟེ་གིས་སྦེ་བཙུགས་ཆོག་ཆོག་སྦེ་ཡོད་པས་ལགས། ཏེ་ད་ལྟོ་ཨ་ནི་ནཱ་ང་བཅས་མར་མཐོ་རིམ་སློབ་གྲྭ་ནང་ལུ་ཏེ་ཨ་ནི་ཀོར་པས་འདི་སྦྱང་བ་འབད་ནི་དེ་ལུ་ཨ་ནི་འཕྲུལ་ཆས་འདི་གིས་ད་ལྟོ་30000་ལས་བརྒལ་ཐལ་ར་མི་ཐལ་བས་ལགས། ཏེ་ཨ་ནི་སྦེ་འབད་ནི་དེ་གིས་ད་ལྟོ་ང་བཅས་ཨ་ནི་གུ་ཚད་བཟུང་སྟེ་གིས་སྦེ་བཟོ། ཏེ་ཨ་ནི་སྦེ་འབདཝ་ད་ལུ་ད་བརྗོད་ཚིག་རནམ་སྦེ་བཙུགས་པ་ཅིན་འདི་ལེགས་ཤོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་ཐུང་ཀུ་ཨ་ནི་སྦེ་ཚིག་ཨ་ནི་གཅིག་ལུ་ཨ་ནི་ཟེར་མི་འདི་ད་ལྟོ་ཨ་ཙི་ཅིག་མི་ཐོན། ག་ཅི་ཟེར་བ་ཅིན་ད་ལྟོ་ང་བཅས་བརྗོད་ཚིག་30000་ནང་ག་ར་མི་ཚངམ་མས་པ་ལགས། ད་ང་བཅས་ར་ཚིག་མཛོད་ཅིག་ནང་བལྟ་སྟེ་འབད་རུང་30000་ལས་ཏེ་རྩ་ཚིག་ར་30000་ལས་60་བར་ན་འདུག་པ་ལགས། ད་ཨ་ནི་འབདཝ་ད་ཏེ་མི་ཚང་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་རོགས་ཕྱི་རྒྱལ་ཁབ་ལས་ཕར་འབད་དེ་འབད་རུང་ཏེ་དེ་བཟུམ་གྱི་འཕྲུལ་ཆས་བཟོཝ་ད་ལུ་ཉུང་མཐའ་ལུ་དེ་ནང་ལུ་ཏེ་བརྗོད་ཚིག་ས་ཡ་གཉིས་དང་གསུམ་སྦེ་བཙུགས་དགོ་པས་ལགས། ཏེ་ཨ་ནཱ་ལས་ཡར་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཏེ་ང་བཅས་ད་ལྟོ་30000་ནང་ར་ཉེ་ར་ཨིན་ཟེར་ཞུ་ནི་ལགས། ད་མི་འདི་ཚུ་གིས་ད་ཨ་ནི་སྦེ་ཚིག་རེ་རེ་གཉིས་གཉིས་སྦེ་བཙུགས་སྦེ་འབད་བ་ཅིན་ང་བཅས་ཀྱིས་ཨ་ནི་ཚིག་མཛོད་ཀྱི་རིམ་ལུགས་ལེ་ཤ་བཟོ་སྟེ་ཡོད་པ་ལགས། ཨ་ནཱ་ཕར་གཟིགས་ད་རུང་བཏུབ་ཟེར་ཞུ་ནི་ལགས། ད་ལྟོ་གནས་སྐབས་ཅིག་དེ་འབདཝ་ད་ཕི་ནང་ལུ་མི་ཐོན་ཟེར་མེན་ལགས། ཕི་ནང་ལུ་འབྲུག་གི་ད་ང་བཅས་ཀྱི་བརྗོད་ཚིག་འདི་མངམ་བཙུགས་རིང་ལུ་ཏེ་ཁོང་གིས་ད་ལྟོ་མནོ་མི་གི་ཚིག་མེད་མི་ཚུ་ག་ར་ཐོན་འོང་ལགས། ཏེ་ཨ་ནི་ནང་ལས་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ལགས་ལགས། བརྗོད་ཚིག་ར་ཡོདཔ་ཅིག་30000་དེ་ཅིག་བ་བརྒལ་མེདཔ་ལས་བརྟེན་ཏེ་གིས་སྦེ་ཕི་ནང་བཙུགས་མི་འདི་མ་གཏོགས་ཕི་ནང་ལུ་མ་བཙུགས་མི་ཐེབས་ཏེ་མི་ཐོནམ་འོང་ཟེར། ཐོན་ཏེ་གིས་སྦེ་འབད་རུང་འདི་ཚུ་ཕྱི་འགྱུར་སྦེ་ཐོན་ནི་གི་ཉེན་ཁ་ཡོདཔ་སྦེ་མ་བཏུབ་བཏུབ་སྦེ་ཟེར་གནང་ཡི་ཟེར་ལགས། ད་ཅི་འདི་ད་རེས་མི་ཚུ་གིས་བསམ་འཆར་བཀོད་མི་ལུ་བལྟཝ་ད་ལུ་རིམ་ལུགས་འདི་ལག་ལེན་འཐབ་ད་ལུ་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན། ལག་ལེན་འཐབ་ད་ལུ་དེ་ནང་ལུ་བཏུབ་ག་ཅི་ཚུ་ཐོན་འོང་ག་མ་བཏུབ་ག་ཅི་ཚུ་ཐོན་འོང་ག་ཧ་མ་གོ་བའི་དོགས་པ་ཅིག་ཆགས་ཅི། དེ་ལག་ལེན་འཐབ་ཐངས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས་སོ། བཀའ་དྲིན་ཆེ་ལགས། དྲི་བ་དྲིས་མི། ད་ང་བཅས་ནི་རིམ་ལུགས་དང་ཡོངས་འབྲེལ་འདི་སྒོ་འབྱེད་རྟེན་འབྲེལ་འབདཝ་ད་ལུ་ཧམ་པ་གསུམ་སྦེ་ཨ་ནི་རིམ་ལུགས་གཅིག་ནང་ར་ཧམ་པ་གསུམ་སྦེ་ཡོད་པས་ལགས། ལགས། གཅིག་འདི་རྫོང་ཁ་དང་ཨིང་སྐད་ནང་ལུ་སྐད་སྒྱུར་དང་ཡང་ཅིན་ཨིང་སྐད་ལས་རྫོང་ཁ་ནང་སྐད་སྒྱུར་འབད་ནི་གི་གཅིག་དང་དེ་ལས་ངག་ཐོག་ལས་ཡིག་ཐོག་ནང་ལུ་སྐད་སྒྱུར་འབད་ནི་དང་དེ་ལས་ཡིག་ཐོག་ལས་ངག་ཐོག་ལུ་སྐད་སྒྱུར་འབད་ནི་གི་ཧམ་པ་གསུམ་སྦེ་ཡོད་པས་ལགས། དེ་འབདཝ་ད་ད་ལྟོ་ང་བཅས་མི་སྡེ་བརྡ་བརྒྱུད་ནང་ལུ་ཕར་གཟིགས་ལྟཝ་འབད་བ་ཅིན་འདི་མང་ཤོས་ཀྱིས་ར་ད་ཨ་ནི་རྫོང་ཁ་དང་ཨིང་སྐད་ཀྱི་བར་ན་གི་སྐད་སྒྱུར་གྱི་རྐྱངམ་ཅིག་ད་ཨ་ནི་ཅིག་ཕར་དང་ཚུར་འབྲེལ་བ་འཐབ་ཐབས་ཀྱི་རྐྱངམ་ཅིག་ཨ་ནི་ཅིག་འདུག་ལགས། དེ་འབདཝ་ད་ཨ་ནི་གཞན་མི་འདི་ཚུ་གིས་འདི་ད་ལྟོ་མི་སེར་ཚུ་གིས་ཨ་ནི་ག་ཅི་ལོ་གོ་སྐབས་མ་ལེན་མི་ན་མ་ཤེས་ལགས། ད་ལྟོ་ཨ་ནི་ལོ་རྒྱུས་འདི་ཚུ་ག་ནི་ཡང་མིན་འདུག་ལགས། ད་ལྟོ་སོ་ཨ་ནི་འབདཝ་ད་ལུ་ད་ང་བཅས་ནི་སྐད་སྒྱུར་གྱི་ཐད་ཁར་ལྷོདཔ་ད་ལུ་རྫོང་ཁ་དང་ཨིང་སྐད་ཀྱི་བར་ན་ལུ་སྐད་སྒྱུར་གྱི་ཐད་ཁར་ལྷོདཔ་ད་ལུ་ད་ལྟོ་ང་ར་གིས་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ནི་འཕྲུལ་ཆས་ཀྱི་མར་ང་བཅས་ནཱ་མར་ཡོད་མི་འཕྲུལ་ཆས་འདི་གི་ནང་ལུ་ཨ་ནི་ཊེ་ནིང་ཟེར་སླབ་མས་པ་ལགས། ད་ཨིང་སྐད་ནང་ལུ་ད་ང་བཅས་ཀྱི་AI གི་མོ་ཌེལ་འདི་བཟོ་ཞིནམ་ལས་ཨ་ནི་འདི་མར་ཊེན་འབད་དགོ་པས་ལགས། ང་བཅས་ཀྱིས་ཊེན་འབདཝ་ད་ལུ་འདི་གི་ཊེ་ནིང་གི་ཐད་ཁར་ལྷོདཔ་ད་ལུ་ད་མར་ང་བཅས་འཕྲུལ་ཆས་ཡོད་མི་འདི་གིས་30000་ལས་ལྷག་འབག་མི་ཐེག་པས་ལགས། ད་ཡོད་ནི་འདི་མ་པ་700,000་དེ་ཅིག་ཡོད་པས། 700,000་ནང་ལས་300,000་དེ་ཅིག་འདི་ང་བཅས་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་ཀྱི་ལས་ཁུངས་ཀྱིས་རོགས་ཨ་ནི་བཅའ་སྒྲིག་འབད་དེ་ཧ་ལམ་བཟོ་སྟེ་ཡོད་པས་ལགས། དེ་འབདཝ་ད་ང་བཅས་ཀྱི་འཕྲུལ་ཆས་འདི་གིས་ར་30000་ལས་ལྷག་འབག་མ་ཐེག་འདི་གིས། ཏེ་ད་ལྟོ་ང་བཅས་ནཱ་ལུ་སྐད་སྒྱུར་འབདཝ་ད་ལུ་ད་ཚིག་དང་ཚིག་གི་བར་ན་ལུ་འདི་ད་ཝརཌ་ཊུ་ཝརཌ་ཟེར་ཨིང་སྐད་ནང་ལུ་འབད་བ་ཅིན་ཨ་ནི་འདི་ཨ་ཙི་ལེགས་ཤོམ་སྦེ་འགྱོ་མི་བཏུབ་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་མར་30000་ནང་ལུ་ཡང་ཅིན་མ་ཚུདཔ་འོང་ལགས། ད་དཔེ་འབད་བ་ཅིན་ད་ཨ་ནི་ཨེ་པཱལ་བཟུམ་ཅིག་འབད་བ་ཅིན་འདི་རོགས་ཨིང་སྐད་ནང་ལུ་སྐད་སྒྱུར་འབད་བ་ཅིན་འདི་པི་ཙ་སྦེ་ར་བཏུབ་ལགས། ཨ་ནི་འདི་ཕར་ཚུད་དེ་འདུག་པ་ལགས། ད་ཕར་མི་སྡེ་བརྡ་བརྒྱུད་ནང་ལས་ཕར་ཐོན་དོ་བཟུམ་ཅིག་འབད་བ་ཅིན་འདི་ཨ་ནི་འདི་ད་སྐད་སྒྱུར་ལོག་ཅི་སྦེ་ཕྱི་འགྱུར་སྦེ་འབད་མི་འདི་ཡང་ཅིན་ཕར་30000་ནང་ལུ་མ་ཚུད་འདི་གིས་འོང་ལགས། ལགས་སོ། ད་གཅིག་འདི་ཨ་ནི་ལགས། ཏེ་གཅིག་འདི་ང་བཅས་ཀྱིས་ཨ་ནི་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་འབདཝ་ད་ལུ་ང་བཅས་ཀྱི་དམིགས་པ་འདི་ངོ་མ་འདི་སྐད་སྒྱུར་འབདཝ་ད་ལུ་བརྗོད་ཚིག་སྦེ་འབད་ནི་སྦེ་སེན་ཊེནསི་ཟེར་ཞུཝ་མས་ལགས། སེན་ཊེནསི་འདི་ད་ཨིང་སྐད་ནང་ལུ་རྫོང་ཁ་ནང་ལུ་འབདཝ་ད་ལུ་ད་མི་ནིང་ཟེར་ད་ཨ་ནི་དོན་དག་འདི་ད་འགྱུར་ཅི་འགྱུར་མི་ག་མི་འགྱུར་བ། དེ་ལས་ སེན་ཊེནསི་ཀོན་སི་ཊྲག་ཤཱན་འདི་ཕར་ད་གྲ་མར་འདི་ཏེ་ད་རྫོང་ཁ་ནང་ལས་ཨིང་སྐད་ནང་ལུ་སྐད་སྒྱུར་འབདཝ་ད་ལུ་ད་ལེགས་ཤོམ་སྦེ་འགྱུར་བཏུབ་མི་བཏུབ་ཨ་ནི་འདི་གུ་དམིགས་པ་བསྐྱེད་དེ་གིས་སྦེ་ད་ལྟོ་སྒོ་འབྱེད་འབད་མི་འདི་ཨ་ནི་ལགས། ད་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་འགྱུར་ཨ་ནི་བརྟག་དཔྱད་འབདཝ་ད་ལུ་ཧ་ལམ་ཅིག་འགྱུར་བཏུབ་པས་མནོ་སྦེ་ད་ལྟོ་སྒོ་འབྱེད་འབད་མི་འདི་ར་ཨ་ནི་ཨིན་ལགས། ད་མ་པ་ཤུལ་ལས་འབདཝ་ད་ལུ་ཨ་ཙི་ཙི་ང་བཅས་ཀྱི་ཊེ་ནིང་གི་ཌེ་ཊ་སེཊ་ཟེར་ཞུ་མི་ཨ་ནི་ཊེ་ནིང་གི་ཌེ་ཊ་སེཊ་འདི་30000ལས་ལྷགཔ་སྦེ་ཨ་ཙི་མངམ་སྦེ་འབད་ཚུགསཔ་སྦེ་འབད་བ་ཅིན་འདི་དེ་བ་ལྷགཔ་སྦེ་ང་བཅས་ཀྱི་སྐད་སྒྱུར་འདི་ཡང་ལེགས་ཤོམ་སྦེ་འགྱུར་བཏུབ་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ལགས་སོ། ད་ད་རེས་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་གི་དོན་ལུ་འཕྲུལ་རིག་གི་རིམ་ལུགས་ཨ་ནི་བཟུམ་ཅིག་སྒོ་འབྱེད་འབད་འབད་མི་འདི་ད་རེས་འགོ་ཐོག་ཨིན་པས་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་འདི་ནང་ལུ་བརྗོད་ཚིག་ཡོདཔ་ཅིག་30000དེ་ཅིག་བ་བརྒལ་མེདཔ་ལས་བརྟེན་ཏེ་གིས་སྦེ་འདི་དང་རིགས་འདྲཝ་འདི་དང་ཆ་འདྲཝ་ཚུ་ཐོན་ནི་མ་གཏོགས་འདི་དང་གླིང་འགྱུར་སྦེ་དོན་དག་སོ་སོ་ཡོད་མི་འདི་ཚུ་འདི་ནང་ལུ་མི་ཐོན་ནི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་མ་འོངས་པའི་ནང་ལུ་འཕྲུལ་རིག་འདི་ད་ལྟོ་གི་རིམ་ལུགས་འདི་རྒྱ་སྐྱེད་འབད་བའི་ཞོར་ཏེ་རྫོང་ཁ་དང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཡོདཔ་ཅིག་འབུམ་འབུམ་སྦེ་བཅའ་སྒྲིག་རྐྱབ་ཡོད་པའི་གི་ལོ་རྒྱུས་ཨིན་པས། ཨིན་རུང་འཕྲུལ་རིག་གི་ཤུགས་ཚད་དང་ཤོང་ཚད་དང་ཚད་གཞི་འདི་དེམ་ཅིག་ལས་བརྒལ་མེདཔ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ལགས། མ་འོངས་པའི་ནང་ལུ་ཨ་ནི་ཚུ་བཙུགས་ནི་གི་དོན་ལུ་རྒྱ་སྐྱེད་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ལགས། སྦོམ་སྦེ་ར་ཡོད་པས་ལགས། ང་བཅས་འོས་འབབ་འདི་གནམ་མེད་ས་མེད་ཡོད་པས་ལགས། ད་མཉམ་རོགས་ཀྱི་ཐོག་ལས་སྦེ་ད་རུང་ད་ལྟོ་ཡོད་མི་གི་མར་འཕྲུལ་ཆས་འདི་རྒྱ་སྐྱེད་འབད་དེ་གིས་སྦེ་ལགས། ད་ལོ་གཉིས་གསུམ་དེ་ཅིག་གི་རྒྱབ་ལས་ཡང་ལོ་གཅིག་གི་རྒྱབ་ལས་ད་རུང་ཧེང་སྐལ་ར་ང་བཅས་ཀྱིས་30000ལས་ལྷགཔ་སྦེ་མངམ་སྦེ་ག་ཅི་ལོ་ལགས་ཊེ་ནིང་འབད་ནི་གི་འཆར་གཞི་ཡོད་པས་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ག་དེམ་ཅིག་མངམ་མངམ་ཨ་ནི་ཊེ་ནིང་སེཊ་འདི་ཕར་མོ་ཌེལ་གུ་ཊེན་འབད་ཚུགས་པ་ཅིན་ལགས། ང་བཅས་ཀྱི་ཨ་ནི་སྐད་སྒྱུར་འདི་ཨེ་ཀུ་རེ་སི་ཟེར་ཞུཝ་མས་ལགས། ད་ད་ལྟོ་གི་འབད་བ་ཅིན་ཨེ་ཀུ་རེ་སི་བླུ་སི་ཀོར་ཟེར་སླབ་མས་ལགས། བླུ་སི་ཀོར་འབད་བ་ཅིན་42དེ་ཅིག་བརྒྱ་ཆ་ལས་42དེ་ཅིག་ཡོད་པས་ལགས། ད་ཨ་ནི་ཨ་ཙི་མངམ་སྦེ་ར་འབད་ཚུགས་ནི་གི་འོས་འབབ་ཡོད་པས་ལགས། ད་ཨ་ནི་གི་དོན་ལུ་ད་ང་བཅས་ཀྱི་སྲོལ་འཛིན་དང་དེ་ལས་རྫོང་ཁ་གོང་འཕེལ་ལས་ཁུངས་དང་དེ་ལས་གོབ་ཊེཀ་ཟེར་ཞུཝ་མས་ལགས། ད་ཨ་ནི་དང་གཅིག་ཁར་སྦེ་མཉམ་རུབ་ཀྱིས་སྦེ་ད་ང་བཅས་ཀྱི་མར་འཕྲུལ་ཆས་འདི་ཨ་ཙི་ཙི་ཡར་རྒྱས་གཏང་དགོ་པས་ཟེར་ཨ་ནི་ཅིག་ཞུ་བ་ཕུལ་ཏེ་གིས་སྦེ་ད་རེ་བ་དང་རེ་འདོད་འདི་ད་ང་བཅས་ཤུལ་ལས་ད་རུང་ཨ་ནི་ད་ལྟོ་ཡོད་མི་བ་ལྷགཔ་སྦེ་མངམ་སྦེ་ར་ལེགས་ཤོམ་སྦེ་ར་སྐད་སྒྱུར་འབད་ཚུགསཔ་སྦེ་ར་བཟོ་ནི་གི་རེ་བ་ཡོད་པས་ལགས། ལགས་སོ་ལགས། ད་ནཱ་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལུ་ཞུ་དགོ་ནི་མས་ལགས། ད་བརྗོད་ཚིག་ཡོདཔ་ཅིག་30000དེ་ཅིག་ཡོད་ཟེརཝ་ད་དེ་ཚུ་གཙོ་རིམ་ཅིག་ག་ཅི་ལུ་བཟུང་ཡི་ག་ཟེར་ལགས། གནད་དོན་ཅིག་དཔལ་འབྱོར་འདྲཝ་འཕྲུལ་རིག་འདྲཝ་ཚན་རིག་འདྲཝ་ཡང་ཅིན་མི་སྡེ་གི་ཞབས་ཏོག་འདྲཝ། ད་རེས་ཀྱི་ཚིག་བརྗོད་ཚིག་ནང་ལུ་མང་ཆེ་ཤོས་ཅིག་ག་བཟུམ་ཅིག་ཡོད་ག་ཟེར་མི་ཅིག་མི་གིས་མཁྱེན་པ་ཅིན་དོགས་པ་སེལ་ཚུགས་ནི་གི་གོ་སྐབས་ཅིག་མཇལཝ་མས་ལགས། དེ་ཅིག་ག་ཅི་ཟེར་ནི། ལགས་སོ་ལགས། ད་ད་ལྟོ་གི་ཨ་ནི་རིམ་ལུགས་ནང་ལུ་ད་དགོཔ་འདི་ར་ཨ་ནི་ཨིང་སྐད་ནང་འབད་བ་ཅིན་ཀོར་པས་ཟེར་མི་འདི་མས་ལགས། ད་ཀོར་པས་ཟེར་ང་ལས་རྫོང་ཁ་གི་ཏེ་བརྗོད་ཚིག་ཅིག་ལགས། ཏེ་དེ་སྐད་སྒྱུར་རྐྱབ་སྟེ་ཨིང་ལིཤ་ནང་དགོ་པས་ལགས། ཨ་ནི་གཉིས་འབདཝ་ད་ལུ་ཏེ་བརྗོད་ཚིག་ཅིག་སྦེ་བརྩིཝ་མས་ལགས། ཏེ་ད་ལྟོ་ང་བཅས་ཡིག་ཚང་ནང་ལུ་འབདཝ་ད་ལུ་ད་དུམ་གྲ་ཅིག་ང་བཅས་ར་གི་ཏེ་རིམ་ལུགས་འདི་ལེགས་ཤོམ་འགྱོ་ནི་དོན་ལུ་རོགས་ཕྱི་རྒྱལ་ཁབ་ལུ་རིམ་ལུགས་འདི་ཚུ་བཟོ་ཡི་ནམ་དེ་ལུ་ཏེ་ད་ཨ་ནི་བརྗོད་ཚིག་འདི་ག་དེ་བཟུམ་ཅིག་གུ་ལག་ལེན་འཐབ་སྟེ་ཡོདཔ་ཨིན་ན་ག་དེ་བཟུམ་ཅིག་བཙུགས་ཏེ་ཡོདཔ་ཨིན་ན་ང་བཅས་ཨ་ནི་ཚུ་བལྟ་ཡི་ལགས། བལྟ་འབདཝ་ད་ལུ་ཏེ་ཕར་ང་བཅས་ཀྱིས་ད་དཔེ་བལྟ་ས་ཨ་ཙི་ཅིག་རྒྱལ་ཁབ་གོང་འཕེལ་འགྱོ་མི་ཚུ་ར་བལྟ་དགོ་པས་ལགས། ད་ཨ་ནི་སྦེ་བལྟ་འབདཝ་ད་ལུ་ང་བཅས་ཀྱིས་ཏེ་ཕར་གཅིག་འདི་ཡུ་ཀེ་གི་ཕར་ལུ་ཏེ་ཨ་ནི་ཀོར་པས་འདི་ག་བཟུམ་ཅིག་འདུག་ག་ལགས། ཨ་ནི་ཚུ་དེ་ལས་ཨ་མི་རི་ཀ་ནང་ལུ་ཀོར་པས་ག་བཟུམ་འདུག་ག་ཨ་ནི་ཚུ་བལྟ་ཡི་ལགས། བལྟ་འབདཝ་ད་ལུ་ཏེ་ད་ནཱ་ལུ་ཁོང་གི་བརྗོད་ཚིག་ཡོད་མི་ནང་བལྟ་འབདཝ་ད་ལུ་ཏེ་གཅིག་འདི་བརྗོད་ཚིག་གི་ཚང་ཧིང་གི་སྐོར་ལས་ཨིན་པས་ལགས། ད་ཅི་འབད་བ་ཅིན་བརྗོད་ཚིག་འདི་ཏེ་ད་ཚིག་གོང་གསུམ་འབད་བ་ཅིན་མ་འོངས་པ་ནང་ག་དེ་སྦེ་སླབ་ན་ད་ལྟོ་བ་ནང་ག་དེ་སྦེ་ཨིན་ན་ཏེ་འདས་པའི་སྐབས་སུ་ལུ་ག་དེ་སྦེ་བཙུགས་བྲི་ནི་ཨིན་ན་ཨ་ནི་བཟུམ་འདུག་ལགས། ཏེ་གཅིག་འདི་དོན་ཚན་དང་འཁྲིལ་ཏེ་ར་ཨིན་པས་ལགས། ད་དོན་ཚན་འབད་བ་ཅིན་ཁྲིམས་དང་འབྲེལ་བའི་གི་དེ་ལས་མི་སྡེ་དང་འབྲེལ་བའི་གི་དེ་ལས་ལ་ལུ་ཅིག་སོ་ནམ་དང་འབྲེལ་བའི་གི་ཨ་ནི་སྦེ་ཏེ་སོ་སོ་སོ་འདུག་ལགས། ཨིན་དེ་འབད་རུང་ད་ལྟོ་ང་བཅས་སྤྱིར་བཏང་གི་ད་ཨ་ནི་བརྗོད་ཚིག་མ་འདྲཝ་གི་རིགས་འདི་ཚུ་ལགས། ད་བརྗོད་ཚིག་གི་ཨ་ནི་བཟུམ་སྦེ་འདུག་ལགས། ད་ཨ་ནི་བཟུམ་སྦེ་དུས་ཀྱི་ཁྱད་པར་ཏེ་ལ་ལུ་ཅིག་བརྗོད་ཚིག་ཕར་སླབ་ཐངས་ཀྱི་ཁྱད་པར་འདུག་པ་ལགས། ལ་ལུ་ཅིག་དྲི་བ་བཟུམ་སྦེ་བཟོ་དགོ་པས། ལ་ལུ་ཅིག་ནཱ་ལས་ཕར་ཏེ་ཕར་ལུ་གཡོག་བཀོལ་དོ་བཟུམ་སྦེ་ལགས། སྐུལ་ཚིག་བཟུམ་ཅིག་སྦེ་བཟོ་དགོ་པས། ལ་ལུ་ཅིག་སྤྱིར་བཏང་གི་བཤད་པ་བཟུམ་ཅིག་སྦེ་བཟོ་དགོ་པས་ལགས། ད་ཨ་ནི་ཨིང་ལིཤ་ནང་འབད་དེ་འབད་རུང་ཏེ་ད་ཨིན་ཊེ་རོ་གེ་ཊིབ་སེན་ཊེནསི་ཟེརཝ་མས། དེ་ལས་སི་ཊེཊ་མེནཊ་ཟེརཝ་མས་ལགས། ཏེ་དེ་ལས་ཨ་ནི་བཟུམ་སྦེ་ཀོ་མཱནཌ་ཊའིཔ་སེན་ཊེནསི་ཟེར་ཨ་ནི་བཟུམ་སྦེ་མ་འདྲཝ་མ་འདྲཝ་ཨ་ནི་ཚུ་ག་ར་བལྟ་ཡི་བལྟ་ཡི་སྦེ་ད་ལྟོ་ང་བཅས་ཨ་ནི་བཙུགས་ཏེ་ཡོད་ལགས། ད་ནཱ་ལས་ཕར་ད་འབད་བ་ཅིན་ང་བཅས་ཀྱིས་ཨ་ནི་ནང་ལུ་ཏེ་ད་རེས་ང་བཅས་ཨ་ནི་ཅིག་སྟོན་ཚུགས་མི་འདི་ཨ་ནི་ལགས། གཙོ་བོ་ར་ དེ་བཙུགས་པའི་སྒང་ལས་ད་ནཱ་བརྡ་དོན་གྱི་ནང་ལུ་འབདཝ་ད་རུང་ཁོང་ཨིང་ལིཤ་ནང་ལུ་བཱག་ཟེར་སླབ་མས་པ་ལགས། དེ་ནང་སྐྱོན་ག་ཅི་འདུག་ཟེར་མི་ཅིག་ད་ད་ལྟོ་མི་སྡེ་ནང་ར་ཕར་བལྟཝ་ད་ལུ་ཏེ་སྐྱོན་ཨ་ནི་ཚིག་ཐུང་ཀུ་ཐུང་ཀུ་ལགས། ཕེ་རེཛ་ལོ་ཀློཛ་ལོ་ཟེར་ཨ་ནི་བཟུམ་འདུག་པ་ལགས། ཨ་ནི་ཚུ་ནང་ཕར་ཨ་ཙི་ཅིག་ང་བཅས་ཐབས་ཆག་སྟེ་འདུག་པ་ལགས། ཏེ་ཨ་ནི་ཚུ་ཅིག་ང་བཅས་བལྟ་སྟེ་ཡོད། ད་རུང་གཞན་ག་ཅི་ཐབས་ཆག་འདུག་ག་བལྟ་དོ་ལགས། ང་བཅས་ཀྱིས་ད་ཡང་ཅིན་ཁྲིམས་ཀྱི་བརྗོད་ཚིག་འདྲཝ་བཙུགས་པ་ཅིན་སྐད་སྒྱུར་ལེགས་ཤོམ་རྐྱབ་མས་ག་མི་རྐྱབ་པས་ག། དེ་ལས་སོ་ནམ་གྱི་འདྲཝ་བཙུགས་པ་ཅིན་རྐྱབ་ག་མི་རྐྱབ་པས་ག། བརྡ་དོན་དང་འབྲེལ་བའི་གི་རྐྱབ་པ་ཅིན་རྐྱབ་ག་མི་རྐྱབ་པས་ག། ཨ་ནི་ཚུ་བལྟ་ཡི་བལྟ་ཡི་སྦེ་ད་ང་བཅས་ཀྱིས་ཨ་ནི་ཏེ་དེ་ནང་ལུ་སྐྱོན་འདི་ཚུ་ཡོད་མི་འདི་ཚུ་ང་བཅས་ཀྱིས་ཡིག་ཚང་ནང་འབག་ཞིནམ་ད་སྦེ་ཏེ་ཨ་ནི་དང་འབྲེལ་བའི་གི་བརྗོད་ཚིག་འདི་ཚུ་ཧམ་པ་མ་འདྲཝ་མ་འདྲཝ་བཟོ་ཡི་བཟོ་ཡི་བཙུགས་བཙུགས་འབད་ཞིནམ་ད་ཏེ་ད་ཅི་ནཱ་ལས་ནཱ་མཐོ་རིམ་གྱི་ཁ་ཐུག་ལས་ཞུ་དོ་བཟུམ་སྦེ་ཨིན་ལགས། ད་ད་ལྟོ་ང་བཅས་ཀྱིས་ཨ་ནི་ད་ཚིག་གཅིག་བཙུགསཔ་ད་ལུ་དེ་གི་ཕོ་ཧེ་འདི་ཏེ་བརྒྱ་ཆ་40 དང་50 གི་བར་ན་འདུག་ལགས། ད་ཨ་ནི་ཨིང་སྐད་ནང་འབད་བ་ཅིན་ཨེ་ཀུ་རེ་སི་ཟེར་མས་ལགས། ད་ད་ལྟོ་ང་བཅས་ཀྱིས་ཨ་ནེམ་ཅིག་གུ་རྩིས་རྐྱབ་དོ་ལགས། ད་ནཱ་ལས་འགྲིག་གེ་འགྲིག་གེ་ད་ཏེ་བརྒྱ་ཆ་50 60 70 ཡར་འབག་ནི་གི་རྩིས་ར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ཨ་ཙི་ཅིག་བརྗོད་ཚིག་ཚུ་མངམ་མངམ་བཙུགས་ཡི་འབད་སྒང་ལས་ང་བཅས་ཀྱིས་ཏེ་ད་རུང་ཕྱི་ཁ་གི་རིམ་ལུགས་ག་ཅི་ར་འབད་རུང་ཐོན་རིམ་དང་པ་ཐོན་རིམ་གཉིས་པ་སྨོ་ལགས། ཝར་ཤཱན་ཕརསཊ་ཝར་ཤཱན་སེ་ཀེནཌ་ཝར་ཤཱན་ཟེར་ཨ་ནི་འོང་མས་པ་ལགས། ད་ང་བཅས་ཨ་ནི་བཙུགས་ཡི་བཙུགས་ཡི་འབད་འབད་ཏེ་ད་ཚར་གཅིག་བ་ཚར་གཅིག་དྲག་སྦེ་ཐོན་འོང་ལགས། ད་ལག་ལེན་འཐབ་མི་ཚུ་གིས་འབད་དེ་འབད་རུང་ཏེ་ད་ལྟོ་འདི་གུ་ར་ཏེ་བློ་ཕམ་སྟེ་གིས་སྦེ་བཞུགས་མ་ད་པ་ཅིན་ནཱ་ལུ་ཝར་ཤཱན་གཉིས་ཐོནམ་གཉིས་པ་འདི་ཐོནམ་ག་གསུམ་པ་ཐོནམ་ག་ཨ་ནི་གཟིགས་གཟིགས་ཞུ་བ་ཅིན་ཚར་གཅིག་བ་ཚར་གཅིག་དྲག་སྦེ་འགྱོ་འོང་ཟེར་རེ་བ་ཡོད་ལགས། ལགས་ལགས། ད་ལྟོ་གི་ནང་འདི་ད་ལྟོ་གསརཔ་འགོ་བཙུགསཔ་ཅིག་འབད་ནི་འདི་གིས་རེ་བ་རེ་ཆེ་ར་གནམ་མེད་ས་མེད་སྦོམ་སྦེ་མེདཔ་བཟུམ་སྦེ་ཅིག་ཟེར་ལགས། ནཱ་ལས་ཕར་གོ་རིམ་བཞིན་དུ་རྒྱ་སྐྱེད་འབད་ཡི་འབད་ཡི་འགྱོ་བ་ཅིན་མི་ཚུ་གི་ཁ་ཐུག་ལས་འབད་རུང་དེ་ནང་ལུ་ལྷབ་ཚུགསཔ་སྤྱོད་ཚུགས་པའི་གི་གོ་སྐབས་ཚུ་སྦོམ་སྦེ་ཐོན་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ཅི་འདི་ནཱ་འཕྲུལ་རིག་གི་ཁ་ཐུག་ལས་ཞུ་དགོ་ནི་མས་ལགས། ད་ཨ་ནི་རིམ་ལུགས་ག་ཅི་ར་བཟོ་སྟེ་གིས་སྦེ་འབད་རུང་འདི་ཚུ་མི་ལུ་ཕན་ཐོགས་མི་སྡེ་ལུ་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ང་བཅས་ར་གི་སྐད་སྒྱུར་འབད་ནི་དང་དེ་ལས་ངག་ཐོག་ཡིག་ཐོག་ལུ་སྐད་སྒྱུར་ཡིག་ཐོག་ངག་ཐོག་ལུ་བཙུགས་ནི་གི་རིམ་ལུགས་འདི་གི་ཐད་ཁར་ལྷོདཔ་ད་ལུ་སྤྱིར་བཏང་མི་ག་ར་གིས་གསརཔ་སྦེ་ལྷབ་མི་འབད་རུང་ཧེ་མ་ལས་སྦྱང་བ་ཡོད་མི་འབད་རུང་སྦྱང་བ་ཡོད་མི་ཚུ་གིས་འདི་ལག་ལེན་འཐབ་ངོ་བདེ་ག་མ་བདེ་ག་ཡི་ལོ་རྒྱུས་སླབ་དགོཔ་ར་མིན་འདུག་ཟེར། གསརཔ་ལག་ལེན་འཐབ་མི་འདི་ཚུ་གིས་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། མ་པ་ང་བཅས་ཀྱིས་ཨ་ནི་གོ་བརྗེ་འབདཝ་ད་ལུ་ང་བཅས་ར་མར་ལུ་ཚར་གཅིག་ལག་ལེན་འཐབ། དེ་ལས་ང་བཅས་རའི་སློབ་ཕྲུག་ནང་འཁོད་ནང་ལས་ལག་ལེན་འཐབ་སྦེ་ད་ག་དེ་སྦེ་སྟབས་བདེ་ག་མ་བདེ་ག་མི་བདེ་ག་ར་ཚར་གཅིག་བརྟག་དཔྱད་འབད་ག་ར་འབད་ལས་འབད་ནི་འདི་ཚར་གཅིག་འབད་འབད་དེ་ལས་ད་ཧ་ལམ་བཏུབ་པས་ཟེར་མནོ་སྦེ་མ་པ་ཨ་ནི་དམངས་ཁར་འདི་ད་ལྟོ་འབད་མ་ཚུགས་ལགས། ད་ད་ལྟོ་གི་གོ་བརྗེ་འབད་མི་འདི་ར་གཙོ་བོ་ར་གཅིག་འདི་གོ་སྐབས་མས་ལགས། ང་བཅས་དམངས་ཀྱིས་ག་དེ་སྦེ་ལག་ལེན་འཐབ་ཚུགས་པས་ག་ག་དེ་སྦེ་ལག་ལེན་འཐབ་མས་ག་ཨ་ནི་ཤེས་ཚུགས་ནི་གི་མ་པ་གོ་སྐབས་ཅིག་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་གོ་བརྗེ་མ་འབད་ཧེ་མ་ལུ་རི་ལིསི་མ་འབད་ཧེ་མ་ལུ་མ་པ་ང་བཅས་ར་མར་ལུ་ཡང་ཚར་གཅིག་ལེགས་ཤོམ་སྦེ་ར་ཚར་གཅིག་བལྟ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འདི་མ་པ་བཏུབ་པས་ཟེར་མནོ་ཡི་ལགས། ལེགས་ཤོམ་ཅིག་ད་དཔེ་འབད་བ་ཅིན་རྫོང་ཁ་འདི་ཊའི་པིང་ར་རྐྱབ་མི་དགོ་ལགས། ད་ཕར་འབྲི་དགོཔ་ར་མིན་འདུག་ལགས། ཕར་ལས་ད་དཔེ་འབད་བ་ཅིན་ང་བཅས་རྒྱང་བསྒྲགས་རྫོང་ཁ་ནང་འདུག་པ་ལགས། ཡོངས་འབྲེལ་འདི་ད་རྫོང་ཁ་གི་ཡོངས་འབྲེལ་རྫོང་ཁ་ནང་ཡོད་མི་འདི་ཕར་ལས་ཀོ་པི་པེསཊ་སྦེ་ཨ་ཕི་ནང་ལུ་བཙུགས་ད་པ་ཅིན་ཏེ་རྫོང་ཁ་ལས་ཨིང་ལིཤ་ནང་སྐད་སྒྱུར་འབད་བཏུབ་ལགས། ཏེ་ཡང་ཅིན་ཨིང་ལིཤ་ནང་ལས་ཕར་ལས་ཀོ་པི་རྐྱབ་སྦེ་སྐད་སྒྱུར་འབད་ནི་ཟེར་རུང་ཏེ་རྫོང་ཁ་ནང་ལུ་སྐད་སྒྱུར་འབད་བཏུབ་ལགས། དེ་ལས་འདི་གིས་མ་ཚད་པར་ད་ཨ་ནི་ད་ངག་ཐོག་ལས་ཡིག་ཐོག་སྐད་སྒྱུར་འབད་ནི་གི་དོན་ལུ་ཡང་ཕར་ལུ་ཨ་ནི་བ་ཊན་ཟེར་ཅིག་ཡོད་པས་ལགས། ད་ཨ་ནི་ཨེབ་ནི་ཅིག་ར་ཨིན་ལགས། ཨེབ་ཅིག་ཏེ་ཕར་ལུ་ངག་ཐོག་གི་ཐོག་ལས་ཕར་ག་ཅི་ལོ་རིམ་ལུགས་ལུ་བྱིན་ནི་ཅིག་ར་ཨིན་ལགས། ཏེ་བྱིན་ཞིནམ་ལས་དེ་ལས་ཁོ་ར་གིས་ཨ་ནི་བསྒྱུར་བཅོས་འབད་སྐད་སྒྱུར་འབད་དེ་གིས་སྦེ་ཏེ་ཡིག་ཐོག་གུ་སྐད་སྒྱུར་འབད་ཕར་སྟོན་འོང་ལགས། དེ་བཟུམ་སྦེ་ཡིག་ཐོག་ལས་ངག་ཐོག་ནང་ལུ་སྐད་སྒྱུར་འབད་རུང་ར་ཏེ་ད་ཅི་ཞུ་དོ་བཟུམ་སྦེ་ཡིག་ཐོག་འདི་ཕར་ལས་ཚུར་འཐུ་སྦེ་ཕར་བཙུགས་སྦེ་དེ་ལས་སྐད་སྒྱུར་འབད་རུང་བཏུབ་ལགས། དེ་གིས་མ་དོ་བར་ཏེ་ང་བཅས་ར་གིས་ཕར་བྲིས་སྦེ་ཊའིཔ་རྐྱབ་སྦེ་འབད་ནི་འབད་རུང་ར་ཨ་ནི་ཡང་བཏུབ་ལགས། ཏེ་ཨ་ནི་ཊའི་པིང་གི་དོན་ལུ་ད་ལྟོ་ཨ་ནི་མི་སྡེ་བརྡ་བརྒྱུད་ནང་ལུ་ཕར་བལྟཝ་ད་ལུ་ད་རྫོང་ཁ་ནང་ལུ་ཀི་བོཌ་ག་དེ་སྦེ་ཨ་ནི་ཊའིཔ་འབད་ན་ཟེར་བའི་གི་ཅིག་ཨ་ནི་དོགས་པ་ཅིག་འདུག་ལགས། ད་ཨ་ནི་འདི་མ་པ་ང་བཅས་ཀྱིས་ནཱ་ལུ་ཨ་ནི་གོ་སྐབས་ཐོབ་ད་ལུ་ཞུ་བཞག་འོང་ཟེར་མནོ་ཡི་ལགས། ད་རྫོང་ཁ་ནང་ལུ་ཨ་ནི་ཀི་བོཌ་ཟེར་སླབ་མས་པ་ལགས། རྫོང་ཁ་ཀི་བོཌ་ཟེར་ཨ་ནི་གི་རིམ་ལུགས་ཅིག་ཡོད་པས་ལགས། ཨ་ནི་འདི་གོ་བརྗེ་འཐབ་སྟེ་གོ་བརྗེ་འབད་དེ་གིས་སྦེ་ད་ལྟོ་པི་ལེ་སི་ཊོར་དང་ཨེཔ་སི་ཊོར་ནང་ལུ་ནཱ་ལས་ཕབ་ལེན་འབད་ཚུགས་ལགས། དེ་གིས་མ་དོ་བར་ད་ཨ་ནི་འདི་ལག་ལེན་མ་འཐབ་པར་གུ་གཱལ་གྱི་རོགས་ཀི་བོཌ་ལག་ལེན་འཐབ་ནི་ཟེར་རུང་མ་པ་ཨ་ནི་གུ་གཱལ་ནང་ལས་རྫོང་ཁ་གི་ཨ་ནི་ཊའིཔ་དང་ཨ་ནི་ཚུ་རྐྱབ་བཏུབ་ཡོད་ལགས། ད་ཨ་ནི་ལག་ལེན་འཐབ་བཏུབ་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས། ད་ད་ཅི་ང་བཅས་ར་གྲོས་བསྡུར་འབདཝ་ད་ལུ་མ་འོངས་པའི་ནང་ལུ་རྒྱ་སྐྱེད་འབད་ཚུགས་པའི་འོས་འབབ་ཡོདཔ་སྦེ་གསུངས་གནང་སྟེ། དེ་ནང་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་འབད་དེ་གིས་སྦེ་འབད་རུང་ཚིག་ཚུ་ཚིག་བརྗོད་ཚིག་ཚུ་འབུམ་འབུམ་སྦེ་བཅའ་སྒྲིག་རྐྱབ་ཡོད་པའི་གི་ལོ་རྒྱུས་འདུག་ཟེར་ལགས། ཨ་ནི་འབདཝ་ད་མ་འོངས་པའི་ནང་ལུ་རྒྱ་སྐྱེད་འབད་བའི་ཤུལ་དེ་ནང་ལུ་ཡོངས་སུ་རྫོགསཔ་སྦེ་འབད་ཚུགས་པའི་གི་འཆར་གཞི་ཅིག་ཐབས་ལམ་ཅིག་ག་ཅི་སྦེ་ག་དེ་སྦེ་སྒྲིག་དོ་ག་ཟེར། ཨ་ནི་བཟུམ་མའི་འཕྲུལ་རིག་གི་ཐོག་ལས་སྦེ་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་གི་དོན་ལུ་རིམ་ལུགས་ད་རེས་འགོ་ཐོག་དང་པ་ཨིན་པས་ལགས། ཨིན་དེ་གིས་འབད་རུང་ཉིནམ་གཅིག་ནང་ར་མི་སྟོང་ཕྲག་ལས་བཅད་དེ་གིས་སྦེ་དེ་ཚུ་གིས་ཕབ་ལེན་འབད་སྦེ་ད་རེས་ལག་ལེན་འཐབ། ལག་ལེན་འཐབ་པ་གིས་མ་ཚད་ཁོང་ར་གི་བསམ་འཆར་དེ་ཚུ་ཡང་འདྲ་མི་འདྲ་བཀོད་མི་ལུ་བལྟ་བ་ཅིན་འཕྲུལ་རིག་ལས་བརྟེན་ཏེ་གིས་སྦེ་ང་བཅས་ར་སྐད་ཡིག་གོང་འཕེལ་བཏང་ནི་ལུ་ག་ར་སྤྲོ་བ་ཡོདཔ་བཟུམ་སྦེ་འདུག་ཟེར་ལགས། ཨ་ནི་འབདཝ་ད་ནཱ་ལས་ཕར་གྱི་འཆར་གཞི་ཅིག་ལགས། ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཁ་ཐུག་ལས་འདི་ད་ནཱ་ལས་ཕར་ད་འདི་ག་དེ་དྲག་དྲག་ཅིག་འདི་ཡར་དྲག་བཏང་ནི་གི་འདི་རེ་བ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་འདི་ནཱ་མཐོ་རིམ་སློབ་གྲྭའི་འདི་ནཱ་འགོ་འཛིན་གྱིས་ཞུ་དོ་བཟུམ་སྦེ་ཨིན་ལགས། ད་ལྟོ་ང་བཅས་ཀྱིས་འདི་ཨ་ནི་རིམ་ལུགས་གསུམ་བཏོན་ཡི་ལགས། ད་གཅིག་འདི་ཏེ་ཡིག་ཐོག་ལས་ཡིག་ཐོག་སྐད་སྒྱུར་རྐྱབ་ནི་འདི་ཨིན་པས་ལགས། རྫོང་ཁ་ལས་ཨིང་ལིཤ་ནང་། ཏེ་གཅིག་འདི་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་ཁ་ལས་སླབ་མི་འདི་ཏེ་མར་ཡི་གུ་ནང་བྲིཝ་ད་ལུ་ཏེ་ད་ལོག་འཛུལ་རྐྱབ་མ་དགོ་པར་ལགས། ཊའིཔ་རྐྱབ་མ་དགོ་པར་སྦེ་ཏེ་འཕྲུལ་ཆས་ཀྱིས་སྦེ་མར་བྲིས་བཏང་ནི་གི་ཨིན་མས་ལགས། ཏེ་གསུམ་པ་འདི་ཏེ་ཡིག་ཐོག་ལུ་ཡོད་མི་འདི་ཏེ་ང་བཅས་ར་ཨ་ནི་ག་ཅི་ལོ་ལགས་མར་ལས་ངག་ཐོག་ལུ་སྦེ་ཁ་གིས་སླབ་དོ་བཟུམ་སྦེ་ར་སླབ་ནི་གི་འདི་མེན་པ་ལགས། ད་དེ་ཚུ་ཡང་ཕན་པ་སྦོམ་འདུག་ལགས། སྐད་སྒྱུར་རྐྱབ་ནི་འབད་བའི་སྒང་ལས་ཏེ་ད་ད་ལྟོ་ནངས་པ་ང་བཅས་ག་ར་ཤེས་པས་ལགས། ཁྲིམས་ཁང་ནང་འགྱོ་སྟེ་འབད་རུང་ཞུ་ཚིག་ཡི་གུ་ཅིག་བཟོ་ནི་གི་དོན་ལུ་ཏི་རུ་300 400་རེ་སྤྲོད་དགོ་པས་ལགས། ཏེ་ཨ་ནི་ཚུ་ད་ནཱ་ལས་ཕར་ད་ཏེ་ཧ་ལམ་ཤེས་མི་ཚུ་གིས་རུང་ཨིང་ལིཤ་ནང་ཧ་ལམ་བྲིས་སྦེ་འབད་བ་ཅིན་ཏེ་རྫོང་ཁ་ནང་ར་ཧ་ལམ་སྐད་སྒྱུར་རྐྱབ་སྦེ་སྦེ་ཏེ་གནམ་མེད་ས་མེད་འགྲོ་སོང་བཏང་མ་དགོ་པར་འབད་ཚུགས་པའི་འོས་འབབ་འདུག་ལགས། ཏེ་དེ་བཟུམ་ཅིག་སྦེ་ཏེ་ད་ལ་ལུ་ཅིག་རྫོང་ཁ་ལྷབ་དགོ་མནོ་འདྲཝ་ཨ་ནི་ཡོད་པ་ཅིན་ཨིང་ལིཤ་ནང་ལས་སྦེ་ཚུར་ལྷབ་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འོས་འབབ་འདུག། ཏེ་ཨ་ནི་ངག་ཐོག་དང་ཏེ་ངག་ཐོག་ལས་ཡིག་ཐོག་དང་ཡིག་ཐོག་ལས་ངག་ཐོག་འདི་ད་མང་ཤོས་ཅིག་ལ་ལུ་དབང་པོ་ལུ་སྐྱོན་ཅན་ཡོད་མི་ཚུ་ཏེ་ཡི་གུ་ནང་ཡོད་རྣམ་ཅོ་ཉན་དགོ་མནོ་མིག་གིས་མ་མཐོང་འབད་བའི་སྒང་ལས་ཏེ་ཨ་ནི་འཕྲུལ་ཆས་ལག་ལེན་འཐབ་སྦེ་སྦེ་ཉན་བཏུབ་པས་ལགས། ཏེ་ལ་ལུ་ཅིག་ད་ཞལ་འཛོམས་བཟུམ་ཅིག་ནང་འབད་བ་ཅིན་ཞལ་འཛོམས་མང་ཤོས་ངག་ཐོག་ལུ་འདུག་པ་ལགས། ཏེ་ཨ་ནི་མར་ཡིག་ཐོག་ལུ་ཏེ་མགྱོགས་པ་བྲི་དགོ་པ་ཅིན་ཏེ་ཨ་ནི་བཟུམ་རིམ་ལུགས་ཀྱིས་སྦེ་བྲི་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་ད་ད་ལྟོ་ང་བཅས་ཨ་ནི་གསུམ་སྦེ་བཟོ་ཡི་ལགས། ད་ཨ་ནི་ནང་ལུ་ད་ཅི་ཞུ་དོ་བཟུམ་ཨིན་ལགས། ང་བཅས་ཨ་ནཱ་ལུ་བརྗོད་ཚིག་ད་ཨ་ནི་ཀོར་པཱས་འདི་ཏེ་མངམ་བཟོ་ཡི་ར་ག་ཅི་ནང་སྟབས་མ་བདེཝ་འདུག། ཨ་ནི་ཁ་ཐུག་གི་ཀོར་པཱས་འདི་བཟོ་ཡི་ར་བཙུགས་ཏེ་ཕི་ནང་ལུ་དཀའ་ངལ་འདི་སེལ་ཡི་སེལ་ཡི་ར་ཏེ་དེ་ལས་ཨ་ནི་སྦེ་བཅོ་ཁ་རྐྱབ་ནི་གི་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་དེ་འདི་ང་བཅས་ཀྱིས་ལཱ་ཧེ་མ་ལས་འགོ་བཙུགས་ཏེ་ད་ནཱ་ལས་ཕར་འཕྲོ་མཐུད་དེ་ས་ར་འབད་དེ་འོང་ཟེར་ལགས། ད་དེ་དེ་ནང་ལུ་ང་བཅས་ཀྱིས་འཕྲོ་མཐུད་མ་འབད་བ་ཅིན་ཏེ་ཨ་ནི་འཕྲུལ་ཆས་འདི་ད་ལྟོ་གནས་སྐབས་ཅིག་དེ་ནང་ལུ་ལུས་སོཔ་བཟུམ་སྦེ་འགྱོ་ནི་མས་པ་ལགས། ད་དེ་ནང་ལས་མར་ད་ཆུ་གི་རྒྱུན་ལམ་བཟུམ་སྦེ་འགྱོ་དགོ་པ་ཅིན་ཏེ་དེ་ནང་ལུ་བཅོ་ཁ་རྐྱབ་ཅི་ར་ཏེ་དེ་ཚར་གཅིག་བ་ཚར་གཅིག་དྲགཔ་སྦེ་བཟོ་ནི་མས་ལགས། དེ་མ་ཚད་ང་བཅས་ཀྱིས་ཨ་ནི་རིམ་ལུགས་གསརཔ་ཚུ་ནང་ཏེ་ཡི་གུ་དེབ་དག་བཅོས་འབད་ནི་གི་ལགས་སི་པེལ་ཅེ་ཀར་ལོ། དེ་ལས་དང་ཕུ་གི་དཔེ་ཆ་འདི་ཚུ་ད་མཛུབ་གནོན་རྐྱབ་མ་དགོ་པར་ང་བཅས་ར་ད་ནངས་པ་གློག་རིག་ནང་ད་ལྟོ་བྲི་བྲིཝ་བཟུམ་དགོ་པ་ཅིན་ཏེ་OCR ཟེར་མི་ལམ་ལུགས་འདུག། ཨ་ནི་ཚུ་ཡང་ང་བཅས་ཁ་སླབ་སྦེ་སྦེ་བཟོ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་མ་འོངས་པའི་ནང་ལུ་གོང་འཕེལ་བཏང་ནི་འདི་ཚུ་ཚར་གཅིག་བ་ཚར་གཅིག་དྲགཔ་སྦེ་བཟོ་ནི་གི་འཆར་གཞི་འདི་ལེགས་ཤོམ་སྦེ་ར་འདུག་ཟེར། འདི་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་ཚུགས་པའི་གི་རེ་བ་ཡོད་ལགས། ད་གཅིག་འདི་འཆར་གཞི་དེ་སྦེ་ཡོད་དེ་གིས་སྦེ་འབད་རུང་འཕྲུལ་རིག་གི་ཐོག་ལས་འབདཝ་ད་འཕྲུལ་རིག་གི་ཐོག་ལས་ང་བཅས་རྒྱ་སྐྱེད་འབད་ཚུགས་པའི་གི་མཁས་མཆོག་དང་མི་སྟོབས་ཀྱི་ཐད་ལས་འབད་རུང་འཕྲུལ་རིག་གི་ཐད་ལས་འབད་རུང་འདི་ཚུ་ལག་ལེན་དངོས་སུ་སྦེ་འཐབ་སྟེ་གིས་སྦེ་ང་བཅས་ར་གིས་ར་འབད་ཚུགས་པའི་གི་འོས་འབབ་ཅིག་ཡོད་ག་ཟེར་ལགས། ཨ་ནི་དྲི་བ་འདི་ལེགས་ཤོམ་མས་ལགས། ད་ང་བཅས་ཀྱིས་ཧེ་མ་འབད་བ་ཅིན་མ་པ་ཨ་ནི་མཉམ་རོགས་དང་ལས་འགུལ་འདི་ཧེ་མ་ལས་འགོ་བཙུགས་བཙུགསཔ་ཨིན་ལགས། གནམ་ལོ་2013་དེ་ཅིག་ལས་འགོ་བཙུགས་བཙུགསཔ་ཨིན། ཏེ་འདི་སྒང་ལུ་འདི་ང་བཅས་མཁས་མཆོག་མར་རྒྱ་གར་རྒྱལ་ཁབ་ལས་ཅིག་ལེན་ཏེ་ཡོད་པ་ལགས། ཏེ་ཁོ་གིས་སྦེ་ང་བཅས་མཉམ་རོགས་ཀྱི་ཐོག་ལས་སྦེ་ཏེ་སྐད་སྒྱུར་འབད་ནི་གི་ལས་འགུལ་འདི་འདི་ནང་ལས་སྦེ་འགོ་བཙུགས་བཙུགསཔ་ཨིན་ལགས། དེ་འབདཝ་ད་གྲུབ་འབྲས་ཅིག་ཐོན་མ་ཚུགས་ལགས། དེ་གི་སྐབས་ལུ་ཏེ་གནམ་ལོ་2019་ལས་དེ་ལས་ཨ་ནི་ལས་ཡར་འགོ་བཙུགས་ཏེ་སྦེ་ད་ང་བཅས་མཉམ་རོགས་ཀྱི་ཐོག་ལས་སྦེ་ད་ལས་འགུལ་གུ་ལཱ་འབད་དེ་དེ་ལས་འདི་གིས་མ་ཚད་པར་ཧེ་མ་ཨ་ནི་རྒྱ་གཞུང་ལས་ལེན་མི་གི་མཁས་མཆོག་དེ་ཁོང་གིས་ཁོ་གི་གནས་སྐབས་འདི་ང་བཅས་ནང་ལུ་བྱིན་ཞིནམ་ལས་ཏེ་ང་བཅས་ར་གི་མར་གྱི་སློབ་ཕྲུག་མཐར་འཁྱོལ་མི་འདི་ཡང་ཏེ་ང་བཅས་མར་ལེན་ཏེ་གིས་སྦེ་དེ་ལས་སློབ་དཔོན་སྦེ་ལེན་ཏེ་གིས་སྦེ་དེ་ལས་མཱསི་ཊརསི་ཡང་ཏེ་ཨ་ནི་གི་མཁས་མཆོག་ནང་ལུ་སྦེ་བཏང་སྟེ་གིས་སྦེ་ད་ཁོང་གསུམ་བཞི་དེ་ཅིག་ཡོད་ལགས། ཏེ་ཁོང་གསུམ་བཞི་དེ་ཅིག་ད་ང་བཅས་ར་མར་ལོག་སྟེ་འོང་ཞིནམ་ལས་ཏེ་ད་ལྟོ་ལས་འགུལ་འདི་ལེགས་ཤོམ་སྦེ་གྲུབ་ཚུགས་མི་འདི་ཁོང་མཁས་མཆོག་བཞི་ཡོད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འཆར་གཞི་དང་འཁྲིལ་ཏེ་རྒྱ་སྐྱེད་འབད་དགོ་པ་ཅིན་འཕྲུལ་རིག་དང་མཁས་མཆོག་གི་འདི་སྟབས་མ་བདེཝ་མེད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་མཇུག་ཅིག་ནཱ་ལུ་གོ་སྐབས་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་ ད་ལྟོ་ཚུན་ཚོད་ང་བཅས་ར་གི་རྫོང་ཁ་གི་སྐད་ཡིག་གོང་འཕེལ་དང་དར་ཁྱབ་དེ་ལས་ལག་ལེན་དང་རྒྱུན་སྐྱོང་འདི་ཚུ་གཅིག་མཚུངས་སྦེ་འགྱོ་མ་ཚུགས་པའི་གི་དཀའ་ངལ་དང་ལོ་རྒྱུས་འདི་ཚུ་མི་སྡེ་ནང་ལུ་སླབ་པའི་གི་གཞི་ཅིག་སྦེ་ར་ཡོད་ཟེར་ལགས། ཨ་ནི་འབདཝ་ད་ད་རེས་རིམ་ལུགས་འདི་ལས་བརྟེན་ཏེ་གིས་སྦེ་ང་བཅས་ར་སྐད་ཡིག་གོང་འཕེལ་དང་དར་ཁྱབ་ལག་ལེན་དང་རྒྱུན་སྐྱོང་འདི་ཚུ་ནང་ལུ་ལྷན་ཐབས་ཅིག་ག་ཅི་འབད་ཚུགས་པའི་རེ་བ་རེ་ཆེ་ཅིག་བསྐྱེད་དོ་ག་ཟེར་ལགས། ལགས། ད་ང་བཅས་ཀྱི་ད་གཙོ་བོ་ར་ནི་ལགས་ང་བཅས་ཁ་ཐུག་ལས་ང་བཅས་ཡིག་ཚང་ཁ་ཐུག་ལས་ཏེ་ད་ཚིག་མཛོད་ལུ་ད་རེས་ནངས་པ་གི་བཟུམ་སྦེ་རིམ་ལུགས་ཨ་ནི་སྦེ་བཟོ་མི་འདི་གཙོ་བོ་ར་ཏེ་དེ་ཨ་ཙི་ཙི་ར་ཏོ་ཅིག་ང་བཅས་ཡར་བཟུང་འོང་མི་འདི་དེ་ཨིན་ལགས། ད་རྫོང་ཁ་གི་ནང་ལུ་ཏེ་ད་སྟབས་མ་བདེཝ་འདི་ར་ཡི་གུ་དེབ་སོ་སོ་སྦེ་ལག་ལེན་འཐབ་མི་དེ་ལས་བརྡ་བརྒྱུད་ར་ཨ་ཙི་སོ་སོ་སྦེ་ལག་ལེན་འཐབ་མི་གི་དཀའ་ངལ་འདི་ར་འདུག་པ་ལགས། ད་ཨ་ནི་ཚུ་ང་བཅས་རིམ་ལུགས་དང་ཨ་ནི་ཚུ་བཟོ་བའི་སྒང་ལས་ནང་ན་ལུ་ད་ཨ་ནི་བརྗོད་ཚིག་ལུ་ཨ་ནི་ཚུ་བཙུགས་པའི་སྒང་ལས་ཏེ་དེ་ནང་ལུ་ཨ་ནི་ཚིག་འདི་ཚུ་ག་ར་ཏེ་བཟོ་བཙུགས་དགོ་པས་ལགས། བཙུགས་འབདཝ་ད་ལུ་ཏེ་དེབ་འདི་ཚུ་ཏེ་ད་ག་ཅི་ལོ་ལགས་ང་བཅས་ཀྱི་གནས་ཚུལ་གུ་བཟོ་བཞག་མི་འདི་ལགས། ཏེ་ཨ་ནི་ཚུ་ཨིན་ན་མེན་ན་ག་ར་བལྟ་སྦེ་བཙུགས་དོ་ལགས། ཨ་ནི་བཙུགས་འབདཝ་ད་ཏེ་ནམ་ཅིག་ཟེར་ཨ་ནི་བཟུམ་གྱི་རིམ་ལུགས་འདི་དར་ཁྱབ་འགྱོ་འགྱོ་བའི་སྒང་ལས་ཏེ་ག་ར་འདི་ལག་ལེན་འཐབ་དེ་སྦེ་འབད་བའི་སྒང་ལས་ཏེ་ཡི་གུ་དེབ་ཅིག་དེ་ལས་ལག་ལེན་འཐབ་ཐངས་ཅིག་སྦེ་འགྱོཝ་ད་ཏེ་ཨ་ནི་གིས་ག་ར་གཅིག་ཁར་སྦེ་ཐོན་འོང་ཟེར་ཞུ་ནི་ལགས། ཏེ་མ་པ་ད་ལྟོ་འབད་དེ་འབད་རུང་ཏེ་ད་དུམ་གྲ་རེ་ཨ་ཙི་རེ་ཕར་ཚུར་འཛོལ་ཏེ་གིས་སོ་སོ་ཡོདཔ་མ་གཏོགས་ཅིག་པོ་ལུ་ཏེ་མང་ཤོས་ཅིག་ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ཡར་ལས་ཏེ་ཡི་གུ་དེབ་ཐག་བཅད་མི་དང་ཏེ་ཚིག་མཛོད་ནང་བཙུགས་མི་ཚུ་ར་ལག་ལེན་འཐབ་སྟེ་གིས་སྦེ་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ཏེ་ཧེ་མ་ཧེ་མ་འབདཝ་ད་ཨ་ཙི་རེ་སྟབས་མ་བདེཝ་ཏེ་ལ་ལུ་ཅིག་གིས་ཁོང་ར་ས་གོ་ནང་ལུ་དེབ་སོ་སོ་སྦེ་བཟུང་འབྲི་ཐངས་སོ་སོ་སྦེ་ཨ་ནི་བཟུམ་སྦེ་སྟབས་མ་བདེཝ་འདུག་ལགས། དོན་འདི་ད་ཨིན་དེ་འབདཝ་ད་ག་ར་ཏེ་ང་བཅས་ར་གཅིག་ཁར་སྦེ་ཏེ་དེ་ནང་ལུ་འཛོམས། དེ་ལས་ལ་ལུ་ཅིག་ང་བཅས་རྫོང་ཁ་གི་ཁྱད་ཚོགས་ཡོད་ལགས། ཁྱད་ཚོགས་ནང་ལས་སྦེ་ཏེ་ཁ་སླབ་ཅིག་སླབ་ཅིག་འབད་སྦེ་ག་ར་དཀའ་ངལ་སེལ། ད་རེས་འཕྲུལ་ཆས་ཀྱི་ཐོག་ལས་འདི་ཧེང་སྐལ་ར་ཏེ་ག་ར་དེ་ལག་ལེན་འཐབ་འབད་བའི་སྒང་ལས་ཏེ་གཅིག་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཚིག་མཛོད་ཀྱི་རིམ་ལུགས་དེ་ཨིན་ལགས། ཚིག་མཛོད་ནང་བལྟཝ་ཅིག་ཏེ་ག་ར་གིས་དེབ་གཅིག་སྦེ་མཐོང་། ཏེ་ཨ་ནི་གུ་ར་སྦེ་ལག་ལེན་འཐབ་འགྱོ་དོ་ལགས། ཨ་ནི་འབདཝ་ད་ད་ནཱ་ལས་མ་འོངས་པ་ལུ་ཏེ་ད་ང་བཅས་ར་གི་ཡིག་སྒྱུར་ནང་འབད་དེ་འབད་རུང་འདྲ་བརྡ་བྱང་ཅིག་ནང་འབད་རུང་འདྲ་དེ་ལས་གཞན་ཁ་ལས་ཕར་ཏེ་ཡི་གུ་ལག་ལེན་འཐབ་ཚུགས་པའི་ས་གོ་ཚུ་ནང་ལུ་ཏེ་གཅིག་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ལགས། ཏེ་ང་བཅས་ད་ལྟོ་ཨ་ནི་སྦེ་རིམ་ལུགས་ནང་འབད་དགོ་མི་འདི་གཙོ་བོ་ར་དེ་ཨིན་ལགས། ནམ་ཅིག་ཟེར་ང་བཅས་ར་ག་ར་གཅིག་ཁར་སྦེ་འགྱོ་ཚུགས་པའི་གི་རེ་བ་ར་ཨིན་ཟེར་ཞུ་ནི་ལགས། ལགས་སོ། ད་རེས་འཕྲུལ་རིག་གི་ཐོག་ལས་སྦེ་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་ནང་ལུ་རིམ་ལུགས་འགོ་ཐོག་དང་པ་བཟོ་མི་དེ་གི་རེ་བ་དང་རེ་ཆེ་དམིགས་པ་དེ་ཚུ་ལེགས་ཤོམ་སྦེ་ར་འདུག་ཟེར། དེ་ཚུ་ལེགས་ཤོམ་སྦེ་ར་འགྲུབ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ཚུ་ལུ་ཡང་དོགས་པ་སེལ་ཚུགས་ཚུགསཔ་འོང་མནོ་བའི་གི་རེ་བ་ཡོད་ལགས། མིང་ཚིག་རེ་རེ་གཉིས་གཉིས་སྐད་སྒྱུར་འབད་ནི་གི་དོན་ལུ་ཨིན་པ་ཅིན་ད་རེས་ཀྱི་རིམ་ལུགས་འདི་བ་འདི་གདམ་ཁ་ག་ནི་བ་དགའ་ཏོག་ཏོ་ཅིག་ཚིག་མཛོད་འདི་ཚུ་གི་རིམ་ལུགས་འདི་ཚུ་ལེ་ཤ་ཅིག་ར་འདུག་ཟེར་ཞུ་ནི། འདི་ཚུ་ལག་ལེན་འཐབ་པ་ཅིན་དོགས་པ་སེལ་ཚུགས་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་ད་རེས་ཀྱི་དཀའ་ངལ་འདི་སེལ་ནི་གི་དོན་ལུ་ཨིན་པ་ཅིན་ད་རེས་གོ་རིམ་དང་པ་འདི་ཨིན་པས། ད་རེས་གོ་རིམ་དང་པའི་གི་ནང་ལུ་བརྗོད་ཚིག་ར་30000་དེ་ཅིག་བ་གིས་མེདཔ་ལས་བརྟེན་ཏེ་གིས་སྦེ་འདི་དང་ཐད་ཀར་དུ་འབྲེལ་བ་ཡོད་མ་ཤེས། དེ་མེན་པ་ཅིན་རང་གི་དོགས་པ་སེལ་ཚུགས་པ་འདི་ད་ལྟོ་དུས་ཚོད་ཨ་ཙི་འགོར་ནི་མས་ཟེར། ནཱ་ལས་ཕར་གོམ་པ་མདུན་དུ་སྤོ་ཡི་སྤོ་ཡི་འབདཝ་ད་དོགས་པ་སེལ་ཚུགས་དཀའ་ངལ་སེལ་ཚུགས་པའི་གི་ཐབས་ལམ་འདི་ཚུ་སྒྲིག་ནི་ཨིན་པས། ནཱ་ལས་གསུངས་གནང་ཡི། འདི་ཚུ་དེ་སྦེ་ར་འགྱོ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་བརྒྱུད་འཕྲིན་ཚད་ཀྱི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊི་ཡར་3་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་15་གི་དྲོ་པ་ཆུ་ཚོད་11་ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15་ཉིན་མ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22་ཀྱི་རིང་འཐུས་110,085་སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་6པའི་27་སྤྱི་ཟླ་8པའི་སྤྱི་ཚེས་13་ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་སྤྱོད་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་ཨིན་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17416537་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་བཀྲམ་སྤེལ་དང་སྤེལ་ཁང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.dtisamthang.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་ལམ་སང་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་གནང་། ཧ་ཟས་གཟུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་འཁྲིལ་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་དང་ཞག་ལྷུན་རྩེ་དབུ་སྒར་ལུ་ཚེ་འདས་ཚུ་གི་དོན་ལས་ཨའུ་ཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་ཉིནམ་གསུམ་གྱི་རིང་སྨོན་ལམ་དབུ་བཞུགས་མཛད་གནང་ནུག། རྒྱལ་གཞུང་འབྲུག་གི་འགག་སྡེ་གིས་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་སྨྱོ་རྫས་དང་འབྲེལ་བའི་བྱ་ངན་འབད་མི་1700ལྷགཔ་ཅིག་བཟུང་མི་དེ་ད་ལྟོ་ཚུན་ཚོད་གྱངས་ཁ་མཐོ་ཤོས་ཨིན་མས། འབྲུག་ལུ་བྷུ་ཊཱན་མོ་བཱའིལ་གེ་མིང་ཨེ་སོ་སི་ཨེ་ཤཱན་ཟེར་མི་འབྲུག་ཡོངས་འབྲེལ་རྩེད་རིགས་ཚོགས་པ་དེ་འབྲུག་ཨོ་ལིམ་པིག་ཚོགས་པ་དང་གཅིག་ཁར་ཐོ་བཀོད་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཟླཝ་ད་པ་ཅིག་ནང་ཐིམ་ཕུག་ལུ་རོ་ཁྱི་གིས་སོ་བཏབ་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་ཟླཝ་འདི་གི་བདུན་ཕྲག་དང་པའི་ནང་ལུ་ར་མི་60ལྷགཔ་ཅིག་ལུ་རོ་ཁྱི་གིས་སོ་བཏབ་ཡོད་པའི་སྙན་ཞུ་ཚུ་ཡོད་ཅི་ཟེར་ཨིན་མས། ཏེ་དེ་གིས་སྦེ་རྫོང་ཁག་དག་པ་ཅིག་ནང་ལུ་རོ་ཁྱི་ཚུ་ལུ་མཆོད་གནས་ཐོབ་པའི་གི་སྙན་ཞུ་ཡོདཔ་ལས་ཐིམ་ཕུག་ལུ་སྡོད་མི་ཚུ་ཡང་ཚ་གྱང་ལང་དོ་ཡོདཔ་སྦེ་བཤད་ཅི། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་རེ་ནང་མི་10དེ་རེ་ལུ་རོ་ཁྱི་གིས་སོ་བཏབ་པའི་ཤུལ་སྨན་ཁབ་རྐྱབ་པར་འོང་དོ་ཡོདཔ་ཨིན་མས། ཏེ་སྨན་ཁང་གི་ཐོ་བཀོད་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་ར་མི་1500དེ་ཅིག་ལུ་རོ་ཁྱི་གིས་སོ་བཏབ་ཡོད་པའི་སྙན་ཞུ་འབད་ནུག། ཨིན་རུང་ན་ཧིང་ལོ་གཅིག་ནང་རོ་ཁྱི་གིས་སོ་བཏབ་མི་སྙན་ཞུ་2500དེ་ཅིག་ལས་བརྒལ་སྙན་ཞུ་མ་འབདཝ་ཨིན་མས། ཏེ་ཐིམ་ཕུག་ལུ་སྡོད་མི་ཚུ་གིས་སླབ་མིའི་ནང་ད་རེས་ནངས་པ་རོ་ཁྱི་གིས་སོ་བཏབ་མི་གི་གྱངས་ཁ་ཡར་སེང་འགྱོ་མི་དང་ཕུན་ཚོགས་གླིང་དང་གསར་སྤང་ལུ་མཆོད་གནས་ཡོད་པའི་སྙན་ཞུ་དེ་ལུ་ཚ་གྱང་ཡོད་ཟེར་ཨིན་མས། ད་རེས་ནངས་པ་གནས་ཚུལ་གསར་ཤོག་ནང་ལས་ཕར་གོ་དོ་བཟུམ་འབད་བ་ཅིན་ཏེ་རོ་ཁྱི་གིས་མངམ་སྦེ་ཏེ་ད་ཨ་ལུ་དེ་ཚུ་སོ་བཏབ་པའི་གི་ད་གནས་ཚུལ་ནང་ལས་ཕར་ཏེ་དྲག་མོ་དོ་ལེ་ཤ་གོ་མས་ཟེར་ཞུ་ནི་ལགས། ད་ང་ར་གི་སེམས་ཁ་ལུ་ཨིན་པ་ཅིན་ཏེ་ད་ཉེན་ཁ་འདི་བརྒྱ་ཆ་ལས་བརྒྱ་ར་འདུག་ཟེར་གོ་མས་ལགས། ད་ ད་ཨ་ལུ་ཆུང་ཀུ་སྦེ་ཏེ་ད་རོ་ཁྱི་གི་སོ་བཏབ་ཉེན་ཁ་འདི་ད་ཏེ་སྦོམ་སྦེ་ར་ཡོད་དོ་བཟུམ་ཚོརཝ་མས་ཟེར་ཞུ་དོ་ལགས། While with the outbreak of rabies ལྷོ་ཕྱོགས་ཀྱི་ས་གནས་ཚུ་ནང་བྱད་ནད་ཐོན་ནི་དེ་གིས་ཚ་གྱང་ལང་སྟེ་ཡོད་ས་ད་རུང་ནཱ་ཐིམ་ཕུག་གི་ས་གནས་ནང་རོ་ཁྱི་གིས་སོ་བཏབ་མི་གི་གྱངས་ཁ་ཡར་སེང་འགྱོ་མི་དེ་གིས་ཧེང་སྐལ་ར་ཚ་གྱང་ལངམ་མས། དེ་གིས་སྦེ་ཕྱི་ཁ་ལས་ཕར་འགྱོ་ནི་དེ་ཉེན་ཁ་འདུག། Feel that it's kind of risky to go out. རྒྱལ་ཁབ་ནང་འཁོད་ལུ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་བྱད་ནད་བཀག་ཐབས་ཀྱི་ལས་རིམ་ཚུ་འབདཝ་འབད་ས་ཡོད་རུང་རོ་ཁྱི་གིས་སོ་བཏབ་མི་གི་གྱངས་ཁ་དེ་ཡང་ཡར་སེང་འགྱོ་ཡི་ར་ཡོདཔ་ཨིན་མས། ཏེ་རྒྱལ་ཡོངས་སྒོ་ནོར་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་རོ་ཁྱི་གིས་སོ་བཏབ་མི་གི་གནད་དོན་དེ་ལོ་དག་པ་ཅིག་དེ་སྦེ་ར་སྡོད་ནི་བཟུམ་ཅིག་འདུག་ཟེར་ཨིན་མས། Ultimately, our aim is to make མཐའ་མཇུག་ཁར་ང་བཅས་ཀྱི་དམིགས་ཡུལ་འདི་རྒྱལ་ཁབ་ནང་སྤྱང་ཁྱི་མེདཔ་སྦེ་བཟོ་ནི་འདི་ཨིན། འདི་གི་དོན་ལུ་ད་རུང་ར་ལོ་10དང་12དེ་ཅིག་འགོར་ནི་བཟུམ་ཅིག་ཡོད་རུང་ལོ་གསུམ་དང་བཞི་གི་རྒྱབ་ལས་རོ་ཁྱི་གིས་སོ་བཏབ་མི་གི་གནད་དོན་འདི་ད་རེས་བཟུམ་སྦེ་ར་མི་ཐོན་སྨོ། དེ་སྒང་ལས་རོ་ཁྱི་ལོ་རྒས་མི་ཚུ་མེདཔ་སྦེ་འགྱོ་བའི་སྒང་ལས་རོ་ཁྱི་གིས་སོ་བཏབ་མི་གྱངས་ཁ་འདི་མར་ཕབ་འགྱོ་འོང་། Natural death. ཏེ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་བྱད་ནད་བཀག་ཐབས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་62000་མ་ལངམ་ཅིག་ལུ་གཤག་བཅོས་འབད་ཡོདཔ་མ་ཚད་རོ་ཁྱི་59000་མ་ལངམ་ཅིག་ལུ་བྱད་ནད་ཀྱི་སྨན་ཁབ་རྐྱབ་ནུག། ལས་རིམ་འདི་ད་རེས་རྫོང་ཁག་ག་ར་ནང་མཇུག་བསྡུ་སྟེ་ཡོད་རུང་བསམ་གྲུབ་ལྗོངས་མཁར་ལུ་འགོ་འདྲེན་འཐབ་པའི་སྒང་ཡོད་མི་དེ་ཡང་ཉིནམ་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མི་དབང་མངའ་ཞབས་མཆོག་གིས་བཀའ་རྒྱ་གནང་མི་དང་བསྟུན་སྐྱབས་རྗེ་རིན་པོ་ཆེ་གིས་དང་ཞག་ལྷུན་རྩེ་དབུ་སྒར་ལུ་ཚེ་འདས་ཚུ་གི་དོན་ལས་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ཉིནམ་གསུམ་གྱི་རིང་དགོངས་འདུས་བསྐང་བཤགས་དབུ་བཞུགས་མཛད་གནང་ནུག། ཧེ་མའི་ཟླཝ་གི་སྤྱི་ཚེས་21གི་ཕྱི་རུ་ས་རི་ནང་ཚེ་འདས་འགྱོ་མི་ཚུ་གི་དོན་ལུ་སྐྱབས་རྗེ་རིན་པོ་ཆེ་གིས་དགོངས་འདུས་བསྐང་བཤགས་ཀྱི་སྒོ་ལས་བདུན་ཚིགས་གསུམ་པ་21འདི་ཉིན་གྲངས་གསུམ་གྱི་རིང་དགེཝ་དགེ་རྩ་བཟུམ་ཅིག་སྦེ་གནངམ་ཨིན་མས། དེ་ཡང་ཆུ་རུད་ཀྱི་རྐྱེན་ངན་འདི་ཐོན་ཏེ་སྦེ་21ལང་མི་དང་བསྟུན་ཁ་ཙ་ལས་འགོ་བཙུགས་གནང་ནུག། ཏེ་སྐྱབས་རྗེ་རིན་པོ་ཆེ་གིས་ཉིནམ་གསུམ་གྱི་དགོངས་འདུས་བསྐང་བཤགས་འདི་གནང་ཚར་བའི་གི་ཤུལ་ལུ་རང་བཞིན་གྱི་རྐྱེན་ངན་བཟློག་ཐབས་ལུ་སྦྱིན་སྲེག་ཡང་གནང་ནི་ཨིན་མས། དེ་དང་གཅིག་ཁར་སྨོན་ལམ་གནང་ས་ལུ་ཚེ་འདས་ཀྱི་བཟའ་ཚང་ཚུ་གིས་གྲལ་ཁར་གཏོགས་དོ་ཡོདཔ་མ་ཚད་ཚེ་འདས་ཀྱི་བཟའ་ཚང་ཚུ་དང་གཅིག་ཁར་མི་དབང་རྒྱལ་ཚབ་ཀྱིས་ཡང་གྲལ་བཞུགས་གནང་ནུག། དགོངས་འདུས་བསྐང་བཤགས་འདི་ཡང་རྒྱལ་བའི་གཟིམ་དཔོན་ཡིག་ཚང་གིས་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་21གི་ཚེ་ལྷུན་རྩེ་དབུ་སྒར་ལུ་ཆུ་རུད་སྦོམ་ཅིག་ཐོན་མི་དེ་གིས་མི་23ཆགས་པ་ཡོདཔ་ཨིན་མས། དེ་ནང་ལས་གཅིག་བདེ་སྲུངཔ་དང་ལྔ་ཡོངས་ཀྱི་ཆུ་གློག་མེ་ལས་འགུལ་ནང་ལཱ་འབད་མི་འབྲུག་བླ་བྱུང་གློག་མེ་ལས་འཛིན་གྱི་ལས་བྱེདཔ་དེ་ལས་གཞན་མི་ཚུ་ཁོང་ལཱ་འབད་མི་ཚུ་གི་ནང་མི་བཟའ་ཚང་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གི་ཐོ་བཀོད་དང་འཁྲིལཝ་ད་སྨྱོ་རྫས་དང་འབྲེལ་བའི་བྱ་ངན་འབད་མི་དེ་ཧེ་མ་དང་ཕྱདཔ་ད་གྱངས་ཁ་ཡར་སེང་སོང་སྟེ་འདུག། ཏེ་དེ་ཡང་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་ལུ་སྨྱོ་རྫས་དང་འབྲེལ་བའི་བྱ་ངན་འབད་མི་950 བྱ་ངན་འབད་མི་721ལས་བརྒལ་ཐོ་བཀོད་མ་འབདཝ་མ་ཚད་བྱ་ངན་ནང་ལུ་གྲལ་ཁར་གཏོགས་མི་ཡང་ཏེ་1600མ་ལངམ་ཅིག་ལས་བརྒལ་བཟུང་མ་ཚུགས་པས། ཁྲིམས་སྲུང་འགག་པ་གིས་སྨྱོ་རྫས་དང་འབྲེལ་བའི་བྱ་ངན་འབད་མི་950ལྷགཔ་ཅིག་བཟུང་ས་ལས་95ཨམ་སྲུ་དང་160ན་གཞོན་ཚུ་ཡོདཔ་ཨིན་མས། ད་རུང་བྱ་ངན་འདི་ནང་བཟུང་མི་མི་700དེ་ཅིག་ལཱ་གཡོག་མེད་མི་ཚུ་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་དང་འབྲེལ་བ་འཐབ་མི་ལེ་ཤ་སྦེ་བཟུང་ཚུགས་མི་དེ་ཡང་སྨྱོ་རྫས་ཀྱི་ཞིབ་དཔྱད་འབད་མི་མང་སུ་སྦེ་བཙུགས་མི་དང་གཞུང་ལམ་བདའ་སྟེ་ཞིབ་དཔྱད་ཡར་སེང་འབད་མི་དེ་གིས་ཨིནམ་སྦེ་བཀོད་ཅི། འདི་དང་གཅིག་ཁར་ས་མཚམས་ཀྱི་ཕྱི་ཁ་ལས་འོང་མི་ན་གཞོན་ཚུ་དང་པི་ཌི་ཟེར་ཁྱད་རིག་གི་སྣུམ་འཁོར་བཏང་ཆོག་པའི་ཆོག་ཐམ་ཡོད་མི་ཚུ་ལུ་སྨྱོ་རྫས་དང་འབྲེལ་བའི་ཞིབ་དཔྱད་འབད་ནི་དེ་གིས་ཨིནམ་སྦེ་བཤད་ཅི། ཅེཀ་འབད་ནི་དེ་ལས་རོ་ཁྱི་ལག་ལེན་འཐབ་དོ། དེ་ལས་འགྲེམས་སྐོར་པེ་ཊོ་ལིང་འདི་ཡང་ང་བཅས་ད་ག་ཅི་ལོ་ད་ཉི་མ་ཨིན་ཟེར་མེད་ནུབ་མོ་ཨིན་ཟེར་མེད་པར་ང་བཅས་ཀྱིས་ལྟ་བུ་ལྟ་བུ་པེ་ཊོ་ལིང་རྐྱབ་སྟེ་ཡོད། དེ་ལས་ད་གཞུང་ལམ་བདའ་སྟེ་རེན་ཌོམ་ཅེ་ཀིང་ཟེར་མི་འདི་འདི་ཚུ་འབད་དེ་ར་ཡོད་ལགས། ཕར་མ་སུ་ཊི་ཀལ་ཌྲགསི་ང་བཅས་མར་ཕབ་འབད་ནི་དེ་ལས་རོགས་ཨིན་ཌི་ཡན་ང་བཅས་ར་གི་ཨིན་ཌི་ཡན་ཀའུན་ཊར་པཱརཊ་དང་གཅིག་ཁར་ཏེ་ང་བཅས་ཀྱིས་ད་ཀོ་ཨོར་ཌི་ནེ་ཤཱན་གྱི་ཨ་ནི་མི་ཊིང་ཅིག་ད་ཨ་ནི་འབད་དེ་ཡོད། ང་བཅས་ར་ལོ་ཀལ་ལེ་ཝེལ་ནང་ཨ་ནི་འབདཝ་ལས་ཏེ་ཁོང་གི་ཁ་ཐུག་ལས་ངོས་ལེན་འབད་ཞིནམ་ད་ད་མི་མར་འཛིན་བཟུང་འབད་ས་ལས་འབད་ནི་ཨ་ནི་ཚུ་ཡང་ཁོང་འགོ་བཙུགས་ཏེ་ཡོད་ལགས། ཏེ་སྨྱོ་རྫས་ཀྱི་བྱ་ངན་ནང་མི་མང་ཤོས་ཅིག་ར་ཐིམ་ཕུག་ལས་བཟུང་ཡོདཔ་ད་དེ་གི་འོག་ལས་ཆུ་ཁ་དང་གསར་སྤང་བསམ་རྩེ་དང་སྤ་རོ་དེ་ལས་བསམ་གྲུབ་ལྗོངས་མཁར་ལས་བཟུང་ནུག། དེ་ཡང་ས་གནས་དེ་ཚུ་ནང་མི་རློབས་ཀྱི་གྱངས་ཁ་མཐོ་སུ་ཡོད་མི་དང་ས་གནས་ལ་ལུ་ཅིག་ས་མཚམས་ཁྲོམ་གྱི་ཉེ་འདབས་ལུ་འབད་ནི་དེ་གིས་ཨིན་མས། ཏེ་ད་རེས་སྨྱོ་རྫས་ཀྱི་བྱ་ངན་ནང་འབྲེལ་བ་ཡོད་མི་མི་65བཟུང་ཡོད་མི་ཚུ་གི་དབྱེ་ཞིབ་ཚུ་འབད་བའི་སྒང་ཡོདཔ་ད་མི་300དེ་ཅིག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། དེ་བཟུམ་སྦེ་མི་1400མ་ལངམ་ཅིག་པདྨ་ལྟེ་བ་ནང་ལུ་བཏང་ཡོདཔ་ཨིན་མས། ག་རི་སྦོམ་དང་འབག་འོང་མི་ཚུ་འདི་འབད་ནི་ང་བཅས་ཀྱིས་ད་གནམ་མེད་ས་མེད་ཁུར་ཆ་ལེ་ཤ་ཨིན་རུང་འདི་གིས་གནམ་མེད་ས་མེད་ད་ཞིབ་དཔྱད་འདི་ང་བཅས་ཀྱིས་ཞིབ་ཞིབ་སྦེ་ འབད་མི་ཚུགས་པས། ཞིབ་ཞིབ་འབད་དགོ་པ་ཅིན་འདི་ཅ་ལ་ག་ར་ཕབ་དགོ་པས། ཏེ་ཕབ་ཞིནམ་ད་འདི་ག་ར་སློང་བལྟ་དགོ་པས་ལགས། ཨ་ནི་འབདཝ་ད་ལུ་ཏེ་མི་ཚུ་ལུ་བརྡབ་གསིག་འདུག། ཨ་ནི་འབདཝ་ལས་བརྟེན་ཏེ་རྒྱལ་སྲུང་ལས་ཕར་ད་ཡང་ཨེགསི་རེ་མེ་ཤིན་ཅིག་འབད་རུང་ཡང་ཨ་ནི་སྨྱོ་རྫས་འདི་ཕར་ད་ག་ཅི་ལོ་ད་ངོས་འཛིན་འབད་མི་གི་ད་ག་ཅི་སླབ་སྨོ་ཌྲག་ཌི་ཊེག་ཤཱན་ཀིཊ་སླབ་མས་པ་ལགས། ཨ་ནི་བཟུམ་ཅིག་ཡོད་པ་ཅིན་ཁེ་ཕན་འབྱུང་ནི་མས་ཟེར་ཞུ་ནི་ཨིན་ལགས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་སྤྱི་ལོ་1989ལས་འགོ་བཙུགས་ཏེ་ད་ལྟོ་ཚུན་ཚོད་སྨྱོ་རྫས་དང་འབྲེལ་བའི་བྱ་ངན་གྱི་གནད་དོན་2700ལྷགཔ་ཅིག་ཐོ་བཀོད་འབད་ཡོདཔ་མ་ཚད་བྱ་ངན་ནང་ལུ་གྲལ་ཁར་གཏོགས་མི་མི་15000མ་ལངམ་ཅིག་བཟུང་ནུག། ཏེ་ན་ཧིང་རྒྱལ་ཡོངས་དུས་ཆེན་ཐེངས་115པའི་ནང་མི་དབང་མངའ་བདག་རིན་པོ་ཆེ་གིས་སྨྱོ་རྫས་འདི་གིས་རྒྱལ་ཁབ་ཀྱི་རྒྱལ་ཡོངས་སྲུང་སྐྱོབ་དང་མི་སེར་གྱི་ཞི་བདེ་ལུ་ཉེན་ཁ་ཡོདཔ་སྦེ་གསུངས་ཡི། དེ་འབདཝ་ལས་ད་ལྟོ་ལས་ར་སྨྱོ་རྫས་དང་འབྲེལ་བའི་ཉེན་ཁ་འདི་མེདཔ་སྦེ་བཟོ་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ང་བཅས་ར་ག་ར་ཨིན་རུང་རང་གི་སྣུམ་འཁོར་དང་རྐང་འཁོར་བའིཀ་ཚུ་སྐད་ཚ་དྲགས་སྦེ་རྐྱབ་བཏུབ་བཟོ་ནི་རྩིས་རྐྱབ་པ་ཅིན་མནོ་བསམ་ཐེབས་བཏང་དགོ་ནི་ཨིན་མས། ཏེ་སྐད་ཚ་དྲགས་འབད་མི་སྣུམ་འཁོར་ཚུ་བཟོ་ནིའི་དོན་ལས་ཁྲིམས་ལུགས་ལག་ལེན་འཐབ་མི་ལས་སྡེ་ཚུ་གིས་འཕྲུལ་ཆས་ཅིག་ལག་ལེན་འཐབ་ནི་ཨིནམ་ད་ཏེ་འཕྲུལ་ཆས་འདི་གིས་སྐད་ཚད་ལས་བརྒལ་རྐྱབ་མི་སྣུམ་འཁོར་ཚུ་བརྟག་དཔྱད་འབད་ཚུགས་ནི་ཨིནམ་ལས་ཏེ་དེ་དང་བསྟུན་སྣུམ་འཁོར་བཏང་མི་དེ་ལུ་ཉེས་བྱ་ཚུ་བཀལ་ནི་ཨིན་མས། ཐིམ་ཕུག་བཟུམ་མའི་ཁྲོམ་ཚུ་ནང་སྡོད་མི་ཨིན་པ་ཅིན་ཨ་ནི་བཟུམ་མའི་སྐད་མ་གོ་མི་ག་ཡང་མེདཔ་འོང་། དེ་གི་ནང་ལས་ཡང་གནམ་ཕྱི་རུ་དང་ནུབ་མོ་འཕྲལ་འཕྲལ་ར་དེ་བཟུམ་མའི་སྐད་ཚུ་གོཝ་ཨིན། ཏེ་སྣུམ་འཁོར་དང་བའིཀ་ཚུ་གུ་སྐད་ཚད་ལས་བརྒལ་རྐྱབ་བཏུབ་མི་སའི་ལེན་སར་ཟེར་མི་ཚུ་བཙུགས་ཏེ་སྐད་ཚ་དྲགས་སྦེ་རྐྱབ་ལས་རྒྱལ་ས་ལུ་དེ་བཟུམ་མའི་སྐད་ཚ་དྲགས་རྐྱབ་མི་ཡང་ཡར་སེང་འགྱོ་སྟེ་ཡོདཔ་ཨིན་མས། ཨ་ནི་སྣུམ་འཁོར་དང་བའིཀ་ཚུ་གིས་སྐད་ཚ་དྲགས་སྦེ་རྐྱབ་སྟེ་ལམ་གྱི་སྦོ་ལོགས་ཁར་སྡོད་མི་ཚུ་འཚེར་ཁ་ཁ་བཟོཝ་མ་ཚད་ནུབ་མོ་ཞག་ཉལ་མི་ཚུ་ཡང་འདྲོག་སྟེ་འཕྲལ་བསྟུན་དུ་ཡང་གནོད་ནིའི་ཉེན་ཁ་ཚུ་ཡོདཔ་ཨིན་མས། ཨ་ནི་ལས་འགྱོ་སྟེ་ར་གནམ་མེད་ས་མེད་ང་བཅས་ག་རི་འབད་བ་ཅིན་འདི་ཨེག་སི་ལེ་ཊར་བཟུམ་སླབ་མི་སྨོ་ལགས། ཨ་ནི་བཟུམ་གནམ་མེད་ས་མེད་ཨེབ། ཁྲིད་སྐབས་འདི་ང་བཅས་ཨ་ནི་བཟུམ་ཐུག་དགོ་ག་ཟེར་ཨོ་ཝར་ཊེཀ་གནམ་མེད་ས་མེད་ཤུགས་རྐྱབ་སྟེ་ཨ་ནི་བཟུམ་མ་པ་ཤུགས་འདི་ར་འདི་བའིཀ་འདུག་ལགས། དེ་སྦེ་དོ་རུང་ག་རི་སོ་སོ་ཡང་ཧ་ལམ་བདུན་བརྒྱད་དེ་ཅིག་ཡམ་ཅིག་འདུག་ལགས། དོ་རུང་ད་ནཱ་བ་གསརཔ་ཅིག་ཨི་ཁུ་དཀརཔོ་ཅིག་འདུག་ལགས། གསརཔ་ཨ་ནི་བཟུམ་གྱི་གནམ་མེད་ས་མེད་གནམ་ས་ག་བ་སྦེ་ཕར་ལས་འོངམ་ད་ར་ག་རི་མིག་གིས་མ་མཐོངམ་ད་ར་ཨ་ནི་ཀི་ཀི་རྐྱབ་ནི་འགོ་བཙུགས། ཏེ་ཨ་ནི་འདི་མ་པ་བན་རྐྱབ་དགོ་ངེས་ཏེ་འདུག་པ། ཏེ་ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་ཌིས་ཊརབ་འདུག་པ། ང་བཅས་ཀྱིས་ཨ་ནི་བ་ཛར་ནང་སྡོད་རུང་གནམ་མེད་ས་མེད་སྐད་ཤུགས་རྐྱབ་སྨོ། ཏེ་རོགས་ཌིའུ་ཊི་ལས་ཊེམ་ལེཊ་སྦེ་འོང་ཉལ་རུང་གནམ་མེད་ས་མེད་ཌིས་ཊརབ་རྐྱབ་ཨ་ནི་འདུག་པ་ལགས། ཏེ་ཨ་ནི་འདི་ཧེ་མ་ལས་ར་བན་རྐྱབ་དགོཔ་འདུག་པ། ཏེ་ཁྲིམས་ཡང་འདུག། ཏེ་དེ་འབདཝ་ད་ཁོང་ཉན་མི་འདུག་པ། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྣུམ་འཁོར་དང་བའིཀ་བཏང་མི་མང་ཤོས་ཅིག་གིས་ཁོང་ར་ཕར་ཚུར་འགྱོ་མི་ཚུ་ལུ་རྔམ་དུ་འགྱོ་ནི་དང་ལ་ལུ་ཅིག་གློག་བརྙན་ཚུ་གི་དབང་ལུ་ཐལ་ཏེ་སྣུམ་འཁོར་ཚུ་སྐད་ཚ་དྲགས་རྐྱབ་བཏུབ་སྦེ་བཟོཝ་མས་ཟེར་བཤད་ཅི། ཐིམ་ཕུག་གི་སྣུམ་འཁོར་བརྡ་སྟོན་ཡིག་ཚང་དང་འཁྲིལཝ་ད་དེ་བཟུམ་མའི་སྐད་རྐྱབ་བཏུབ་སྦེ་བཟོ་མི་སྣུམ་འཁོར་དང་བའིཀ་ལེ་ཤ་ཡོད་དེ་འབད་རུང་མང་སུ་ཅིག་བའིཀ་ཚུ་ར་ཨིནམ་སྦེ་བཤད་ཅི། ཏེ་ཧེ་མའི་ལོ་གསུམ་ནང་སྣུམ་འཁོར་བརྡ་སྟོན་སྡེ་ཚན་གྱིས་ཐིམ་ཕུག་རྐྱངམ་ཅིག་ནང་ར་སྐད་ཚ་དྲགས་རྐྱབ་བཏུབ་སྦེ་བཟོ་སྟེ་ཡོད་མི་རྐང་འཁོར་བའིཀ་100ལྷགཔ་ཅིག་བཟུང་ཡོདཔ་ཨིན་མས། There are a lot of repeated offenders. དེ་བཟུམ་ལོག་ཅི་ར་འབད་མི་ལེ་ཤ་འདུག། དེ་འབདཝ་ལས་དེ་ཚུ་བཀག་ནི་གི་དོན་ལས་ང་བཅས་ཀྱིས་སྐད་ཚ་དྲགས་རྐྱབ་བཏུབ་པའི་གི་སའི་ལེན་སར་དང་དེ་གི་ཅ་ཆས་ཚུ་འཕྱོག་བཞག་དོ། ད་རེས་ང་བཅས་ཀྱི་ཡིག་ཚང་ནང་ལུ་སྐད་ཚ་དྲགས་རྐྱབ་མི་སའི་ལེན་སར་དགུ་ཡོད། Pipes and it's lying in our office. ད་རུང་ཁོ་གིས་སླབ་མི་ནང་སྣུམ་འཁོར་བཅོ་ཁང་ལ་ལུ་ཅིག་གིས་སྣུམ་འཁོར་ཚུ་ནང་སྐད་ཚ་དྲགས་རྐྱབ་བཏུབ་མི་སའི་ལེན་སར་ཚུ་བཙུགས་བྱིན་ས་མཐོང་པའི་ཤུལ་ཁོང་གིས་དེ་ཚུ་ཡང་བཀག་རྐྱབ་ཅི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མའི་དོན་ཚན་65པ་དང་66པ་དང་འཁྲིལཝ་ད་སྣུམ་འཁོར་ཅིག་བསྒྱུར་བཅོས་དང་བཟོ་བཅོས་རེ་འབད་དགོ་པ་ཅིན་ཐོ་བཀོད་འབད་དེ་ཡོད་པའི་སྣུམ་འཁོར་གྱི་ཇོ་བདག་དེ་གིས་དེ་ཚུ་མ་འབད་བའི་ཧེ་མ་གནང་བ་ལེན་དགོ། དེ་ལས་དབང་འཛིན་གྱིས་ཉེན་སྲུང་དང་གཞན་མི་གནད་དོན་ཚུ་དབྱེ་ཞིབ་འབད་ཞིནམ་ལས་འོས་འབབ་དང་བསྟུན་གནང་བ་ཚུ་བྱིན་འོང་ཟེར་བཀོད་དེ་འདུག། ད་རུང་སྒྲིག་གཞི་དེ་གི་དོན་ཚན་450དང་451ནང་སྣུམ་འཁོར་གཅིག་ལུ་སྐད་ཕབ་ནིའི་ཅ་ཆས་ཚུ་མེད་པ་ཅིན་སྣུམ་འཁོར་དེ་བཏང་མ་ཆོགཔ་སྦེ་ཨིན་མས། དེ་བཟུམ་སྦེ་སྣུམ་འཁོར་གཅིག་གི་སྐད་དེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བཟོ་སྟེ་ཡོད་མི་ཚད་གཞི་ལས་བརྒལ་བ་ཅིན་བཏང་མ་ཆོགཔ་སྦེ་ཨིན་མས། To enforce this regulation, we have acquired a certain number of སྒྲིག་གཞི་ཚུ་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་སྐད་ཀྱི་ཚད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཚུ་ཉོ་སྟེ་ཡོད། ཏེ་སྤྱིར་བཏང་ལུ་བཟོ་བཅོས་འབད་དེ་ཡོད་མི་བའིཀ་མང་ཤོས་ཅིག་བལྟཝ་ད་ར་ཧ་གོ་ཚུགསཔ་ལས་དེ་ཚུ་ལུ་ཉེས་བྱ་ཚུ་བཀལ་དོ། ཨིན་རུང་སི་སི་མཐོ་སུ་ཡོད་མི་བའིཀ་ཚུ་ཨིན་པ་ཅིན་མ་པ་ལས་ར་ཡོདཔ་ཨིན་ན་ཡང་ཅིན་བཟོ་བཟོཝ་ཨིན་ན་ཧ་གོ་ཚུགས་པ་ལུ་ལཱ་ཁག་འདུག། Find out whether it's modified or not. འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྐད་ཀྱི་ཚད་གཞི་བརྟག་དཔྱད་འབད་ནི་འཕྲུལ་ཆས་28ཉོ་སྟེ་ཡོདཔ་ད་དེ་ཚུ་རྒྱལ་ཁབ་ནང་འཁོད་ལུ་བཀྲམ་ནི་ཨིན་མས། ད་རེས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་འོག་ལུ་སྣུམ་འཁོར་བཟོ་བཅོས་འབད་མི་ཚུ་ལུ་ཉེས་བྱ་600་དང་སྐད་ཚད་ལས་བརྒལ་ཏེ་རྐྱབ་མི་ཚུ་ལུ་དངུལ་ཀྲམ་1000་རེ་བཀལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩི་རང་ལུ་ད་ལྟོ་ཚུན་ཚོད་ས་སྣུམ་བླུགས་སའི་ས་གོ་གཅིག་ལས་བརྒལ་མེདཔ་ལས་ཏེ་མི་ཚུ་ས་སྣུམ་བླུགས་སའི་ས་གོ་དེ་ནང་མར་ཁུ་རྫོགས་པའི་སྐབས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ཁ་ཙ་དོ་རུང་ར་ཏེ་ས་སྣུམ་བླུགས་སའི་གི་ས་གོ་གསརཔ་ཅིག་སྒོ་འབྱེད་འབད་ཡོདཔ་ལས་དེ་གིས་རྩི་རང་ལུ་སྡོད་མི་རྐྱངམ་གཅིག་གིས་མ་དོ་བར་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་བདའ་འགྱོ་མི་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་སའི་ས་གོ་དེ་ཡང་དམ་ཕུ་ཁྲོམ་ཁ་ལས་གསར་སྤང་ཁ་ཐུག་ནགས་ཚལ་གྱི་ཞིབ་དཔྱད་འབད་ས་ལུ་རྐྱབ་ཡོདཔ་ཨིན་མས། ཏེ་ས་སྣུམ་བླུགས་སའི་ས་གོ་དེ་ནང་ལུ་པེ་ཊོལ་ལི་ཊར་35000་དང་ཌི་ཟེལ་ལི་ཊར་45000་ཤོང་ཚུགས་པའི་ས་གཞི་བཟོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་མར་ཁུ་བླུགས་ནི་གི་ཞབས་ཏོག་དེ་ཡང་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་10་ཚུན་བྱིན་ནི་སྦེ་འདུག། ཕར་དང་ཚུར་འགྱོ་བའི་སྒང་ལུ་ཨ་ནི་པེ་སེན་ཇར་ཐོབ་པས་སྨོ་ང་བཅས་ཀྱིས་འདི། ཨ་ནི་འབད་ནི་དེ་གིས་ཨ་ཙི་ཨ་ནི་མར་གྱི་པེ་ཊོལ་པམཔ་ནང་འགྱོ་བའི་སྟབས་ད་འདི་མར་ཁུ་མེད་ད་འདི་ང་བཅས་ལུ་གནམ་མེད་ས་མེད་ཨ་ནི་དཀའ་ངལ་ཐོན་མས་ལགས། མི་སེར་ཚུ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ལགས། ཏེ་རེ་སྐབས་མར་མི་འོང་པས་ལགས། མར་ཁུ་འདི་ད་གཉིས་ཞིནམ་ལས་ཏེ་ག་ཏེ་མེད་ན་ཨ་ནཱ་བཙུགས་ད་སྟབས་བདེ་ལགས། མར་ཁུ་བླུགས་སའི་མཐུན་རྐྱེན་དེ་ཡང་རྩི་རང་ལུ་སྡོད་མི་དང་གཞུང་ལམ་བདའ་འགྱོ་མི་ག་ར་ལུ་ས་སྣུམ་གྱི་ཞབས་ཏོག་དེ་ནམ་ར་འོང་རུང་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་རྩི་རང་བརྒྱུད་དེ་གསར་སྤང་དང་དབང་འདུས་ཕོ་བྲང་གི་གཞུང་ལམ་བདའ་སྟེ་ཉིནམ་རྒྱུན་ཆད་མེདཔ་སྣུམ་འཁོར་100་ལས་བཅད་དེ་འགྱོ་དོ་ཡོད་ནི་དེ་གིས་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུགས་སའི་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་18་དེ་ཅིག་ཟད་འགྲོ་བཏང་ཡོདཔ་ད་ས་གོ་འདི་ནང་ལས་གཞན་མི་ས་སྣུམ་གྱི་རིགས་ཚུ་ཡང་བཙོང་ནི་ཨིན་མས། It's fully automatic and མར་ཁུ་བླུགས་སའི་འཕྲུལ་ཆས་ག་ར་ཨོ་ཊོ་མེ་ཊིག་ནང་ཨིན། ང་བཅས་ཀྱི་ཁ་ཐུག་ལས་ས་སྣུམ་གྱི་སྤུས་ཚད་ཚུ་གཙོ་བོ་བཏོན་ཏེ་མི་སེར་ཚུ་གིས་རིན་གོང་སྤྲོད་མི་འདི་བར་སྟོང་མེདཔ་ཅིག་བཟོ་ནི། Get what they are paid for. ད་རུང་འབྲུག་ཚོང་འབྲེལ་ལས་འཛིན་གྱིས་དེ་བཟུམ་གྱི་མར་ཁུ་བླུགས་སའི་ས་གོ་བཞི་རྐྱབ་ཡོདཔ་ད་དེ་ཚུ་ཡང་བུམ་ཐང་ཆུ་སྨད་དབང་འདུས་ནུབ་སྡིངས་དེ་ལས་བསམ་གྲུབ་ལྗོངས་མཁར་དང་བསམ་རྩེ་ལུ་ཨིན་མས། དེ་བཟུམ་སྦེ་ད་རུང་དར་དཀར་ན་རྩེ་བཟའ་རྒེད་འོག་ནང་ལུ་ཡང་ས་སྣུམ་བླུགས་སའི་ས་གོ་ཅིག་རྐྱབ་ནི་སྦེ་ཡོདཔ་ལས་མཐུན་རྐྱེན་འདི་སང་ཕོད་ལུ་འགོ་བཙུགས་ཁམས་ཅིག་ཁར་གཡོག་བཀོལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་དང་ཕུན་ཚོགས་གླིང་གི་བར་ན་ས་མཚམས་བརྒྱུད་དེ་འགྱོ་མ་ཆོག་མི་དང་ཏེ་ནང་འཁོད་ཀྱི་གཞུང་ལམ་གྱི་གནས་སྟངས་ལེགས་ཤོམ་སྦེ་བཟོ་ཡོད་ནི་དེ་གིས་སྣུམ་འཁོར་འགྱོ་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་གིས་ལམ་དང་ཟ་ཁང་དང་ཚོང་ཁང་བཙུགས་མི་ཚུ་གི་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཕར་ཚུར་འགྱོ་མི་འགྲོ་འགྲུལ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་ཚུ་ཉོ་འབག་དོ་ཡོདཔ་ལས་ཏེ་གཞུང་ལམ་དང་ཡོད་མི་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་བྱུང་སྟེ་འདུག། ཕུན་ཚོགས་གླིང་དང་བསམ་རྩེ་གི་བར་ན་ཀི་ལོ་མི་ཊར་58འབད་མི་གཞུང་ལམ་འདི་ད་རེས་ནངས་པ་འགྱུར་བཅོས་སྦོམ་སྦེ་ར་སོང་སྟེ་འདུག། དེ་ཡང་རྒྱ་གར་ལས་བརྒྱུད་དེ་འགྱོ་ནི་འདི་བཀག་ཆ་འབད་བའི་ཤུལ་སྣུམ་འཁོར་མང་ཤོས་ཅིག་གིས་ར་ནང་འཁོད་ཀྱི་གཞུང་ལམ་བདའ་སྟེ་འགྱོ་ནི་ལུ་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་གིས་སྦེ་གཞུང་ལམ་འདི་བདའ་སྟེ་ཡོད་མི་ཟ་ཁང་གི་ཇོ་བདག་དང་ཚོང་པའི་འཐུས་མི་དེ་བཟུམ་སྦེ་དམིགས་བསལ་གྱིས་བསམ་རྩེ་རྟ་སྡིང་རྒེད་འོག་མཁན་པ་སྒང་གཡུས་ཚན་གྱི་མི་སེར་ཚུ་ལུ་ཕན་ཐོགས་བྱུང་སྟེ་འདུག། ཨིན་རུང་ཧེ་མ་འབད་བ་ཅིན་ཁོང་ཟ་ཁང་དང་ཚོང་ཁང་བཙུགས་སྡོད་མི་ཚུ་ནང་མི་འོང་མི་མེད་པར་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། त्यसमा त अलिकति फाइदा छ, किनभने अहिले अब जति མི་ག་ར་རྒྱ་གར་བརྒྱུད་དེ་འགྱོ་མི་ཆོག་ནི་དེ་གིས་མི་མང་ཤོས་ཅིག་ར་ནཱ་ལས་ར་འགྱོཝ་མས། དེ་གིས་སྦེ་ང་བཅས་འབད་སར་བཞེས་སྒོ་ཟ་མི་མང་སུ་ཅིག་འོང་མི་དེ་གིས་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པས། हुँदैछ कस्टमर, त्यो त पहिलाको कम्पेयर गर्दाखेरि त। དེ་བཟུམ་སྦེ་འགྲུལ་པ་ཚུ་གིས་ལམ་དང་ཚོད་བསྲེ་དང་ཤིང་འབྲས་ཚུ་ཉོ་འབག་མི་ཐོན་དོ་ཡོདཔ་ལས་ལམ་བདའ་སྡོད་མི་སོ་ནམ་གྱི་ལཱ་འབད་སྡོད་མི་ཚུ་ལུ་ཡང་ཕན་ཐོགས་བྱུང་སྟེ་ཡོདཔ་སྦེ་བཤད་ཅི། फाइदै हुँदैछ, किनभने तलबाट गाडी छिर्नु दिएको छ। མི་ག་ར་རྒྱ་གར་ལས་འགྱོ་མ་ཆོག་ནི་དེ་གིས་ཚོང་ཉོ་མི་མང་སུ་སྦེ་འོང་མི་འདུག། དེ་གིས་སྦེ་ང་བཅས་ཐོན་སྐྱེད་ཚུ་ལཱ་ཁག་སྦེ་ཁྲོམ་ཁར་འབག་སྟེ་བཙོང་མ་དགོ་པར་ནཱ་ལམ་བདའ་སྟེ་ར་བཙོང་ཚུགས་པས། यतै बिक्री हुँदैछ, राम्रो हुँदैछ। ང་གིས་ལམ་བདའ་སྟེ་ཚོང་ཚུ་བཙོང་སྟེ་ཟླཝ་ཀ་ཀོ་ཅིག་སོང་ཡི། ལམ་བདའ་ཚོང་ཡང་ལེགས་ཤོམ་སྦེ་བཙོང་ཚུགས་པས། ཏེ་ད་ལྟོ་ཚུན་ཚོད་ཉིནམ་རེ་ནང་ཉུང་ཤོས་ར་དངུལ་ཀྲམ་500་དེ་ཅིག་བཟོ་ཚུགས་ཏེ་ཡོད། ཏེ་ནད་ཡམས་ཐོན་ནི་གི་འགོ་བཙུགས་པའི་ཤུལ་བསམ་རྩེ་རྫོང་ཁག་བདག་སྐྱོང་གིས་ས་མཚམས་འཛུལ་སྒོ་ཚུ་བརྒྱུད་དེ་མི་མང་སྐྱེལ་འདྲེན་བཱས་དང་གཞན་མི་སྣུམ་འཁོར་འོང་ནི་དང་འགྱོ་ནི་ལས་བཀག་ཆ་འབད་ནུག། དེ་བཟུམ་སྦེ་མི་ཚུ་གིས་བསམ་རྩེ་དང་ཕུན་ཚོགས་གླིང་གི་བར་ན་གཞུང་ལམ་འདི་ལེགས་བཅོས་འབད་དེ་ཡོད་མི་དེ་གིས་མི་མང་ཤོས་ཅིག་ར་ནང་འཁོད་ཀྱི་གཞུང་ལམ་བདའ་སྟེ་འགྱོ་ནི་ལུ་སེམས་ཤུགས་ཐོབ་སྟེ་སྦེ་འདུག། ཏེ་ད་རེས་གཞུང་ལམ་འདི་བདའ་སྟེ་ཟ་ཁང་བཙུགས་མི་25་དེ་ཅིག་དང་གཞན་མི་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་བཙོང་མི་ལེ་ཤ་ཅིག་ར་ཡོདཔ་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་བི་ཌིའོ་གེམ་ཟེར་ཤོང་འབྲེལ་གྱི་རྩེད་རིགས་ཚུ་ཤོང་འདྲ་ཐོན་དོ་ཡོད་མི་དང་བསྟུན་ཏེ་འབྲུག་ལུ་ཡང་བྷུ་ཊཱན་མོ་བཱའིལ་གེ་མིང་ཨེ་སོ་སི་ཨེ་ཤཱན་ཟེར་མི་འབྲུག་ཡོངས་འབྲེལ་རྩེད་རིགས་ཚོགས་པ་གིས་འབྲུག་ཨོ་ལིམ་པིག་ཚོགས་པ་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་རྒྱལ་སྤྱིའི་གནས་ཚད་ཁར་ལུ་པབ་ཇི་དང་མོ་བཱའིལ་ལེ་ཇེནཌ་དེ་ལས་ཨི་ཕུཊ་བོལ་ཟེར་མི་ཏེ་རྩེད་རིགས་ཚུ་ནང་ལུ་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ཡོདཔ་ཨིན་མས། ཁོང་འདི་གིས་རྩེདཔ་མས་ག་རྩེདཔ་མས་ག་ང་བཅས་མ་རྩེདཔ་མེན་མས། ང་བཅས་འབྲུག་པའི་མི་འདི་ཚུ་གིས་ཕྱི་རྒྱལ་ཁབ་དང་འགྲན་བསྡུར། བི་ཨེམ་ཇི་ཨེ་ཟེར་ཡང་སླབ་མི་འབྲུག་ཡོངས་འབྲེལ་རྩེད་རིགས་ཚོགས་པ་འདི་རྩེད་རིགས་ཚུ་དོ་འགྲན་ཅན་ཅིག་སྦེ་རྩེད་ཚུགས་ནིའི་དོན་ལས་ན་ཧིང་གཞི་བཙུགས་འབད་ནུག། ཚོགས་པ་འདི་གི་འོག་ལུ་པབ་ཇི་བྷུ་ཊཱན་ཀོ་མིའུ་ནི་ཊི་དང་མོ་བཱའིལ་གེ་མིང་ཀོ་མིའུ་ནི་ཊི་དེ་ལས་བྷུ་ཊཱན་ཕུཊ་བོལ་ཨི་སི་པོརཊསི་ཟེར་སྡེ་ཚན་གསུམ་ཡོདཔ་ཨིན་མས། ད་ལྟོ་ཚུན་ཚོད་ཁོང་ཆ་ཁྱབ་ཀྱིས་འབྲུག་ལུ་རྒྱལ་ཡོངས་ཀྱི་གནས་ཚད་ཁར་ཡོངས་འབྲེལ་གྱི་རྩེད་རིགས་འགྲན་བསྡུར་ལེ་ཤ་ཅིག་ར་འགོ་འདྲེན་འཐབ་ཡོདཔ་ད་འདི་ཡང་དཔེར་ན་ཚོགས་པ་འདི་གིས་ལོ་རེ་ནང་ལུ་པབ་ཇི་གི་འགྲན་བསྡུར་སྦོམ་ཚར་བཞི་དེ་རེ་འགོ་འདྲེན་འཐབ་ཨིན་མས། ཏེ་པབ་ཇི་འདི་འབྲུག་པའི་ན་གཞོན་ཚུ་གི་ནང་འཁོད་ལུ་ཡོངས་གྲགས་ཡོད་པའི་རྩེདམོ་ཅིག་ཨིན་མས། ད་རུང་ཚོགས་པ་འདི་རྒྱལ་སྤྱིའི་ཡོངས་འབྲེལ་རྩེད་རིགས་ཚོགས་པ་དང་གཅིག་ཁར་ཡང་ཐོ་བཀོད་འབད་དེ་ཡོདཔ་ད་ཁ་ཙ་ཁ་ཉིནམ་ཅིག་ཁར་སྤྱི་ལོ་2023གྱི་ IESF World E-Sports Championship གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནུག། དེ་གིས་མ་ཚད་ཚོགས་པ་འདི་ཤར་ལྷོ་ཨེ་ཤི་ཡན་ཡོངས་འབྲེལ་རྩེད་རིགས་ཚོགས་པའི་འཐུས་མི་ཅིག་ཡང་ཨིན་མས། ཏེ་ཚོགས་པ་འདི་འབྲུག་ཨོ་ལིམ་པིག་ཚོགས་པ་གིས་ངོ་སྦྱོར་འབད་ཡོད་མི་དང་བསྟུན་ད་ལས་ཕར་ཡོངས་འབྲེལ་གྱི་རྩེད་རིགས་ཚུ་ཧེང་སྐལ་ར་ཡར་དྲག་བཏང་ཚུགས་པའི་གོ་སྐབས་ཅིག་ཨིན་མས། We are still under the process of expanding our international relationships, and we also want to create. ང་བཅས་ཀྱིས་རྒྱལ་སྤྱིའི་ནང་ལུ་མཐུན་ལམ་བཟོ་བའི་བསྒང་ར་ཡོད། ད་རུང་ང་བཅས་ཀྱིས་རྩེདམོ་རྩེད་མི་ཚུ་ལུ་ལཱ་གཡོག་གི་གོ་སྐབས་ཡང་བྱིན་ཚུགས་པའི་རྩིས་རྐྱབ་དོ། དེ་ལས་རྩེདམོ་རྩེད་མི་ཚུ་ལུ་སྦྱོང་བརྡར་ཚུ་བྱིན་ཏེ་རྩེདམོ་ཚུ་རྩེད་དེ་འོང་འབབ་བཟོ་ཐངས་ཚུ་ཡང་བལྟ་ནི་ཨིན། དེ་བཟུམ་སྦེ་ཕྱི་རྒྱལ་ལས་ཕར་སློབ་གཉེར་པྲོ་གརམ་ཚུ་ཡང་འཚོལ་ནི་ཨིན། And also we want to seek scholarships abroad. ད་ལྟོ་མི་མང་ཤོས་ཅིག་གིས་ར་སེམས་ཁ་ལུ་ཨི་སི་པོརཊསི་གེ་མིང་ཟེརཝ་ད་ལུ་དོགས་པ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཁོང་མི་མངམ་གིས་ར་ཨི་སི་པོརཊསི་གེ་མིང་འདི་དུས་ཚོད་འཕྲོ་བརླག་ཏི་རུ་འཕྲོ་བརླག་ཅིག་ཨིན་ཟེར་མནོཝ་མས་ལགས། སོ་ཨ་ནི་འབད་ནི་དེ་གིས་མ་འོངས་པ་ནང་ལུ་བི་ཨོ་སི་གི་རྒྱབ་སྐྱོར་ལས་བརྟེན་ཏེ་སྦེ་ང་བཅས་ཀྱི་མི་མངམ་གིས་ར་མནོ་བསམ་བཏང་ཐངས་འདི་ལུ་འགྱུར་བ་འབད་ཚུགས་ནི་གི་གོ་སྐབས་འདུག་ལགས། དེ་ལས་ཨི་སི་པོརཊསི་གེ་མིང་རྩེད་འགྲན་འབད་མི་ཚུ་ལུ་ཡང་ཨི་སི་པོརཊསི་ཨེཐ་ལིཊ་ངོ་མ་གི་མིང་གཏམ་ཐོབ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། འབྲུག་ཨོ་ལིམ་པིག་ཚོགས་པ་གིས་བཀོད་མི་ནང་ཨེ་ཤི་ཡ་གི་ཨོ་ལིམ་པིག་ཚོགས་པ་དང་རྒྱལ་སྤྱིའི་ཨོ་ལིམ་པིག་ཚོགས་པ་ཚུ་གིས་ཡང་ཡོངས་འབྲེལ་གྱི་རྩེད་རིགས་ཚུ་ཁོང་གི་ལམ་ལུགས་ནང་བཙུགས་ཏེ་ཡོདཔ་ལས་ཁོང་གིས་ཡང་འབྲུག་ཡོངས་འབྲེལ་རྩེད་རིགས་ཚོགས་པ་ལུ་ངོ་སྦྱོར་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། We will provide administrative support, which ད་རེས་བི་ཨེམ་ཇི་ཨེ་འདི་ཚོགས་ཐེངས་ཅིག་ཨིན། ང་བཅས་ཀྱི་སྒྲིག་གཞི་དང་བསྟུན་ང་བཅས་ཀྱིས་བདག་སྐྱོང་གི་རྒྱབ་སྐྱོར་ཚུ་བྱིན་འོང་། དེ་ཡང་ཟླཝ་གཉིས་ཀྱི་རིང་འབད་དེ་ར་ཡོད། དཔེར་ན་བི་ཨེམ་ཇི་ཨེ་ལུ་འབྲུག་པའི་ལས་སྡེ་ཁག་ཚུ་དང་འབྲེལ་བ་བཟོ་དོ། ང་བཅས་ཀྱི་དམིགས་ཡུལ་ཅིག་འདི་རྩེདམོ་ཚུ་རྒྱ་སྐྱེད་བཏང་ནི་སྦེ་ཨིན། ད་རེས་པབ་ཇི་དང་མོ་བཱའིལ་ལེ་ཇེནཌསི་ཚུ་ལུ་རྐྱངམ་ཅིག་གཙོ་བོ་བཏོན་མི་མེན། ཤུལ་ལས་རྩེདམོ་གསརཔ་དང་རྩེད་ཐངས་མ་འདྲཝ་ཚུ་ཡང་འགོ་བཙུགས་ནི་གི་ལཱ་འགོ་ཡོད། And we want to expand to PC players or console players. འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་ཡོངས་འབྲེལ་གྱི་རྩེད་རིགས་ཚུ་གི་དོན་ལས་གོང་འཕེལ་གྱི་འཆར་གཞི་ཅིག་ཡང་བརྩམ་ནི་ལཱ་འགོ་ཡོདཔ་ཨིན་མས། འབྲུག་ཡོངས་འབྲེལ་རྩེད་རིགས་ཚོགས་པ་འདི་ཕི་ལི་པིནསི་ལས་ཨིན་མི་གེ་ཛེལ་མེ་ཏོང་གོ་ནོན་དང་འབྲུག་ལས་ཡོངས་འབྲེལ་རྩེད་རིགས་ཚུ་དང་སྣང་ཡོད་མི་དག་པ་ཅིག་ཁ་བསྡོམས་ཏེ་གཞི་བཙུགས་འབད་ནུག། ད་རེས་ཚོགས་པ་འདི་ལུ་སྟབས་མ་བདེཝ་སྦོམ་ཤོས་འདི་ར་འབྲུག་ལུ་ཡོངས་འབྲེལ་གྱི་བརྒྱུད་ལམ་སྒྲིང་སྒྲིང་མེད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་དྭངས་ཤར་ལྷུན་རྩེ་དབུ་སྒར་ལུ་ཚེ་འདས་ཚུ་གི་དོན་ལས་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ཉིནམ་གསུམ་གྱི་རིང་དགོངས་འདུས་བསྐང་བཤགས་དབུ་བཞུགས་མཛད་གནང་ནུག། རྒྱལ་གཞུང་འབྲུག་གི་འགག་སྡེ་གིས་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་སྨྱོ་རྫས་དང་འབྲེལ་བའི་བྱ་ངན་འབད་མི་མི་1700ལྷགཔ་ཅིག་བཟུང་མི་དེ་ད་ལྟོ་ཚུན་ཚོད་གྱངས་ཁ་མཐོ་ཤོས་ཅིག་ཨིན་མས། འབྲུག་ལུ་བྷུ་ཊཱན་མོ་བཱའིལ་གེ་མིང་ཨེ་སོ་སི་ཨེ་ཤཱན་ཟེར་མི་འབྲུག་ཡོངས་འབྲེལ་རྩེད་རིགས་ཚོགས་པ་དེ་འབྲུག་ཨོ་ལིམ་པིག་ཚོགས་པ་དང་གཅིག་ཁར་ཐོ་བཀོད་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་འཁོད་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་བཟོ་བཀོད་ཊི་ཡར་3་འགྲན་བསྡུར་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་ཁལ་གཅིག་གཉིས་ཀྱི་རིང་འཐུས་11085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་7773739གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་ལོ་ལྟར་འཇིག་རྟེན་དབང་ཕྱུག་ཚོགས་པའི་ཡོངས་ཁྱབ་ཞལ་འཛོམས་འདི་རང་ཟླ་6པའི་27སྤྱི་ཟླ་8པའི་སྤྱི་ཚེས་13ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་སྤྱི་དོན་ཁང་ནང་ལུ་སྦེ་ཚོགས་པའི་ཁྲི་འཛིན་ཡོན་ཏན་སློབ་དཔོན་སྐུ་བགྲེས་ཀྱིས་ཆོས་སྤྱོད་ལས་རིམ་གནང་ཐོག་ལས་འགོ་བཙུགས་ནི་ཟེར་ཨིན་མས། ཏེ་དེའི་སྐབས་ལུ་ཚོགས་པ་གིས་རྒྱལ་ཁབ་དང་མི་སྡེ་ལུ་ཕན་པའི་ཆོས་ཕྱོགས་ཀྱི་ལས་རིམ་སྙན་ཞུ་དང་མ་འོངས་ལེགས་བཅོས་ཀྱི་དོན་ལུ་ཐུགས་འཆར་གསུང་ནི་གི་གོ་སྐབས་ཚུ་ཕུལ་ནི་ཨིནམ་ལས་ཚོགས་པའི་འཐུས་མི་ག་ར་གིས་ཞལ་འཛོམས་ནང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17416537ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་བཀྲམ་སྤེལ་དང་སྤེལ་ཁང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ttisamthang.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་ལམ་སང་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། ཧ་ཟས་གཟུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་འདི་ཐིམ་ཕུག་སྤ་རོ་སྤུ་ན་ཁ་མགར་ས་ཀྲོང་གསར་གཞལམ་སྒང་མོང་སྒར་ལྷུན་རྩེ་ཆུ་ཁ་ཧཱ་དར་དཀར་ན་རྩི་རང་དབང་འདུས་ཕོ་བྲང་བཀྲ་ཤིས་གཡང་རྩེ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་པདྨ་དགའ་ཚལ་བུམ་ཐང་ཚུ་ནང་ལུ་ཡང་འཚོ་བཏུབ་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། དུས་ཚོད་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིནམ་ལས་ག་ར་གིས་སྒུག་མ་བཞུགས་པར་ང་བཅས་དང་གཅིག་ཁར་ཐད་ཀར་ཨང་1232གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཝི་ཅེཊ་དང་ཊེ་ལི་གརམ་གྱི་ཐོག་ལུ་འབྲེལ་བ་འཐབ་རུང་བཏུབ། ང་བཅས་ཀྱིས་ཉམས་མྱོང་དང་མཁས་རིག་ཁྲིད་ཧ་ཟས་བསྡུ་ནི་དང་སྐམ་ནི་གི་སྐོར་ལས་བརྙན་ཐུང་ཚུ་ཡང་བཟོ་སྟེ་ཡོདཔ་ལས་ཧ་ཟས་ཀྱི་ལཱ་འབད་མི་ཚུ་གིས་བརྙན་ཐུང་འདི་རང་སོའི་ཝི་ཅེཊ་སྡེ་ཚན་ཚུ་ནང་ལུ་ཡང་གཟིགས་ཚུགས། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཁྱོད་ར་གནམ་གཤིས་དང་མཐུན་འབྲེལ་འབད་ཚུགས་པའི་ཧ་ཟས་ཀྱི་རིགས་ཚུ་མཐུན་སྦྱོར་འབད་ནི་གི་བློ་འདོད་ཡོད་པ་ཅིན་ང་བཅས་དང་གཅིག་ཁར་ཐོ་བཀོད་འབད་གནང་། ཧ་ཟས་ལས་སྡེ་གིས་ཧ་ཟས་གཟུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། དོ་རུང་ཚར་གཅིག་ཐད་ཀར་ཨང་1232དང་ཝི་ཅེཊ་དེ་ལས་ཊེ་ལི་གརམ་ཨིན་པ་ཅིན་77643757ནང་ལུ་འབྲེལ་བ་འཐབ་གནང་། མོང་སྒར་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ཟླ་བདུན་པའི་ཚེས་5ལས་6འམ་སྤྱི་ཟླ་8པའི་སྤྱི་ཚེས་21ལས་22ཉིན་གྲངས་གཉིས་ཀྱི་རིང་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་དེ་ནང་ལུ་རྩིས་ལོ་2023དང་24གི་འཆར་དངུལ་ཆ་འཇོག་གྲུབ་ཡོད་མི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་གནང་བ་སྤྲོད་ནི་དང་གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་ལུ་གསུང་གྲོས་གནང་ནི་ཨིནམ་ལས་བརྟེན་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་14གི་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་པའི་གསལ་བསྒྲགས་ཞུ་ནི་དང་འབྲེལ་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་གསལ་འདེབས་ཕུལཝ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་མ་གཞི་ཁ་ཙ་གི་གནས་ཚུལ་གཟིགས་མི་ཚུ་གིས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ང་བཅས་ར་གི་སྐད་ཡིག་གོང་འཕེལ་དང་དར་ཁྱབ་ལག་ལེན་དང་རྒྱུན་སྐྱོང་འདི་ཚུ་འཐབ་པའི་ཞོར་ང་བཅས་ར་གི་སྐད་ཡིག་འདི་ཧེ་མ་བ་གོང་འཕེལ་དྲག་སྦེ་བཏང་ནི་གི་དོན་ལུ་ང་བཅས་ར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གཉིས་ཀྱི་ནང་ལས་ཏེ་རྫོང་ཁ་འདི་ཚུ་ཨིང་སྐད་ནང་ལུ་སྐད་སྒྱུར་རྐྱབ་ནི། ཨིང་སྐད་འདི་ཚུ་རྫོང་ཁ་ནང་ལུ་སྐད་སྒྱུར་རྐྱབ་ནི། དེ་བཟུམ་སྦེ་ང་བཅས་ར་ངག་ཐོག་ལུ་སླབ་མི་ཚུ་ཡིག་ཐོག་ལུ་སྐད་སྒྱུར་འབད་ནི། ཡིག་ཐོག་ལུ་སླབ་མི་ཚུ་ངག་ཐོག་གི་ཐོག་ལས་སྦེ་ལག་ལེན་འཐབ་ཚུགས་པའི་གི་རིམ་ལུགས་ཅིག་བཟོ་སྟེ་གི་སྦེ་འདུག་ཟེར་ཞུ་ནི། ཨིན་ཏེ་གི་སྦེ་འབད་རུང་ད་རེས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་བསམ་འཆར་འདི་ཚུ་འདྲ་མི་འདྲ་བཀོད་མི་ལེ་ཤ་ཐོནམ་ལས་བརྟེན་ཏེ་གི་སྦེ་ད་རེས་ང་ར་གི་སྐུ་མགྲོན་གཉིས་ནཱ་ཞུ་སྟེ་གི་སྦེ་ཡོད་ཟེར་ཞུ་ནི། མི་ཚུ་གི་དོགས་པ་སེལ་ནི་གི་དོན་ལུ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། དང་པ་ར་ད་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ལས་རིམ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་ནཱ་ཞུ་སྟེ་གི་སྦེ་ཡོད་ལགས། དེ་བཟུམ་སྦེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་བརྡ་དོན་དང་འཕྲུལ་རིག་གི་འགོ་འཛིན་རྟ་མགྲིན་དབང་ཕྱུག་ནཱ་ཞུ་སྟེ་གི་སྦེ་ཡོད་ཟེར། ནཱ་གཉིས་ཀྱིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་དང་པ་ར་རིམ་ལུགས་འདི་དེ་སྦེ་བཟོ་དགོ་པའི་གི་དམིགས་གཏད་ཅིག་ང་ནཱ་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལུ་ཕུལ་གེ་ལགས། གོ་སྐབས། ལགས། ད་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཁ་ཙ་ང་བཅས་རྫོང་ཁ་གི་སྐད་སྒྱུར་གྱི་རིམ་ལུགས་ཅིག་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། ཏེ་ད་ཨ་ནི་བཟོ་དགོ་མི་འདི་མ་པ་གཙོ་བོ་ར་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ལཱ་འབད་བཞིན་དུ་ཡོད་ལགས། ང་བཅས་ག་དེ་དྲག་དྲག་རྫོང་ཁ་འདི་ཏེ་གོང་འཕེལ་བཏང་སྟེ་ཏེ་རྫོང་ཁ་འདི་འཕྲུལ་རིག་ནང་ལག་ལེན་འཐབ་བཏུབ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་ཞུ་ནི་ལགས། ཏེ་ད་ད་རེས་ནངས་པ་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་ཏེ་ད་འཕྲུལ་རིག་ཧམ་པ་མ་འདྲཝ་ལེ་ཤ་ཅིག་ར་ཐོན་འདུག་ལགས། ཏེ་ཨ་ནི་འབདཝ་ད་ལུ་དེ་ནང་ལུ་སྐད་ལག་ལེན་འཐབ་བཏུབ་སྦེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཨ་ནི་ཚུ་འཕྲུལ་རིག་ནང་ལས་ཕར་ང་བཅས་ར་གི་ཏེ་རྫོང་ཁ་བཟུམ་ལག་ལེན་འཐབ་བཏུབ་སྦེ་བཟོ་མ་ཚུགས་པ་ཅིན་ཏེ་ཁ་སྐད་གཞན་དང་ཕྱདཔ་ད་ང་བཅས་ར་ཁ་སྐད་འདི་ཤུལ་མ་ལུས་ནི་གི་ཏེ་ཉེན་ཁ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ག་དེ་དྲག་དྲག་དེ་ནང་ལུ་ཏེ་མཐུན་རྐྱེན་ཡོད་དེ་དེ་ནང་ལུ་སྤྱོད་བཏུབ་སྦེ་བཟོ་ནི་འདི་ཁག་ཆེ་ཟེར་ཏེ་ད་ལྟོ་ང་བཅས་དམིགས་ཡུལ་འདི་ཨ་ནི་བསྐྱེད་དེ་སྦེ་ལཱ་འབད་དོ་ཟེར་ཞུ་ནི་ལགས། ལགས་སོ། ད་རིམ་ལུགས་འདི་བཟོ་མི་འདི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་མཉམ་འབྲེལ་གྱི་སྒོ་ལས་སྦེ་བཟོཝ་ཅིག་འབདཝ་ལས་བརྟེན་ཏེ་གི་སྦེ་ད་བརྡ་དོན་དང་འཕྲུལ་རིག་འགོ་འཛིན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་འཕྲུལ་རིག་ག་ཅི་བཟུམ་ཅིག་ལག་ལེན་འཐབ་སྟེ་གི་སྦེ་ཨ་ནི་བཟུམ་མའི་རིམ་ལུགས་འདི་བཟོ་ཡི་ག་ཟེར་ལགས། ལགས་སོ། ལན་འདི་ཐད་ཀར་དུ་མ་ཞུ་ཧེ་མ་ལུ་རྒྱང་མཐོང་གཟིགས་བཞུགས་མི་འདི་ཚུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་དེ་ལས་ནཱ་འབྲུག་རྒྱང་བསྒྲགས་ཀྱི་དེ་བཟུམ་ལས་རིམ་འཐབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ག་ཅི་ཟེར་བ་ཅིན་དོགས་སེལ་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་ཡར་སོ་བ་ལགས། ད་ལན་འདི་ཐད་ཀར་ཅིག་ཞུ་བ་ཅིན་ལགས། ང་བཅས་ཀྱི་ཨ་ནི་རིམ་ལུགས་འདི་རིམ་ལུགས་རྐྱངམ་ཅིག་མ་དོ་བར་ཡོངས་འབྲེལ་ཡང་ཡོད་པས་ལགས། ས་ཨ་ནི་ཡོངས་འབྲེལ་དང་རིམ་ལུགས་བཟོ་ནི་གི་དོན་ལུ་ད་རེས་ནངས་པ་ཡོངས་གྲགས་AI ཟེར་མེ་ཤིན་ལར་ནིང་ཟེར་ཞུཝ་མས་པ་ལགས། ཨ་ནི་འདི་ལག་ལེན་འཐབ་སྟེ་གི་སྦེ་ ད་ལྟོ་གི་རིམ་ལུགས་སྟོན་ཚུགས་མི་འདི་ཨ་ནི་ཨིན་ལགས། ད་ཕར་རྒྱབ་ལས་འདི་ཨེ་ཨའི་དང་མེ་ཤིན་ལར་ནིང་ཟེར་ཨ་ནི་ལག་ལེན་འཐབ་སྟེ་ཡོད་པས་ལགས། ལགས་སོ། བཀའ་དྲིན་ཆེ་ལགས། བཅུད་བསྡུ་སྟེ་གིས་སྦེ་མ་བཏུབ་བཏུབ་སྦེ་གསུངས་གནང་ཡི། ད་ད་རེས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལུ་བསམ་འཆར་འདི་ཚུ་འདྲ་མི་འདྲ་བཀོད་མི་དང་རང་གིས་འདི་ལག་ལེན་ཅིག་འཐབ་སྟེ་གིས་སྦེ་བལྟཝ་ད་ལུ་འདི་ནང་ལུ་རྫོང་ཁའི་མིང་ཚིག་དང་བརྗོད་ཚིག་འདི་ཚུ་ག་ཅི་བཟུམ་ར་བཙུགས་ཏེ་ཡོད་ག་ཟེར་གྱི་དོགས་པ་ཅིག་ཆགས་ཅི་ཟེར་ལགས། ག་ཅི་སྨོ་ཟེར་བ་ཅིན་ནཱ་ལས་ཤར་ཟེར་འབྲི་བ་ཅིན་ཕར་ལས་ལན་འདི་ནུབ་ཟེར་བའི་གི་ལོ་རྒྱུས་ཐོན་ཐོནམ་འདི་བཟུམ་མའི་གི་དཔེ་ལེ་ཤ་ཅིག་ར་པར་བཏབ་སྟེ་གིས་སྦེ་བརྡ་བརྒྱུད་ཀྱི་ཐོག་ལས་བཙུགས་མི་འདུག་ལགས། ཨ་ནི་འབདཝ་ད་ད་རེས་སྒོ་འབྱེད་འབད་ནི་འདི་དུམ་གྲ་ཅིག་ཧ་མ་དྲག་ག་ཟེར་གྱི་དོགས་སེལ་ཅིག་ནཱ་ལས་གསུངས། ལགས་ལགས། ད་ང་བཅས་ཀྱིས་ཨ་ནི་ཚོར་ཡི་ལགས། མི་སྡེ་བརྡ་བརྒྱུད་དང་ཕེ་སི་བུཀ་དང་ནཱ་ལས་ཕར་ཏེ་བསམ་འཆར་འདྲ་མ་འདྲཝ་ལེ་ཤ་བཀོད་ཡི། ཏེ་ཁོང་གིས་ཏེ་སྐད་སྒྱུར་གྱི་རིམ་ལུགས་འདི་ལག་ལེན་འཐབ་བལྟཝ་ད་ལུ་ཏེ་ད་ཚིག་སོ་སོ་སྦེ་ཐོན་འབདཝ་ད་ལུ་ཏེ་ཨ་ཙི་ཙི་ལེགས་ཤོམ་མ་བཟོ་བའི་གི་མནོ་བསམ་ཅིག་དང་དེ་ལས་ཏེ་ད་ལྟོ་ཏེ་ཨ་ནི་སྦེ་སྟོན་ནི་འདི་མ་ཧ་ག་ཟེར་ཏེ་ཁོང་གིས་དེ་སྦེ་བཀོད་དོ་ཡོདཔ་མས་ལགས། ཨིན་དེ་འབད་རུང་ད་ཨ་ནི་ཨ་ཙི་ཙི་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དང་པ་ཅིག་ལུ་ང་བཅས་ཏེ་སྟོན་དགོ་མི་འདི་ཏེ་ད་ལཱ་ག་ཅི་ར་འབད་དེ་འབད་རུང་ཚར་གཅིག་འགོ་བཙུགས་ད་ཞིནམ་ལས་ཏེ་མཇུག་ཅིག་བསྐྱལ་དགོ་པས་ལགས། ཏེ་མཇུག་ཅིག་མ་བསྐྱལ་བ་ཅིན་ཏེ་ལཱ་འདི་བར་ན་ཀོ་ཅིག་ལས་ཕར་ལུས། དེ་ལས་ཏེ་ལོག་ཤུལ་མ་སེམས་ཁ་ལས་ཡལ་བའི་ངང་ལས་ལཱ་འདི་ཏེ་ཕྱེད་ཀ་ཅིག་འབད་མི་འདི་བཅུད་མེདཔ་སྦེ་འགྱོ་ནི་ཉེན་ཁ་འདུག་ལགས། ཨ་ནི་འབདཝ་ད་ད་ལྟོ་ཚར་གཅིག་ཏེ་མཇུག་བསྐྱལ་འབད་ཞིནམ་ད་ཏེ་དེ་ནང་ལུ་ད་འབད་བཏུབ་ཨ་ནེམ་ཅིག་འབད་མ་བཏུབ་ཨ་ནེམ་ཅིག་ཟེརཝ་ད་ལུ་ང་བཅས་ར་ད་ལཱ་འབད་མི་འདི་ཏེ་འགོ་བཙུགས་མི་འདི་ཨ་ནེམ་ཅིག་གུ་ལྷོད་སོ་ནུག་ཟེར་མི་ཅིག་ཧ་གོ་ཡི་པ་ལགས། ཏེ་ད་ལྟོ་ང་བཅས་ར་ཏེ་དེ་སྟོན་འབདཝ་ད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་ཧེ་མ་ཏེ་ཕོཝ་མ་མཐོང་འགོ་ག་ལས་བཙུགས་ན་མ་ཤེས། ཏེ་ག་དེ་སྦེ་བར་ན་ལས་ག་དེ་འབདཝ་དྲག་ག། ད་ང་བཅས་ཀྱིས་འབད་མི་འདི་བཏུབ་ཅིག་འདུག་ག། རོགས་ཀྱི་གདོང་ཁར་སྟོན་བཏུབ་ཅིག་འདུག་ག་ཟེར་བའི་གི་ཚ་གྱང་འདུག་ལགས། ཏེ་ད་ད་རེས་འབད་བའི་ངང་ལས་ད་ང་བཅས་ཀྱིས་ཏེ་ད་ནཱ་ཨ་ནཱ་ནང་ན་ལུ་ཏེ་ད་ཨ་ནི་སྦེ་བཟོ་འབད་མི་འདི་ཏེ་ད་ང་བཅས་མནོ་དོ་བཟུམ་ཅིག་འདུག་ཟེར་མི་ཅིག་ཐོན་ཚུགས་ནི་འདི་སེམས་དགའ་ཡི་ལགས། དང་པ་ཅིག་དེ་ཨིན་ལགས། ད་གཉིས་ཟེརཝ་ད་ལུ་ཏེ་ད་ད་ལྟོ་གི་རིམ་ལུགས་འདི་སྐད་སྒྱུར་གྱི་རིམ་ལུགས་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་དེ་ནང་ལུ་ག་ཅི་ཚང་དགོ་པས་ཟེར་བ་ཅིན་ཏེ་ཚིག་འདི་མང་ཤོས་བརྗོད་ཚིག་སྦེ་ཨིན་མས་ལགས། ད་ཨིང་སྐད་ནང་འབད་བ་ཅིན་སེན་ཊེན་སི་ཟེར་ཨ་ནི་སྦེ་བཙུགས་དགོ་པས་ལགས། ཏེ་དེ་ནང་ལུ་ཚིག་མཛོད་ནང་བཟུམ་སྦེ་རྫོང་ཁ་གི་ཚིག་ཨ་ནི་ཨིང་ལིཤ་ཏེ་ཨ་ཕི་ཨིང་ལིཤ་ནང་ལུ་ཨ་ནི་སླབ་མི་འདི་རྫོང་ཁ་ནང་ཨ་ནི་ཨིན་ཟེར་བཙུགས་ཐབས་ཅིག་མིན་འདུག་པ་ལགས། ད་ཨ་ཕི་ནང་བརྗོད་ཚིག་བརྗོད་ཚིག་སྦེ་བཙུགསཔ་ད་ལུ་ཏེ་ད་ལྟོ་ང་བཅས་ཀྱིས་ཡོངས་འབྲེལ་ནང་གསལ་བསྒྲགས་ཕུལ་ཡི་ལགས། ད་ལྟོ་ང་བཅས་བརྗོད་ཚིག་འདི་30000་དེ་ཅིག་བཙུགས་ཡི་ཟེར་ལགས། ཏེ་མ་པ་ང་བཅས་ཀྱིས་ཏེ་བརྗོད་ཚིག་ད་སྤྱིར་བཏང་ལུ་འབད་བ་ཅིན་ཨིང་སྐད་ནང་ཀོར་པཱས་ཟེར་སླབ་མས་ལགས། ཏེ་ཀོར་པཱས་འདི་ང་བཅས་ཀྱིས་60000་དེ་ཅིག་བཟོ་སྟེ་ཡོད་ལགས། ཏེ་དེ་ནང་ལས་30000་དེ་ཅིག་འདི་ཞུན་དག་རྐྱབ་སྟེ་གིས་སྦེ་བཙུགས་ཆོག་ཆོག་སྦེ་ཡོད་པས་ལགས། ཏེ་ད་ལྟོ་ཨ་ནི་ནཱ་ང་བཅས་མར་མཐོ་རིམ་སློབ་གྲྭ་ནང་ལུ་ཏེ་ཨ་ནི་ཀོར་པཱས་འདི་སྦྱང་བ་འབད་ནི་དེ་ལུ་ཨ་ནི་འཕྲུལ་ཆས་འདི་གིས་ད་ལྟོ་30000་ལས་བརྒལ་ཐལ་ར་མི་ཐལ་བས་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ལྟོ་ང་བཅས་ཨ་ནི་གུ་ཚད་བཟུང་སྟེ་གིས་སྦེ་བཟོ། ཏེ་ཨ་ནི་སྦེ་འབདཝ་ད་ལུ་ད་བརྗོད་ཚིག་རེམ་སྦེ་བཙུགས་པ་ཅིན་འདི་ལེགས་ཤོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་ཐུང་ཀུ་ཨ་ནི་སྦེ་ཚིག་ཨ་ནི་གཅིག་ལུ་ཨ་ནི་ཟེར་མི་འདི་ད་ལྟོ་ཨ་ཙི་ཙི་མི་ཐོན། ག་ཅི་ཟེར་བ་ཅིན་ད་ད་ལྟོ་ང་བཅས་བརྗོད་ཚིག་30000་ནང་ག་ར་མི་ཚངམ་མས་པ་ལགས། ད་ང་བཅས་ར་ཚིག་མཛོད་ཅིག་ནང་བལྟ་སྟེ་འབད་རུང་30000་ལས་ཏེ་རྩ་ཚིག་ར་30000་ལས་60་བར་ན་འདུག་པ་ལགས། ད་ཨ་ནི་འབདཝ་ད་ཏེ་མི་ཚང་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་རོགས་ཕྱི་རྒྱལ་ཁབ་ལས་ཕར་འབད་དེ་འབད་རུང་ཏེ་དེ་བཟུམ་གྱི་འཕྲུལ་ཆས་བཟོཝ་ད་ལུ་ཉུང་མཐའ་ལུ་དེ་ནང་ལུ་ཏེ་བརྗོད་ཚིག་ས་ཡ་གཉིས་དང་གསུམ་སྦེ་བཙུགས་དགོ་པས་ལགས། ཏེ་ཨ་ནཱ་ལས་ཡར་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འབྱུང་ཟེར། ཏེ་ང་བཅས་ད་ལྟོ་30000་ནང་ར་ཉེ་རང་ཨིན་ཟེར་ཞུ་ནི་ལགས། ད་མི་འདི་ཚུ་གིས་ད་ཨ་ནི་སྦེ་ཚིག་རེ་རེ་གཉིས་གཉིས་སྦེ་བཙུགས་སྦེ་འབད་བ་ཅིན་ང་བཅས་ཀྱིས་ཨ་ནི་ཚིག་མཛོད་ཀྱི་རིམ་ལུགས་ལེ་ཤ་བཟོ་སྟེ་ཡོད་པ་ལགས། ཨ་ནཱ་ཕར་གཟིགས་ད་རུང་བཏུབ་ཟེར་ཞུ་ནི་ལགས། ད་ལྟོ་གནས་སྐབས་ཅིག་དེ་འབདཝ་ད་ཕི་ནང་ལུ་མི་ཐོན་ཟེར་མེན་ལགས། ཕི་ནང་ལུ་སྒྲིག་གི་སྒྲིག་གི་ད་ང་བཅས་ཀྱིས་བརྗོད་ཚིག་འདི་མངམ་བཙུགས་རིང་ལུ་ཏེ་ཁོང་གིས་ད་ལྟོ་མནོ་མི་གི་ཚིག་མེད་མི་ཚུ་ག་ར་ཐོན་ཐོན་འོང་ལགས། ཏེ་ཨ་ནི་ནང་ལས་ལེགས་ཤོམ་འབྱུང་ཟེར་ཞུ་ནི་ལགས། བརྗོད་ཚིག་ར་ཡོདཔ་ཅིག་30000་དེ་ཅིག་བ་བརྒལ་མེདཔ་ལས་བརྟེན་ཏེ་གིས་སྦེ་ཕི་ནང་བཙུགས་མི་འདི་མ་གཏོགས་ཕི་ནང་ལུ་མ་བཙུགས་མི་ཐེབས་ཏེ་མི་ཐོནམ་འོང་ཟེར། ཐོན་ཏེ་གིས་སྦེ་འབད་རུང་འདི་ཚུ་ཕྱི་འགྱུར་སྦེ་ཐོན་ནི་གི་ཉེན་ཁ་ཡོདཔ་སྦེ་མ་བཏུབ་བཏུབ་སྦེ་ཟེར་གནང་ཡི་ཟེར་ལགས། ད་ཅི་འདི་ད་རེས་མི་ཚུ་གིས་བསམ་འཆར་བཀོད་མི་ལུ་བལྟཝ་ད་ལུ་རིམ་ལུགས་འདི་ལག་ལེན་འཐབ་ད་ལུ་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན། ལག་ལེན་འཐབ་ད་ལུ་དེ་ནང་ལུ་བཏུབ་ག་ཅི་ཚུ་ཐོན་འོང་ག་མ་བཏུབ་ག་ཅི་ཚུ་ཐོན་འོང་ག་ཧ་མ་གོ་བའི་དོགས་པ་ཅིག་ཆགས་ཅི། དེ་ལག་ལེན་འཐབ་ཐངས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས་སོ། བཀའ་དྲིན་ཆེ་ལགས། དྲི་བ་དྲིས་མི། ད་ང་བཅས་ནི་རིམ་ལུགས་དང་ཡོངས་འབྲེལ་འདི་སྒོ་འབྱེད་རྟེན་འབྲེལ་འབདཝ་ད་ལུ་ཧམ་པ་གསུམ་སྦེ་ཨ་ནི་རིམ་ལུགས་གཅིག་ནང་ར་ཧམ་པ་གསུམ་སྦེ་ཡོད་པས་ལགས། ལགས། གཅིག་འདི་རྫོང་ཁ་དང་ཨིང་སྐད་ནང་ལུ་སྐད་སྒྱུར་དང་ཡང་ཅིན་ཨིང་སྐད་ལས་རྫོང་ཁ་ནང་སྐད་སྒྱུར་འབད་ནི་གི་གཅིག་དང་དེ་ལས་ངག་ཐོག་ལས་ཡིག་ཐོག་ནང་ལུ་སྐད་སྒྱུར་འབད་ནི་དང་དེ་ལས་ཡིག་ཐོག་ལས་ངག་ཐོག་ལུ་སྐད་སྒྱུར་འབད་ནི་གི་ཧམ་པ་གསུམ་སྦེ་ཡོད་པས་ལགས། དེ་འབདཝ་ད་ད་ལྟོ་ང་བཅས་མི་སྡེ་བརྡ་བརྒྱུད་ནང་ལུ་ཕར་གཟིགས་ལྟཝ་འབད་བ་ཅིན་འདི་མང་ཤོས་ཀྱིས་ར་ད་ནི་རྫོང་ཁ་དང་ཨིང་སྐད་ཀྱི་བར་ན་གི་སྐད་སྒྱུར་གྱི་རྐྱངམ་ཅིག་ད་ནི་ཨ་ནི་ཅིག་ཕར་དང་ཚུར་འབྲེལ་བ་འཐབ་ཐབས་ཀྱི་རྐྱངམ་ཅིག་ཨ་ནི་ཅིག་འདུག་ལགས། དེ་འབདཝ་ད་ཨ་ནི་གཞན་མི་འདི་ཚུ་གིས་འདི་ད་ལྟོ་ མི་སེར་ཚུ་གིས་ཨ་ནི་ག་ཅི་ལོ་གོ་སྐབས་མ་ལེན་མི་ན་མ་ཤེས་ལགས། ད་ལྟོ་ཨ་ནི་ལོ་རྒྱུས་འདི་ཚུ་ག་ནི་ཡང་མིན་འདུག་ལགས། ད་ལྟོ་སོ་ཨ་ནི་འབདཝ་ད་ལུ་ད་ང་བཅས་ནི་སྐད་སྒྱུར་གྱི་ཐད་ཁར་ལྷོདཔ་ད་ལུ་རྫོང་ཁ་དང་ཨིང་སྐད་ཀྱི་བར་ན་ལུ་སྐད་སྒྱུར་གྱི་ཐད་ཁར་ལྷོདཔ་ད་ལུ་ད་ལྟོ་ང་ར་གིས་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ནི་འཕྲུལ་ཆས་ཀྱི་མར་ང་བཅས་ནཱ་མར་ཡོད་མི་འཕྲུལ་ཆས་འདི་གི་ནང་ལུ་ཨ་ནི་ཊེ་ནིང་ཟེར་སླབ་མས་པ་ལགས། ད་ཨིང་སྐད་ནང་ལུ་ད་ང་བཅས་ཀྱི་AI གི་མོ་ཌེལ་འདི་བཟོ་ཞིནམ་ལས་ཨ་ནི་འདི་མར་ཊེན་འབད་དགོ་པས་ལགས། ང་བཅས་ཀྱིས་ཊེན་འབདཝ་ད་ལུ་འདི་གི་ཊེ་ནིང་གི་ཐད་ཁར་ལྷོདཔ་ད་ལུ་ད་མར་ང་བཅས་འཕྲུལ་ཆས་ཡོད་མི་འདི་གིས་30000ལས་ལྷག་འབག་མི་ཐེག་པས་ལགས། ད་ཡོད་ནི་འདི་མ་པ་འབུམ་7དེ་ཅིག་ཡོད་པས། འབུམ་7ནང་ལས་འབུམ་3དེ་ཅིག་འདི་ང་བཅས་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་ཀྱི་ལས་ཁུངས་ཀྱིས་རོགས་ཨ་ནི་བཅའ་སྒྲིག་འབད་དེ་ཧ་ལམ་བཟོ་སྟེ་ཡོད་པས་ལགས། དེ་འབདཝ་ད་ང་བཅས་ཀྱི་འཕྲུལ་ཆས་འདི་གིས་ར་30000ལས་ལྷག་འབག་མ་ཐོན་འདི་གིས་ཏེ་ད་ལྟོ་ང་བཅས་ནཱ་ལུ་སྐད་སྒྱུར་འབདཝ་ད་ལུ་ད་ཚིག་དང་ཚིག་གི་བར་ན་ལུ་འདི་ད་ཝརཌ་ཊུ་ཝརཌ་ཟེར་ཨིང་སྐད་ནང་ལུ་འབད་བ་ཅིན་ཨ་ནི་འདི་ཨ་ཙི་ལེགས་ཤོམ་སྦེ་འགྱོ་མི་བཏུབ་ལགས། ག་ཅི་ཟེར་བ་ཅིན་ང་བཅས་ཀྱི་མར་300ནང་ལུ་ཡང་ཅིན་མ་ཚུདཔ་འོང་ལགས། ད་དཔེ་འབད་བ་ཅིན་ད་ཨ་ནི་ཨེ་པཱལ་བཟུམ་ཅིག་འབད་བ་ཅིན་འདི་རོགས་ཨིང་སྐད་ནང་ལུ་སྐད་སྒྱུར་འབད་བ་ཅིན་འདི་པི་ཙ་སྦེ་ར་བཏུབ་ལགས། ཨ་ནི་འདི་ཕར་ཚུད་དེ་འདུག་པ་ལགས། ད་ཕར་མི་སྡེ་བརྡ་བརྒྱུད་ནང་ལས་ཕར་ཐོན་དོ་བཟུམ་ཅིག་འབད་བ་ཅིན་འདི་ཨ་ནི་འདི་ད་སྐད་སྒྱུར་ལོག་ཅི་སྦེ་བཅོས་བསྒྱུར་སྦེ་འབད་མི་འདི་ཡང་ཅིན་ཕར་300ནང་ལུ་མ་ཚུད་འདི་གིས་འོང་ལགས། ལགས་སོ། སོ་ད་གཅིག་འདི་ཨ་ནི་ལགས། ཏེ་གཅིག་འདི་ང་བཅས་ཀྱིས་ཨ་ནི་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་འབདཝ་ད་ལུ་ང་བཅས་ཀྱི་དམིགས་པ་འདི་ངོ་མ་འདི་སྐད་སྒྱུར་འབདཝ་ད་ལུ་བརྗོད་ཚིག་སྦེ་འབད་ནི་སྦེ་སེན་ཊེནསི་ཟེར་ཞུ་མས་པ་ལགས། སེན་ཊེནསི་འདི་ད་ཨིང་སྐད་ནང་ལུ་རྫོང་ཁ་ནང་ལུ་འབདཝ་ད་ལུ་ད་མི་ནིང་ཟེར་ད་ཨ་ནི་དོན་དག་འདི་ད་བསྒྱུར་བཅོས་འགྱོ་མི་དགོ་མི་འགྱོ་བས། དེ་ལས་སེན་ཊེནསི་ཀོན་སི་ཊ꯭ރག་ཤཱན་འདི་ཕར་ད་གི་ར་མར་འདི་ཏེ་ད་རྫོང་ཁ་ནང་ལས་ཨིང་སྐད་ནང་ལུ་སྐད་སྒྱུར་འབདཝ་ད་ལུ་ད་ལེགས་ཤོམ་སྦེ་འགྱོ་བཏུབ་བ་མི་བཏུབ་པ་ཨ་ནི་འདི་གུ་དམིགས་པ་བསྐྱེད་དེ་གིས་སྦེ་ད་ལྟོ་སྒོ་འབྱེད་འབད་མི་འདི་ཨ་ནི་ལགས། ད་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་འགྱུར་ཨ་ནི་བརྟག་དཔྱད་འབདཝ་ད་ལུ་ཧ་ལམ་ཅིག་འགྱོ་བཏུབ་པས་ཟེར་མནོ་སྦེ་ད་ལྟོ་སྒོ་འབྱེད་འབད་མི་འདི་ར་ཨ་ནི་ཨིན་ལགས། ད་མ་པ་ཤུལ་ལས་འབདཝ་ད་ལུ་ཨ་ཙི་ཙི་ང་བཅས་ཀྱི་ཊེ་ནིང་གི་ཌེ་ཊ་སེཊ་ཟེར་ཞུ་མི་ཨ་ནི་ཊེ་ནིང་གི་ཌེ་ཊ་སེཊ་འདི་30000ལས་ལྷགཔ་སྦེ་ཨ་ཙི་མངམ་སྦེ་འབད་ཚུགསཔ་སྦེ་འབད་བ་ཅིན་འདི་དེ་བ་ལྷགཔ་སྦེ་ང་བཅས་ཀྱི་སྐད་སྒྱུར་འདི་ཡང་ལེགས་ཤོམ་སྦེ་འགྱོ་བཏུབ་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ལགས་སོ། ད་ད་རེས་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་གི་དོན་ལུ་འཕྲུལ་རིག་གི་རིམ་ལུགས་ཨ་ནི་བཟུམ་ཅིག་སྒོ་འབྱེད་འབད་འབད་མི་འདི་ད་རེས་འགོ་ཐོག་ཨིན་པས་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་འདི་ནང་ལུ་བརྗོད་ཚིག་ཡོདཔ་ཅིག་30000དེ་ཅིག་བ་བརྒལ་མེདཔ་ལས་བརྟེན་ཏེ་གིས་སྦེ་འདི་དང་རིགས་འགྲེཝ་འདི་དང་ཆ་འདྲཝ་ཚུ་ཐོན་ནི་མ་གཏོགས་འདི་དང་གླིང་འགྱུར་སྦེ་དོན་དག་སོ་སོ་ཡོད་མི་འདི་ཚུ་འདི་ནང་ལུ་མི་ཐོན་ནི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་མ་འོངས་པའི་ནང་ལུ་འཕྲུལ་རིག་འདི་ད་ལྟོ་གི་རིམ་ལུགས་འདི་རྒྱ་སྐྱེད་འབད་བའི་ཞོར་ཏེ་རྫོང་ཁ་དང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཡོདཔ་ཅིག་འབུམ་འབུམ་སྦེ་བཅའ་སྒྲིག་རྐྱབ་ཡོད་པའི་གི་ལོ་རྒྱུས་ཨིན་པས། ཨིན་རུང་ཡང་འཕྲུལ་རིག་གི་ཤུགས་ཚད་དང་ཤོང་ཚད་དང་ཚད་གཞི་འདི་དེམ་ཅིག་ལས་བརྒལ་མེདཔ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ལགས། མ་འོངས་པའི་ནང་ལུ་ཨ་ནི་ཚུ་བཙུགས་ནི་གི་དོན་ལུ་རྒྱ་སྐྱེད་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ལགས། འོས་འབབ་འདི་སྦོམ་སྦེ་ར་ཡོད་པས་ལགས། ང་བཅས་འོས་འབབ་འདི་གནམ་མེད་ས་མེད་ཡོད་པས་ལགས། ད་མཉམ་རོགས་ཀྱི་ཐོག་ལས་སྦེ་ད་རུང་ད་ལྟོ་ཡོད་མི་གི་མར་འཕྲུལ་ཆས་འདི་རྒྱ་སྐྱེད་འབད་དེ་གིས་སྦེ་ལགས། ད་ལོ་གཉིས་གསུམ་དེ་ཅིག་གི་རྒྱབ་ལས་ཡང་ལོ་གཅིག་གི་རྒྱབ་ལས་ད་རུང་ཧེང་སྐལ་ར་ང་བཅས་ཀྱིས་30000ལས་ལྷགཔ་སྦེ་མངམ་སྦེ་ག་ཅི་ལོ་ལགས་ཊེ་ནིང་འབད་ནི་གི་འཆར་གཞི་ཡོད་པས་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ག་དེམ་ཅིག་མངམ་མངམ་ཨ་ནི་ཊེ་ནིང་སེཊ་འདི་ཕར་མོ་ཌེལ་གུ་ཊེན་འབད་ཚུགས་པ་ཅིན་ལགས་ང་བཅས་ཀྱི་ཨ་ནི་སྐད་སྒྱུར་འདི་ཨེ་ཀུ་རེ་སི་ཟེར་ཞུ་མས་ལགས། ད་ད་ལྟོ་གི་འབད་བ་ཅིན་ཨེ་ཀུ་རེ་སི་བླུ་སི་ཀོར་ཟེར་སླབ་མས་ལགས། བླུ་སི་ཀོར་འབད་བ་ཅིན་42དེ་ཅིག་བརྒྱ་ཆ་ལས་42དེ་ཅིག་ཡོད་པས་ལགས། ད་ཨ་ནི་ཨ་ཙི་མངམ་སྦེ་ར་འབད་ཚུགས་ནི་གི་འོས་འབབ་ཡོད་པས་ལགས། ད་ཨ་ནི་གི་དོན་ལུ་ད་ང་བཅས་ཀྱི་སྲོལ་འཛིན་དང་དེ་ལས་རྫོང་ཁ་གོང་འཕེལ་ལས་ཁུངས་དང་དེ་ལས་གོབ་ཊེཀ་ཟེར་ཞུ་མས་ལགས། ད་ཨ་ནི་དང་གཅིག་ཁར་སྦེ་མཉམ་རུབ་ཀྱིས་སྦེ་ད་ང་བཅས་ཀྱི་མར་འཕྲུལ་ཆས་འདི་ཨ་ཙི་ཙི་ཡར་རྒྱས་གཏང་དགོ་པས་ཟེར་ཨ་ནི་ཅིག་ཞུ་བ་ཕུལ་ཏེ་གིས་སྦེ་ད་རེ་བ་དང་རེ་འདོད་འདི་ད་ང་བཅས་ཤུལ་ལས་ད་རུང་ཨ་ནི་ད་ལྟོ་ཡོད་མི་བ་ལྷགཔ་སྦེ་མངམ་སྦེ་ར་ལེགས་ཤོམ་སྦེ་ར་སྐད་སྒྱུར་འབད་ཚུགསཔ་སྦེ་ར་བཟོ་ནི་གི་རེ་བ་ཡོད་པས་ལགས། ལགས་སོ་ལགས། ད་ནཱ་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལུ་ཞུ་དགོ་ནི་མས་ལགས། ད་བརྗོད་ཚིག་ཡོདཔ་ཅིག་30000དེ་ཅིག་ཡོད་ཟེརཝ་ད་དེ་ཚུ་གཙོ་རིམ་ཅིག་ག་ཅི་ལུ་བཟུང་ཡི་ག་ཟེར་ལགས། གནད་དོན་ཅིག་ དཔལ་འབྱོར་འདྲཝ་འཕྲུལ་རིག་འདྲཝ་ཚན་རིག་འདྲཝ་ཡང་ཅིན་མི་སྡེ་གི་ཞབས་ཏོག་འདྲཝ་ད་རེས་ཀྱི་བརྗོད་ཚིག་ནང་ལུ་མང་ཆེ་ཤོས་ཅིག་ག་བཟུམ་ཅིག་ཡོད་ག་ཟེར་མི་ཅིག་མི་གིས་མཁྱེན་པ་ཅིན་དོགས་པ་སེལ་ཚུགས་ནི་གི་གོ་སྐབས་ཅིག་མཇལཝ་མས་ལགས། དེ་ཅིག་ག་ཅི་ཟེར་ནི། ལགས་སོ་ལགས། ད་ལྟོ་གི་ཨ་ནི་རིམ་གྲོ་ནང་ལུ་ད་དགོཔ་འདི་ར་ཨ་ནི་ཨིང་སྐད་ནང་འབད་བ་ཅིན་ཀོར་པས་ཟེར་མི་འདི་མས་ལགས། ད་ཀོར་པས་ཟེར་ང་ལས་རྫོང་ཁ་གི་ཏེ་བརྗོད་ཚིག་ཅིག་ལགས། ཏེ་དེ་སྐད་སྒྱུར་རྐྱབ་སྟེ་ཨིང་ལིཤ་ནང་དགོ་པས་ལགས། ཨ་ནི་གཉིས་འབདཝ་ད་ལུ་ཏེ་བརྗོད་ཚིག་ཅིག་སྦེ་བརྩིཝ་མས་ལགས། ཏེ་ད་ལྟོ་ང་བཅས་ཡིག་ཚང་ནང་ལུ་འབདཝ་ད་ལུ་ད་དུམ་གྲ་ཅིག་ང་བཅས་ར་གི་ཏེ་རིམ་ལུགས་འདི་ལེགས་ཤོམ་འགྱོ་ནི་དོན་ལུ་རོགས་ཕྱི་རྒྱལ་ཁབ་ལུ་རིམ་ལུགས་འདི་ཚུ་བཟོ་བའི་ནམ་དུས་ལུ་ཏེ་ད་ཨ་ནི་བརྗོད་ཚིག་འདི་ག་དེ་བཟུམ་ཅིག་གུ་ལག་ལེན་འཐབ་སྟེ་ཡོདཔ་ཨིན་ན་ག་དེ་བཟུམ་ཅིག་བཙུགས་ཏེ་ཡོདཔ་ཨིན་ན་ང་བཅས་ཨ་ནི་ཚུ་བལྟ་ཡི་ལགས། བལྟཝ་ད་ལུ་ཏེ་ཕར་ང་བཅས་ཀྱི་ད་དཔེ་བལྟ་ས་ཨ་ཙི་ཅིག་རྒྱལ་ཁབ་གོང་འཕེལ་འགྱོ་མི་ཚུ་ར་བལྟ་དགོ་པས་ལགས། ད་ཨ་ནི་སྦེ་བལྟཝ་ད་ལུ་ང་བཅས་ཀྱི་ཏེ་ཕར་གཅིག་འདི་ཡུ་ཀེ་གི་ཕར་ལུ་ཏེ་ཨ་ནི་ཀོར་པས་འདི་ག་བཟུམ་ཅིག་འདུག་ག་ལགས། ཨ་ནི་ཚུ་དེ་ལས་ཨ་མི་རི་ཀ་ནང་ལུ་ཀོར་པས་ག་བཟུམ་འདུག་ག་ཨ་ནི་ཚུ་བལྟ་ཡི་ལགས། བལྟཝ་ད་ལུ་ཏེ་ད་ཨ་ནཱ་ལུ་ཁོང་གི་བརྗོད་ཚིག་ཡོད་མི་ནང་བལྟཝ་ད་ལུ་ཏེ་གཅིག་འདི་བརྗོད་ཚིག་གི་ཚང་ཧིང་གི་སྐོར་ལས་ཨིན་པས་ལགས། ད་ཅི་འབད་བ་ཅིན་བརྗོད་ཚིག་འདི་ཏེ་ད་ཚིག་གོང་གསུམ་འབད་བ་ཅིན་མ་འོངས་པ་ནང་ག་དེ་སྦེ་སླབ་ན་ད་ལྟོ་བ་ནང་ག་དེ་སྦེ་ཨིན་ན་ཏེ་འདས་པའི་སྐབས་སུ་ལུ་ག་དེ་སྦེ་བཙུགས་བྲི་ནི་ཨིན་ན་ཨ་ནི་བཟུམ་འདུག་ལགས། ཏེ་གཅིག་འདི་དོན་ཚན་དང་འཁྲིལ་ཏེ་ར་ཨིན་པས་ལགས། ད་དོན་ཚན་འབད་བ་ཅིན་ཁྲིམས་དང་འབྲེལ་བའི་གི་དེ་ལས་མི་སྡེ་དང་འབྲེལ་བའི་གི་དེ་ལས་ལ་ལུ་ཅིག་སོ་ནམ་དང་འབྲེལ་བའི་གི་ཨ་ནི་སྦེ་ཏེ་སོ་སོ་སོ་འདུག་ལགས། ཨིན་དེ་འབད་རུང་ད་ལྟོ་ང་བཅས་སྤྱིར་བཏང་གི་ད་ཨ་ནི་བརྗོད་ཚིག་མ་འདྲཝ་གི་རིགས་འདི་ཚུ་ལགས། ད་བརྗོད་ཚིག་གི་ཨ་ནི་བཟུམ་སྦེ་འདུག་ལགས། ད་ཨ་ནི་བཟུམ་སྦེ་དུས་ཀྱི་ཁྱད་པར་ཏེ་ལ་ལུ་ཅིག་བརྗོད་ཚིག་ཕར་སླབ་ཐངས་ཀྱི་ཁྱད་པར་འདུག་པ་ལགས། ལ་ལུ་ཅིག་དྲི་བ་བཟུམ་སྦེ་བཟོ་དགོ་པས། ལ་ལུ་ཅིག་ནཱ་ལས་ཕར་ཏེ་ཕར་ལུ་གཡོག་བཀོལ་དོ་བཟུམ་སྦེ་ལགས། སྐུལ་ཚིག་བཟུམ་ཅིག་སྦེ་བཟོ་དགོ་པས། ལ་ལུ་ཅིག་སྤྱིར་བཏང་གི་བཤད་པ་བཟུམ་ཅིག་སྦེ་བཟོ་དགོ་པས་ལགས། ད་ཨ་ནི་ཨིང་ལིཤ་ནང་འབད་དེ་འབད་རུང་ཏེ་ད་ཨིན་ཊེ་རོ་གེ་ཊིབ་སེན་ཊེནསི་ཟེརཝ་མས། དེ་ལས་སི་ཊེཊ་མེནཊ་ཟེརཝ་མས་ལགས། ཏེ་དེ་ལས་ཨ་ནི་བཟུམ་སྦེ་ཀོ་མཱནཌ་ཊའིཔ་སེན་ཊེནསི་ཨ་ནི་བཟུམ་སྦེ་མ་འདྲཝ་མ་འདྲཝ་ཨ་ནི་ཚུ་ག་ར་བལྟ་ཡི་བལྟ་ཡི་སྦེ་ད་ལྟོ་ང་བཅས་ཨ་ནི་བཙུགས་ཏེ་ཡོད་ལགས། ད་ནཱ་ལས་ཕར་ད་འབད་བ་ཅིན་ང་བཅས་ཀྱིས་ཨ་ནི་ནང་ལུ་ཏེ་ད་རེས་ང་བཅས་ཨ་ནི་ཅིག་སྟོན་ཚུགས་མི་འདི་ཨ་ནི་ལགས། གཙོ་བོ་ར་ཏེ་བཙུགས་པའི་སྒང་ལས་ད་ནཱ་བརྡ་དོན་གྱི་ནང་ལུ་འབདཝ་ད་རུང་ཁོང་ཨིང་ལིཤ་ནང་ལུ་བཱག་ཟེར་སླབ་མས་པ་ལགས། དེ་ནང་སྐྱོན་ག་ཅི་འདུག་ཟེར་མི་ཅིག་ད་ད་ལྟོ་མི་སྡེ་ནང་ལས་ཕར་བལྟཝ་ད་ལུ་ཏེ་སྐྱོན་ཨ་ནི་ཚིག་ཐུང་ཀུ་ཐུང་ཀུ་ལགས། ཕི་རེཛ་ལོ་ཀློཛ་ལོ་ཟེར་ཨ་ནི་བཟུམ་འདུག་པ་ལགས། ཨ་ནི་ཚུ་ནང་ཕར་ཨ་ཙི་ཅིག་ང་བཅས་ཐབས་ཆག་སྟེ་འདུག་པ་ལགས། ཏེ་ཨ་ནི་ཚུ་ཅིག་ང་བཅས་བལྟ་སྟེ་ཡོད། དོ་རུང་གཞན་ག་ཅི་ཐབས་ཆག་འདུག་ག་བལྟ་དོ་ལགས། ང་བཅས་ཀྱིས་ད་ཡང་ཅིན་ཁྲིམས་ཀྱི་བརྗོད་ཚིག་འདྲཝ་བཙུགས་པ་ཅིན་སྐད་སྒྱུར་ལེགས་ཤོམ་རྐྱབ་མས་ག་མི་རྐྱབ་པས་ག། དེ་ལས་སོ་ནམ་གྱི་འདྲཝ་བཙུགས་པ་ཅིན་རྐྱབ་ག་མི་རྐྱབ་པས་ག། བརྡ་དོན་དང་འབྲེལ་བའི་གི་རྐྱབ་པ་ཅིན་རྐྱབ་ག་མི་རྐྱབ་པས་ག། ཨ་ནི་ཚུ་བལྟ་ཡི་བལྟ་ཡི་སྦེ་ད་ང་བཅས་ཀྱིས་ཨ་ནི་ཏེ་དེ་ནང་ལུ་སྐྱོན་འདི་ཚུ་ཡོད་མི་འདི་ཚུ་ང་བཅས་ཀྱིས་ཡིག་ཚང་ནང་འབག་ཞིནམ་ད་སྦེ་ཏེ་ཨ་ནི་དང་འབྲེལ་བའི་གི་བརྗོད་ཚིག་འདི་ཚུ་ཧམ་པ་མ་འདྲཝ་མ་འདྲཝ་བཟོ་ཡི་བཟོ་ཡི་བཙུགས་བཙུགས་འབད་ཞིནམ་ད་ཏེ་ད་ཅི་ནཱ་ལས་ནཱ་མཐོ་རིམ་གྱི་ཁ་ཐུག་ལས་ཞུ་དོ་བཟུམ་སྦེ་ཨིན་ལགས། ད་ད་ལྟོ་ང་བཅས་ཀྱིས་ཨ་ནི་ད་ཚིག་གཅིག་བཙུགསཔ་ད་ལུ་དེ་གི་ཕོ་ཧེ་འདི་ཏེ་བརྒྱ་ཆ་40་དང་50་གི་བར་ན་འདུག་ལགས། ད་ཨ་ནི་ཨིང་སྐད་ནང་འབད་བ་ཅིན་ཨེ་ཀུ་རེ་སི་ཟེརཝ་མས་ལགས། ད་ད་ལྟོ་ང་བཅས་ཀྱིས་ཨ་ནེམ་ཅིག་གུ་རྩིས་རྐྱབ་དོ་ལགས། ད་ནཱ་ལས་འགྲིག་གི་འགྲིག་གི་ད་ཏེ་བརྒྱ་ཆ་50་60་70་ཡར་འབག་ནི་གི་རྩིས་ར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ཨ་ཙི་ཅིག་བརྗོད་ཚིག་ཚུ་མངམ་མངམ་བཙུགས་ཡི་འབད་སྒང་ལས་ང་བཅས་ཀྱིས་ཏེ་ད་རུང་ཕྱི་ཁ་གི་རིམ་ལུགས་ག་ཅི་ར་འབད་རུང་ཐོན་རིམ་དང་པ་ཐོན་རིམ་གཉིས་པ་སྨོ་ལགས། བར་ཤཱན་ཕརསཊ་བར་ཤཱན་སེ་ཀེནཌ་བར་ཤཱན་ཟེར་ཨ་ནི་འོང་མས་པ་ལགས། ད་ང་བཅས་ཨ་ནི་བཙུགས་ཡི་བཙུགས་ཡི་འབད་འབད་ཏེ་ད་ཚར་གཅིག་བ་ཚར་གཅིག་དྲགཔ་སྦེ་ཐོན་འོང་ལགས། ད་ལག་ལེན་འཐབ་མི་ཚུ་གིས་འབད་དེ་འབད་རུང་ཏེ་ད་ལྟོ་འདི་གུ་ར་ཏེ་བློ་ཕམ་སྟེ་གིས་སྦེ་བཞུགས་མ་ད་པ་ཅིན་ནཱ་ལུ་བར་ཤཱན་གཉིས་ཐོནམ་ག་གཉིས་པ་འདི་ཐོནམ་ག་གསུམ་པ་ཐོནམ་ག་ཨ་ནི་གཟིགས་གཟིགས་ཞུ་བ་ཅིན་ཚར་གཅིག་བ་ཚར་གཅིག་དྲགཔ་སྦེ་འགྱོ་འོང་ཟེར་རེ་བ་ཡོད་ལགས། ལགས་ལགས། ད་ལྟོ་གི་ནང་འདི་ད་ལྟོ་གསརཔ་འགོ་བཙུགསཔ་ཅིག་འབད་ནི་འདི་གིས་རེ་བ་རེ་ཆེ་ར་གནམ་མེད་ས་མེད་སྦོམ་སྦེ་མེདཔ་བཟུམ་སྦེ་མཇལ་ཡི་ཟེར་ལགས། ནཱ་ལས་ཕར་གོ་རིམ་བཞིན་དུ་རྒྱ་སྐྱེད་འབད་ཡི་འབད་ཡི་འགྱོ་བ་ཅིན་མི་ཚུ་གི་ཁ་ཐུག་ལས་འབད་རུང་དེ་ནང་ལུ་ལྷབ་ཚུགསཔ་སྤྱོད་ཚུགས་པའི་གི་གོ་སྐབས་ཚུ་སྦོམ་སྦེ་ཐོན་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ཅི་འདི་ནཱ་འཕྲུལ་རིག་གི་ཁ་ཐུག་ལས་ཞུ་དགོ་ནི་མས་ལགས། ད་ཨ་ནི་རིམ་ལུགས་ག་ཅི་ར་བཟོ་སྟེ་གིས་སྦེ་འབད་རུང་འདི་ཚུ་མི་ལུ་ཕན་ཐོགས་མི་སྡེ་ལུ་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་བའི་གི་དོགས་པ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ང་བཅས་ར་གི་སྐད་སྒྱུར་འབད་ནི་དང་དེ་ལས་ངག་ཐོག་ཡིག་ཐོག་ལུ་སྐད་སྒྱུར་ཡིག་ཐོག་ངག་ཐོག་ལུ་བཙུགས་ནི་གི་རིམ་ལུགས་འདི་གི་ཐད་ཁར་ལྷོདཔ་ད་ལུ་སྤྱིར་བཏང་མི་ག་ར་གིས་གསརཔ་སྦེ་ལྷབ་མི་འབད་རུང་ཧེ་མ་ལས་སྦྱང་བ་ཡོད་མི་འབད་རུང་སྦྱང་བ་ཡོད་མི་ཚུ་གིས་འདི་ལག་ལེན་འཐབ་ངོ་བདེ་ག་མ་བདེ་ག་ཡི་ལོ་རྒྱུས་སླབ་དགོཔ་ར་མིན་འདུག་ཟེར། གསརཔ་ལག་ལེན་འཐབ་མི་འདི་ཚུ་གིས་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། མ་པ་ང་བཅས་ཀྱིས་ཨ་ནི་གོ་བརྗེ་འབདཝ་ད་ལུ་ང་བཅས་ར་མར་ལུ་ཚར་གཅིག་ལག་ལེན་འཐབ། དེ་ལས་ང་བཅས་རའི་སློབ་ཕྲུག་ནང་འཁོད་ནང་ལས་ལག་ལེན་འཐབ་སྦེ་ད་ག་དེ་སྦེ་སྟབས་བདེ་ག་མ་བདེ་ག་མི་བདེ་ག་ག་ར་ཚར་གཅིག་བརྟག་དཔྱད་འབད་ག་ར་འབད་ལས་འབད་ནི་འདི་ཚར་གཅིག་འབད་འབད་དེ་ལས་ད་ཧ་ལམ་བཏུབ་པས་ཟེར་མནོ་སྦེ་མ་པ་ཨ་ནི་དམངས་ཁར་འདི་ད་ལྟོ་འབད་མ་ཚུགས་ལགས། ད་ད་ལྟོ་གི་གོ་བརྗེ་འབད་མི་འདི་ར་གཙོ་བོ་ར་གཅིག་འདི་གོ་སྐབས་མས་ལགས། ང་བཅས་དམངས་ཀྱིས་ག་དེ་སྦེ་ལག་ལེན་འཐབ་ཚུགས་པས་ག་ག་དེ་སྦེ་ལག་ལེན་འཐབ་མས་ག་ཨ་ནི་ཤེས་ཚུགས་ནི་གི་མ་པ་གོ་སྐབས་ཅིག་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་ང་ སྒོ་འབྱེད་མ་འབད་ཧེ་མ་ལུ་རི་ལིསི་མ་འབད་ཧེ་མ་ལུ་མ་པ་ང་བཅས་ར་མར་ལུ་ཡང་ཚར་གཅིག་ལེགས་ཤོམ་སྦེ་ར་ཚར་གཅིག་བལྟ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འདི་མ་པ་བཏུབ་པས་ཟེར་མནོ་ཡི་ལགས། ལེགས་ཤོམ་ཅིག། ད་དཔེ་འབད་བ་ཅིན་རྫོང་ཁ་འདི་ཊའི་པིང་ར་རྐྱབ་མི་དགོ་ལགས། ད་ཕར་འབྲི་དགོཔ་ར་མིན་འདུག་ལགས། ཕར་ལས་ད་དཔེ་འབད་བ་ཅིན་ང་བཅས་རྒྱང་བསྒྲགས་རྫོང་ཁ་ནང་འདུག་པ་ལགས། ཡོངས་འབྲེལ་འདི་ད་རྫོང་ཁ་གི་ཡོངས་འབྲེལ་རྫོང་ཁ་ནང་ཡོད་མི་འདི་ཕར་ལས་ཀོ་པི་པེསཊ་སྦེ་ཨ་ཕི་ནང་ལུ་བཙུགས་ད་པ་ཅིན་ཏེ་རྫོང་ཁ་ལས་ཨིང་ལིཤ་ནང་སྐད་སྒྱུར་འབད་བཏུབ་ལགས། ཏེ་ཡང་ཅིན་ཨིང་ལིཤ་ནང་ལས་ཕར་ལས་ཀོ་པི་རྐྱབ་སྦེ་སྐད་སྒྱུར་འབད་ནི་ཟེར་རུང་ཏེ་རྫོང་ཁ་ནང་ལུ་སྐད་སྒྱུར་འབད་བཏུབ་ལགས། དེ་ལས་འདི་གིས་མ་ཚད་པར་ད་ཨ་ནི་ད་ངག་ཐོག་ལས་ཡིག་ཐོག་སྐད་སྒྱུར་འབད་ནི་གི་དོན་ལུ་ཡང་ཕར་ལུ་ཨ་ནི་བ་ཊཱན་ཟེར་ཅིག་ཡོད་པས་ལགས། ད་ཨ་ནི་ཨེབ་ནི་ཅིག་ར་ཨིན་ལགས། ཨེབ་ཅིག་ཏེ་ཕར་ལུ་ངག་ཐོག་གི་ཐོག་ལས་ཕར་ག་ཅི་ལོ་རིམ་ལུགས་ལུ་བྱིན་ནི་ཅིག་ར་ཨིན་ལགས། ཏེ་བྱིན་ཞིནམ་ལས་དེ་ལས་ཁོ་ར་གིས་ཨ་ནི་བསྒྱུར་བཅོས་འབད་སྐད་སྒྱུར་འབད་དེ་གིས་སྦེ་ཏེ་ཡིག་ཐོག་གུ་སྐད་སྒྱུར་འབད་ཕར་སྟོན་འོང་ལགས། དེ་བཟུམ་སྦེ་ཡིག་ཐོག་ལས་ངག་ཐོག་ནང་ལུ་སྐད་སྒྱུར་འབད་རུང་ར་ཏེ་ད་ཅི་ཞུ་དོ་བཟུམ་སྦེ་ཡིག་ཐོག་འདི་ཕར་ལས་ཚུར་འཐུ་སྦེ་ཕར་བཙུགས་སྦེ་དེ་ལས་སྐད་སྒྱུར་འབད་རུང་བཏུབ་ལགས། དེ་གིས་མ་དོ་བར་ཏེ་ང་བཅས་ར་གིས་ཕར་བྲིས་སྦེ་ཊའིཔ་རྐྱབ་སྦེ་འབད་ནི་འབད་རུང་ར་ཨ་ནི་ཡང་བཏུབ་ལགས། ཏེ་ཨ་ནི་ཊའི་པིང་གི་དོན་ལུ་ད་ལྟོ་ཨ་ནི་མི་སྡེ་བརྡ་བརྒྱུད་ནང་ལུ་ཕར་བལྟཝ་ད་ལུ་ད་རྫོང་ཁ་ནང་ལུ་ཀི་བོཌ་ག་དེ་སྦེ་ཨ་ནི་ཊའིཔ་འབད་ན་ཟེར་བའི་གི་ཅིག་ཨ་ནི་དོགས་པ་ཅིག་འདུག་ལགས། ལགས། ད་ཨ་ནི་འདི་མ་པ་ང་བཅས་ཀྱིས་ནཱ་ལུ་ཨ་ནི་གོ་སྐབས་ཐོབ་ད་ལུ་ཞུ་བཞག་འོང་ཟེར་མནོ་ཡི་ལགས། ད་རྫོང་ཁ་ནང་ལུ་ཨ་ནི་ཀི་བོཌ་ཟེར་སླབ་མས་པ་ལགས། རྫོང་ཁ་ཀི་བོཌ་ཟེར་ཨ་ནི་གི་རིམ་ལུགས་ཅིག་ཡོད་པས་ལགས། ཨ་ནི་འདི་སྒོ་འབྱེད་འཐབ་སྟེ་སྒོ་འབྱེད་འབད་དེ་གིས་སྦེ་ད་ལྟོ་པི་ལེ་སི་ཊོར་དང་ཨེཔ་སི་ཊོར་ནང་ལུ་ནང་ལས་ཕབ་ལེན་འབད་ཚུགས་ལགས། དེ་གིས་མ་དོ་བར་ད་ཨ་ནི་འདི་ལག་ལེན་མ་འཐབ་པར་གུ་གཱལ་གྱི་རོགས་ཀི་བོཌ་ལག་ལེན་འཐབ་ནི་ཟེར་རུང་མ་པ་ཨ་ནི་གུ་གཱལ་ནང་ལས་རྫོང་ཁ་གི་ཨ་ནི་ཊའིཔ་དང་ཨ་ནི་ཚུ་རྐྱབ་བཏུབ་ཡོད་པས་ལགས། ས་ཨ་ནི་ལག་ལེན་འཐབ་བཏུབ་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས། ད་ཅི་ང་བཅས་ར་གྲོས་བསྡུར་འབདཝ་ད་ལུ་མ་འོངས་པའི་ནང་ལུ་རྒྱ་སྐྱེད་འབད་ཚུགས་པའི་འོས་འབབ་ཡོད་པས་གསུངས་གནང་སྟེ། དེ་ནང་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་འབད་དེ་གིས་སྦེ་འབད་རུང་ཚིག་ཚུ་ཚིག་བརྗོད་ཚིག་ཚུ་འབུམ་འབུམ་སྦེ་བཅའ་སྒྲིག་རྐྱབ་ཡོད་པའི་གི་ལོ་རྒྱུས་འདུག་ཟེར་ལགས། ཨ་ནི་འབདཝ་ད་མ་འོངས་པའི་ནང་ལུ་རྒྱ་སྐྱེད་འབད་བའི་ཤུལ་དེ་ནང་ལུ་ཡོངས་སུ་རྫོགསཔ་སྦེ་འབད་ཚུགས་པའི་གི་འཆར་གཞི་ཅིག་ཐབས་ལམ་ཅིག་ག་ཅི་སྦེ་ག་དེ་སྦེ་སྒྲིག་དོ་ག་ཟེར། ཨ་ནི་བཟུམ་མའི་འཕྲུལ་རིག་གི་ཐོག་ལས་སྦེ་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་གི་དོན་ལུ་རིམ་ལུགས་ད་རེས་འགོ་ཐོག་དང་པ་ཨིན་པས་ལགས། ཨིན་དེ་གིས་འབད་རུང་ཉིནམ་གཅིག་ནང་ར་མི་སྟོང་ཕྲག་ལས་བཅད་དེ་གིས་སྦེ་དེ་ཚུ་གིས་ཕབ་ལེན་འབད་སྦེ་ད་རེས་ལག་ལེན་འཐབ། ལག་ལེན་འཐབ་པ་གིས་མ་ཚད་ཁོང་ར་གི་བསམ་འཆར་དེ་ཚུ་ཡང་འདྲ་མི་འདྲ་བཀོད་མི་ལུ་བལྟ་བ་ཅིན་འཕྲུལ་རིག་ལས་བརྟེན་ཏེ་གིས་སྦེ་ང་བཅས་ར་སྐད་ཡིག་གོང་འཕེལ་བཏང་ནི་ལུ་ག་ར་སྤྲོ་བ་ཡོདཔ་བཟུམ་སྦེ་འདུག་ཟེར་ལགས། ཨ་ནི་འབདཝ་ད་ནཱ་ལས་ཕར་གྱི་འཆར་གཞི་ཅིག་ལགས། ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཁ་ཐུག་ལས་འདི་ད་ནཱ་ལས་ཕར་ད་འདི་ག་དེ་དྲག་དྲག་ཅིག་འདི་ཡར་དྲག་བཏང་ནི་གི་འདི་རེ་བ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་འདི་ནཱ་མཐོ་རིམ་སློབ་གྲྭའི་འདི་ནཱ་འགོ་འཛིན་གྱིས་ཞུ་དོ་བཟུམ་སྦེ་ཨིན་ལགས། ད་ལྟོ་ང་བཅས་ཀྱིས་འདི་ཨ་ནི་རིམ་ལུགས་གསུམ་བཏོན་ཡི་ལགས། ད་གཅིག་འདི་ཏེ་ཡིག་ཐོག་ལས་ཡིག་ཐོག་སྐད་སྒྱུར་རྐྱབ་ནི་འདི་ཨིན་པས་ལགས། རྫོང་ཁ་ལས་ཨིང་ལིཤ་ནང་། ཏེ་གཅིག་འདི་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་ཁ་ལས་སླབ་མི་འདི་ཏེ་མར་ཡི་གུ་ནང་བྲིཝ་ད་ལུ་ཏེ་ད་ལོག་འཛུལ་རྐྱབ་མ་དགོ་པར་ལགས། ཊའིཔ་རྐྱབ་མ་དགོ་པར་སྦེ་ཏེ་འཕྲུལ་ཆས་ཀྱིས་སྦེ་མར་བྲིས་བཏང་ནི་གི་ཨིན་མས་ལགས། ཏེ་གསུམ་པ་འདི་ཏེ་ཡིག་ཐོག་ལུ་ཡོད་མི་འདི་ཏེ་ང་བཅས་ར་ཨ་ནི་ག་ཅི་ལོ་ལགས་མར་ལས་ངག་ཐོག་ལུ་སྦེ་ཁ་གིས་སླབ་དོ་བཟུམ་སྦེ་ར་སླབ་ནི་གི་འདི་མེན་པ་ལགས། ད་དེ་ཚུ་ཡང་ཕན་པ་སྦོམ་འདུག་ལགས། སྐད་སྒྱུར་རྐྱབ་ནི་འབད་བའི་སྒང་ལས་ཏེ་ད་ལྟོ་ནངས་པ་ང་བཅས་ག་ར་ཤེས་པས་ལགས། ཁྲིམས་ཁང་ནང་འགྱོ་སྟེ་འབད་རུང་ཞུ་ཚིག་ཡི་གུ་ཅིག་བཟོ་ནི་གི་དོན་ལུ་ཏི་རུ་300་400་རེ་སྤྲོད་དགོ་པས་ལགས། ཏེ་ཨ་ནི་ཚུ་ད་ནཱ་ལས་ཕར་ད་ཏེ་ཧ་ལམ་ཤེས་མི་ཚུ་གིས་རུང་ཨིང་ལིཤ་ནང་ཧ་ལམ་བྲིས་སྦེ་འབད་བ་ཅིན་ཏེ་རྫོང་ཁ་ནང་ར་ཧ་ལམ་སྐད་སྒྱུར་རྐྱབ་སྦེ་སྦེ་ཏེ་གནམ་མེད་ས་མེད་འགྲོ་སོང་བཏང་མ་དགོ་པར་འབད་ཚུགས་པའི་འོས་འབབ་འདུག་ལགས། ཏེ་དེ་བཟུམ་ཅིག་སྦེ་ཏེ་ད་ལ་ལུ་ཅིག་རྫོང་ཁ་ལྷབ་དགོ་མནོ་འདྲཝ་ཨ་ནི་ཡོད་པ་ཅིན་ཨིང་ལིཤ་ནང་ལས་སྦེ་ཚུར་ལྷབ་ཚུགས་པས་ལགས། ལགས། ཏེ་ཨ་ནི་བཟུམ་སྦེ་འོས་འབབ་འདུག། ཏེ་ཨ་ནི་ངག་ཐོག་དང་ཏེ་ངག་ཐོག་ལས་ཡིག་ཐོག་དང་ཡིག་ཐོག་ལས་ངག་ཐོག་འདི་ད་མང་ཤོས་ཅིག་ལ་ལུ་དབང་པོ་ལུ་སྐྱོན་ཅན་ཡོད་མི་ཚུ་ཏེ་ཡི་གུ་ནང་ཡོད་རྣམ་ཅོ་ཉན་དགོ་མནོ་མིག་གིས་མ་མཐོང་འབད་བའི་སྒང་ལས་ཏེ་ཨ་ནི་འཕྲུལ་ཆས་ལག་ལེན་འཐབ་སྦེ་སྦེ་ཉན་བཏུབ་པས་ལགས། ཏེ་ལ་ལུ་ཅིག་ད་ཞལ་འཛོམས་བཟུམ་ཅིག་ནང་འབད་བ་ཅིན་ཞལ་འཛོམས་མང་ཤོས་ངག་ཐོག་ལུ་འདུག་པ་ལགས། ཏེ་ཨ་ནི་མར་ཡིག་ཐོག་ལུ་ཏེ་མགྱོགས་པ་བྲི་དགོ་པ་ཅིན་ཏེ་ཨ་ནི་བཟུམ་རིམ་ལུགས་ཀྱིས་སྦེ་བྲི་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཨ་ནི་གསུམ་སྦེ་བཟོ་ཡི་ལགས། ད་ཨ་ནི་ནང་ལུ་ད་ཅི་ཞུ་དོ་བཟུམ་ཨིན་ལགས། ང་བཅས་ཨ་ནཱ་ལུ་བརྗོད་ཚིག་ད་ཨ་ནི་ཀོར་པཱས་འདི་ཏེ་མངམ་བཟོ་ཡི་ར་ག་ཅི་ནང་སྟབས་མ་བདེཝ་འདུག། ཨ་ནི་ཁ་ཐུག་གི་ཀོར་པཱས་འདི་བཟོ་ཡི་ར་བཙུགས་ཏེ་ཕི་ནང་ལུ་དཀའ་ངལ་འདི་སེལ་ཡི་སེལ་ཡི་ར་ཏེ་དེ་ལས་ཨ་ནི་སྦེ་བཅོ་ཁ་རྐྱབ་ནི་གི་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་དེ་འདི་ང་བཅས་ཀྱིས་ལཱ་ཧེ་མ་ལས་འགོ་བཙུགས་ཏེ་ཡོད། ད་ནཱ་ལས་ཕར་འཕྲོ་མཐུད་དེ་ས་ར་འབད་དེ་འོང་ཟེར་ལགས། ད་དེ་ནང་ལུ་ང་བཅས་ཀྱིས་འཕྲོ་མཐུད་མ་འབད་བ་ཅིན་ཏེ་ཨ་ནི་འཕྲུལ་ཆས་འདི་ད་ལྟོ་གནས་སྐབས་ཅིག་དེ་ནང་ལུ་ལུས་སོཔ་བཟུམ་སྦེ་འགྱོ་ནི་མས་པ་ལགས། ད་དེ་ནང་ལས་མར་ད་ཆུ་གི་རྒྱུན་ལམ་བཟུམ་སྦེ་འགྱོ་དགོ་པ་ཅིན་ཏེ་དེ་ནང་ལུ་བཅོ་ཁ་རྐྱབ་ཅི་ར་ཏེ་དེ་ཚར་གཅིག་བ་ཚར་གཅིག་དྲགཔ་སྦེ་བཟོ་ནི་མས་ལགས། དེ་མ་ཚད་ང་བཅས་ཀྱིས་ཨ་ནི་རིམ་ལུགས་གསརཔ་ཚུ་ནང་ཏེ་ཡི་གུ་དེབ་ བདག་སྤྱོད་འབད་ནི་གི་ལགས་སི་པེལ་ཅེ་ཀར་ལོ། དེ་ལས་དང་ཕུ་གི་དཔེ་ཆ་འདི་ཚུ་ད་མཛུབ་གནོན་རྐྱབ་མ་དགོ་པར་ང་བཅས་ར་ད་ནངས་པ་གློག་རིག་ནང་ད་ལྟོ་བྲི་བྲིཝ་བཟུམ་དགོ་པ་ཅིན་ཏེ་OCR ཟེར་མི་ལམ་ལུགས་འདུག། ཨ་ནི་ཚུ་ཡང་ང་བཅས་ཁ་སླབ་སྦེ་སྦེ་བཟོ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་མ་འོངས་པའི་ནང་ལུ་གོང་འཕེལ་བཏང་ནི་འདི་ཚུ་ཚར་གཅིག་བ་ཚར་གཅིག་དྲག་སྦེ་བཟོ་ནི་གི་འཆར་གཞི་འདི་ལེགས་ཤོམ་སྦེ་ར་འདུག་ཟེར། འདི་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་ཚུགས་པའི་གི་རེ་བ་ཡོད་ལགས། ད་གཅིག་འདི་འཆར་གཞི་དེ་སྦེ་ཡོད་དེ་གིས་སྦེ་འབད་རུང་འཕྲུལ་རིག་གི་ཐོག་ལས་འབདཝ་ད་འཕྲུལ་རིག་གི་ཐོག་ལས་ང་བཅས་རྒྱ་སྐྱེད་འབད་ཚུགས་པའི་གི་མཁས་མཆོག་དང་མི་སྟོབས་ཀྱི་ཐད་ལས་འབད་རུང་འཕྲུལ་རིག་གི་ཐད་ལས་འབད་རུང་འདི་ཚུ་ལག་ལེན་དངོས་སུ་སྦེ་འཐབ་སྟེ་གིས་སྦེ་ང་བཅས་ར་གིས་ར་འབད་ཚུགས་པའི་གི་འོས་འབབ་ཅིག་ཡོད་ག་ཟེར་ལགས། ཨ་ནི་དྲི་བ་འདི་ལེགས་ཤོམ་མས་ལགས། ད་ང་བཅས་ཀྱིས་ཧེ་མ་འབད་བ་ཅིན་མ་པ་ཨ་ནི་མཉམ་རོགས་དང་ལས་འགུལ་འདི་ཧེ་མ་ལས་ར་འགོ་བཙུགས་བཙུགསཔ་ཨིན་ལགས། གནམ་ལོ་2013དེ་ཅིག་ལས་ར་འགོ་བཙུགས་བཙུགསཔ་ཨིན། ཏེ་འདི་སྒང་ལུ་འདི་ང་བཅས་མཁས་མཆོག་མར་རྒྱ་གར་རྒྱལ་ཁབ་ལས་ཅིག་ལེན་ཏེ་སྡོད་ཡོདཔ་ལགས། ཏེ་ཁོ་གིས་སྦེ་ང་བཅས་མཉམ་རོགས་ཀྱི་ཐོག་ལས་སྦེ་ཏེ་སྐད་སྒྱུར་འབད་ནི་གི་ལས་འགུལ་འདི་འདི་ནང་ལས་སྦེ་འགོ་བཙུགས་བཙུགསཔ་ཨིན་ལགས། དེ་འབདཝ་ད་གྲུབ་འབྲས་ཅིག་ཐོན་མ་ཚུགས་ལགས། དེ་གི་སྐབས་ལུ་ཏེ་གནམ་ལོ་2019ལས་དེ་ལས་ཨ་ནི་ལས་ཡར་འགོ་བཙུགས་ཏེ་སྦེ་ད་ང་བཅས་མཉམ་རོགས་ཀྱི་ཐོག་ལས་སྦེ་ད་ལས་འགུལ་གུ་ལཱ་འབད་དེ་དེ་ལས་འདི་གིས་མ་ཚད་པར་ཧེ་མ་ཨ་ནི་རྒྱ་གཞུང་ལས་ལེན་མི་གི་མཁས་མཆོག་དེ་ཁོང་གིས་ཁོ་གི་གནས་སྐབས་འདི་ང་བཅས་ནང་ལུ་བྱིན་ཞིནམ་ལས་ཏེ་ང་བཅས་ར་གི་མར་གྱི་སློབ་ཕྲུག་མཐར་འཁྱོལ་མི་འདི་ཡང་ཏེ་ང་བཅས་མར་ལེན་ཏེ་གིས་སྦེ་དེ་ལས་སློབ་དཔོན་སྦེ་ལེན་ཏེ་གིས་སྦེ་དེ་ལས་མཱསི་ཊརསི་ཡང་ཏེ་ཨ་ནི་གི་མཁས་མཆོག་ནང་ལུ་སྦེ་བཏང་སྟེ་གིས་སྦེ་ད་ཁོང་གསུམ་བཞི་དེ་ཅིག་ཡོད་ལགས། ཏེ་ཁོང་གསུམ་བཞི་དེ་ཅིག་ད་ང་བཅས་ར་མར་ལོག་སྟེ་འོང་ཞིནམ་ལས་ཏེ་ད་ལྟོ་ལས་འགུལ་འདི་ལེགས་ཤོམ་སྦེ་གྲུབ་ཚུགས་མི་འདི་ཁོང་མཁས་མཆོག་བཞི་ཡོད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འཆར་གཞི་དང་འཁྲིལ་ཏེ་རྒྱ་སྐྱེད་འབད་དགོ་པ་ཅིན་འཕྲུལ་རིག་དང་མཁས་མཆོག་གི་འདི་སྟབས་མ་བདེཝ་མེད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་མཇུག་ཅིག་ནང་ལུ་གོ་སྐབས་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ང་བཅས་ར་གི་རྫོང་ཁ་གི་སྐད་ཡིག་གོང་འཕེལ་དང་དར་ཁྱབ་དེ་ལས་ལག་ལེན་དང་རྒྱུན་སྐྱོང་འདི་ཚུ་གཅིག་མཚུངས་སྦེ་འགྱོ་མ་ཚུགས་པའི་གི་དཀའ་ངལ་དང་ལོ་རྒྱུས་འདི་ཚུ་མི་སྡེ་ནང་ལུ་སླབ་པའི་གི་གཞི་ཅིག་སྦེ་ར་ཡོད་ཟེར་ལགས། ཨ་ནི་འབདཝ་ད་ད་རེས་རིམ་ལུགས་འདི་ལས་བརྟེན་ཏེ་གིས་སྦེ་ང་བཅས་ར་སྐད་ཡིག་གོང་འཕེལ་དང་དར་ཁྱབ་ལག་ལེན་དང་རྒྱུན་སྐྱོང་འདི་ཚུ་ནང་ལུ་ལྷན་ཐབས་ཅིག་ག་ཅི་འབད་ཚུགས་པའི་རེ་བ་རེ་ཆེ་ཅིག་བསྐྱེད་དོ་ག་ཟེར་ལགས། ལགས། ད་ང་བཅས་ཀྱི་ད་གཙོ་བོ་ར་ནི་ལགས་ང་བཅས་ཁ་ཐུག་ལས་ང་བཅས་ཡིག་ཚང་ཁ་ཐུག་ལས་ཏེ་ད་ཚིག་མཛོད་ལུ་ད་རེས་ནངས་པ་གི་བཟུམ་སྦེ་རིམ་ལུགས་ཨ་ནི་སྦེ་བཟོ་མི་འདི་གཙོ་བོ་ར་ཏེ་དེ་ཨ་ཙི་ཅིག་ར་ཏོ་ཅིག་ང་བཅས་ཡར་བཟུང་དགོ་མི་འདི་དེ་ཨིན་ལགས། ད་རྫོང་ཁ་གི་ནང་ལུ་ཏེ་ད་སྟབས་མ་བདེཝ་འདི་ར་ཡི་གུ་དེབ་སོ་སོ་སྦེ་ལག་ལེན་འཐབ་མི་དེ་ལས་བརྡ་སྦྱོར་ཨ་ཙི་སོ་སོ་སྦེ་ལག་ལེན་འཐབ་མི་གི་དཀའ་ངལ་འདི་ར་འདུག་པ་ལགས། ད་ཨ་ནི་ཚུ་ང་བཅས་རིམ་ལུགས་དང་ཨ་ནི་ཚུ་བཟོ་བའི་སྒང་ལས་ནང་ན་ལུ་ད་ཨ་ནི་བརྗོད་ཚིག་ལུ་ཨ་ནི་ཚུ་བཙུགས་པའི་སྒང་ལས་ཏེ་དེ་ནང་ལུ་ཨ་ནི་ཚིག་འདི་ཚུ་ག་ར་ཏེ་བཟོ་བཙུགས་དགོ་པས་ལགས། བཙུགས་འབདཝ་ད་ལུ་ཏེ་དེབ་འདི་ཚུ་ཏེ་ད་ག་ཅི་ལོ་ལགས་ང་བཅས་ཀྱི་གནས་ཚུལ་གུ་བཟོ་བཞག་མི་འདི་ལགས། ཏེ་ཨ་ནི་ཚུ་ཨིན་ན་མེན་ན་ག་ར་བལྟ་སྦེ་བཙུགས་དོ་ལགས། ཨ་ནི་བཙུགས་འབདཝ་ད་ཏེ་ནམ་ཅིག་ཟེར་ཨ་ནི་བཟུམ་གྱི་རིམ་ལུགས་འདི་དར་ཁྱབ་འགྱོ་འགྱོ་བའི་སྒང་ལས་ཏེ་ག་ར་ཏེ་ལག་ལེན་འཐབ་དེ་སྦེ་འབད་བའི་སྒང་ལས་ཏེ་ཡི་གུ་དེབ་སྦེ་ཅིག་དེ་ལས་ལག་ལེན་འཐབ་ཐངས་ཡང་ཅིག་སྦེ་འགྱོཝ་ད་ཏེ་ཨ་ནི་གིས་ག་ར་གཅིག་ཁར་སྦེ་ཐོན་འོང་ཟེར་ཞུ་ནི་ལགས། ཏེ་མ་པ་ད་ལྟོ་འབད་དེ་འབད་རུང་ཏེ་ད་དུམ་གྲ་རེ་ཨ་ཙི་རེ་ཕར་ཚུར་འཛོལ་ཏེ་གིས་སོ་སོ་ཡོདཔ་མ་གཏོགས་ཅིག་པོ་ལུ་ཏེ་མང་ཤོས་ཅིག་ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ཡར་ལས་ཏེ་ཡི་གུ་དེབ་མཐར་ཕྱིན་མི་དང་ཏེ་ཚིག་མཛོད་ནང་ར་བཙུགས་མི་ཚུ་ར་ལག་ལེན་འཐབ་སྟེ་གིས་སྦེ་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ཏེ་ཧེ་མ་ཧེ་མ་འབདཝ་ད་ཨ་ཙི་རེ་སྟབས་མ་བདེཝ་ཏེ་ལ་ལུ་ཅིག་གིས་ཁོང་ར་ས་གོ་ནང་ལུ་དེབ་སོ་སོ་སྦེ་བཟུང་། འབྲི་ཐངས་སོ་སོ་སྦེ་ཨ་ནི་བཟུམ་སྦེ་སྟབས་མ་བདེཝ་འདུག་ལགས། དོན་འདི་ད་ཨིན་དེ་འབད་རུང་ད་ག་ར་ཏེ་ང་བཅས་ར་གཅིག་ཁར་སྦེ་ཏེ་དེ་ནང་ལུ་འཛོམས། དེ་ལས་ལ་ལུ་ཅིག་ང་བཅས་རྫོང་ཁ་གི་མཁས་ཚོགས་ཡོད་ལགས། མཁས་ཚོགས་ནང་ལས་སྦེ་ཏེ་ཁ་སླབ་ཅིག་སླབ་ཅིག་འབད་སྦེ་ག་ར་དཀའ་ངལ་སེལ། ད་རེས་འཕྲུལ་ཆས་ཀྱི་ཐོག་ལས་འདི་ཧེང་སྐལ་ར་ཏེ་ག་ར་ཏེ་ལག་ལེན་འཐབ་སྦེ་འབད་སྒང་ལས་ཏེ་གཅིག་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཚིག་མཛོད་ཀྱི་རིམ་ལུགས་འདི་ཨིན་ལགས། ཚིག་མཛོད་ནང་བལྟཝ་ཅིག་ཏེ་ག་ར་གིས་དེབ་གཅིག་སྦེ་མཐོང་། ཏེ་ཨ་ནི་གུ་ར་སྦེ་ལག་ལེན་འཐབ་འགྱོ་དོ་ལགས། ཨ་ནི་འབདཝ་ད་ད་ནཱ་ལས་མ་འོངས་པ་ལུ་ཏེ་ད་ང་བཅས་ར་གི་ཡིག་འགྲུལ་ནང་འབད་དེ་འབད་རུང་འདྲ། བརྡ་བྱང་ཅིག་ནང་འབད་རུང་འདྲ། དེ་ལས་གཞན་ཁ་ལས་ཕར་ཏེ་ཡི་གུ་ལག་ལེན་འཐབ་ཚུགས་པའི་ས་གོ་ཚུ་ནང་ལུ་ཏེ་གཅིག་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ལགས། ཏེ་ང་བཅས་ད་ལྟོ་ཨ་ནི་སྦེ་རིམ་ལུགས་ནང་འབད་དགོ་མི་འདི་གཙོ་བོ་ར་དེ་ཨིན་ལགས། ནམ་ཅིག་ཟེར་ང་བཅས་ར་ག་ར་གཅིག་ཁར་སྦེ་འགྱོ་ཚུགས་པའི་གི་རེ་བ་ར་ཨིན་ཟེར་ཞུ་ནི་ལགས། ལགས་སོ། ད་རེས་འཕྲུལ་རིག་གི་ཐོག་ལས་སྦེ་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་ནང་ལུ་རིམ་ལུགས་འགོ་ཐོག་དང་པ་བཟོ་མི་དེ་གི་རེ་བ་དང་རེ་ཆེ་དམིགས་པ་དེ་ཚུ་ལེགས་ཤོམ་སྦེ་ར་འདུག་ཟེར། དེ་ཚུ་ལེགས་ཤོམ་སྦེ་ར་འགྲུབ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ཚུ་གུ་ལུ་ཡང་དོགས་པ་སེལ་ཚུགས་ཚུགསཔ་འོང་མནོ་བའི་གི་རེ་བ་ཡོད་ལགས། མིང་ཚིག་རེ་རེ་གཉིས་གཉིས་སྐད་སྒྱུར་འབད་ནི་གི་དོན་ལུ་ཨིན་པ་ཅིན་ད་རེས་ཀྱི་རིམ་ལུགས་འདི་བ་འདི་གདམ་ཁ་ག་ནི་བ་དགའ་ཏོག་ཏོ་ཅིག་ཚིག་མཛོད་འདི་ཚུ་གི་རིམ་ལུགས་འདི་ཚུ་ལེ་ཤ་ཅིག་ར་འདུག་ཟེར་ཞུ་ནི། འདི་ཚུ་ལག་ལེན་འཐབ་པ་ཅིན་དོགས་པ་སེལ་ཚུགས་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་ད་རེས་ཀྱི་དཀའ་ངལ་འདི་སེལ་ནི་གི་དོན་ལུ་ཨིན་པ་ཅིན་ད་རེས་གོ་རིམ་དང་པ་འདི་ཨིན་པས། ད་རེས་གོ་རིམ་ རིམ་དང་པའི་གི་ནང་ལུ་ཇོ་སི་ཀི་ར་30000དེ་ཅིག་བ་གིས་མེདཔ་ལས་བརྟེན་ཏེ་གིས་སྦེ་འདི་དང་ཐད་ཀར་དུ་འབྲེལ་བ་ཡོད་མ་ཤེས། དེ་མེན་པ་ཅིན་རང་གི་དོགས་པ་སེལ་ཚུགས་པ་འདི་ད་ལྟོ་དུས་ཚོད་ཡར་སོ་དགོ་ནི་མས་ཟེར། ནཱ་ལས་ཕར་གོམ་པ་མདུན་དུ་སྤོ་ཡི་སྤོ་ཡི་འབདཝ་ད་དོགས་པ་སེལ་ཚུགས་དཀའ་ངལ་སེལ་ཚུགས་པའི་གི་ཐབས་ལམ་འདི་ཚུ་སྒྲིག་ནི་ཨིན་པས་ནཱ་ལས་གསུངས་གནང་ཡི། འདི་ཚུ་དེ་སྦེ་ར་འགྱོ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐིག་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། ཏེ་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེས་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་བོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ཁྱེད་ག་ར་ Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ Kuzuzangpo, you're watching the English news with me, Kipchu. In the headlines. His Holiness the Je Khenpo presiding over prayer ceremony for Ungar flash flood victims. Police make highest number of arrests so far in drug-related cases. And Bhutan Mobile Gaming Association gets official recognition. Now the details. Upon the royal command of His Majesty the King, a three-day prayer ceremony is being performed for the 23 people who lost their lives in a flood in Lhuentse last month. His Holiness the Je Khenpo is presiding over the prayers at the Namdroling Gyaltsuen Dratshang in Autsho. The prayers are a part of the funerary rites for the victims of the flood and landslide incident in Ungar, which occurred on the night of 20th July. The prayer ceremony, which began yesterday, coinciding with the 21st day since the incident, is being presided over by His Holiness the Je Khenpo. The three-day prayers will be followed by Jingse, or fire purification ritual, performed by His Holiness at the incident site. Family members of all deceased are participating in the prayers. His Royal Highness the Gyaltsab, His Majesty's representative in the East, also joined the family members to offer prayers. The program is being coordinated by the office of the Gyalpoi Zimpe. a devastating flash flood washed away 23 people at Ungar village in Lhuentse. Among the victims was a Desuup and five DGPC staff working at the Yungichu hydropower project. The rest were the family members of the staff. Samten Dolkar, BBS News. Dog bite cases have started to increase at an alarming rate in Thimphu in the last few months. According to the National Referral Hospital, the first week of August alone saw more than 60 dog bite cases. This has left the residents concerned amid reports of rabies outbreak in a few districts. The National Referral Hospital, on average, sees about 10 patients every day coming to get tetanus injections after a dog bite. According to records with the hospital, from January till July this year, close to 1,500 people in Thimphu have been bitten by dogs, compared to around 2,500 last year. Residents of Thimphu say the surge in dog bite cases this time is worrying, with Sarpang and Phuentsholing reporting rabies outbreaks recently. I've heard about the increase in dog bite cases here. It is risky for school-going children as well as for the adults. We have to be vigilant and take extra care of our children. Well, with the outbreak of rabies cases in southern part of Bhutan, it was quite alarming, but then now with the increase in the number of dog bite cases in and around Thimphu, it is adding tension to the situation. So I feel that it's kind of risky to go out, so people must stay cautious while going out. The increase in dog bite cases is despite the country's efforts to control dog population through the nationwide Accelerated Dog Population Management and Rabies Control Program. The medical superintendent of the National Veterinary Hospital, who leads the program, said that dog bite cases is likely to remain the same for a few years. Ultimately, our aim is to make Bhutan free of stray dog la. So that will take maybe another 10, 12 years. But some impact we will see after maybe 3, 4 years. The number will reduce because those which are old just now will vanish la, natural death. It's not that we are eliminating them. In the nationwide Accelerated Dog Population Management and Rabies Control Program, nearly 62,000 dogs were sterilized and close to 59,000 were vaccinated for rabies. The program is complete in all the districts except for Samdrup Jongkhar, which is expected to achieve the task in a few days. This is Deki Lhazom for BBS News. The Royal Bhutan Police has recorded a significant increase in drug-related cases, surpassing previous records. As of July, they registered more than 950 drug-related cases and arrested over 1,700 individuals, making it the highest so far. The surge is attributed to heightened surveillance. The cases include possession of various substances such as narcotic drugs and psychotropic substances and substance abuse. The RBP registered 721 drug-related cases and arrested nearly 1,600 individuals in the whole of last year. Out of more than 1,700 individuals arrested this year, 95 are females and 160 are youth. The largest group among those arrested consists of 700 unemployed individuals. According to the police, the abuse of pharmaceutical drugs ranks highest, followed by the use of multi-drugs and marijuana. They attributed the increase to expanded human resources and enhanced road checks. Additionally, they are also screening youths returning from border areas and holders of professional driving licenses to prevent drug-related cases. We are using sniffer dogs for detection and inspection. We do patrolling day and night. Moreover, we are doing random checks along the highway. We also examine the supply source of pharmaceutical sources from India. And for that, we have recruited people to monitor the Indian places and highways. We have also conducted coordination meetings with our Indian counterparts, and they have started to arrest people. In terms of locations, Thimphu recorded the highest number of cases and arrests, followed by Chhukha and Sarpang, Samtse, Paro and Samdrup Jongkhar, due to their large population and proximity to the border areas. Similarly, 65 arrested people are currently under investigation, almost 300 have been charge sheeted for court proceedings, and nearly 1,400 have been referred to the Pema Center. Despite the achievements, challenges continue in detecting drugs, highlighting the need for detection kits. ག་རི་སྦོམ་དང་འབག་འོང་མི་ཚུ་འདི་འབད་ང་བཅས་ཀྱིས་ད་གནམ་མེད་ས་མེད་ཁུར་ཆ་ལེ་ཤ་ཨིན་རུང་འདི་གིས་གནམ་མེད་ས་མེད་ད་If we need to carry out thorough checking, we have to unload and check all the items one by one. This ends up creating a lot of inconveniences for the people. To resolve this, we need an X-ray machine in checkpoints or drug detection kits. This will benefit us immensely. ཌྲག་ཌི་ཊེག་ཤཱན་ཀིཊ་སླབ་མས་པ་ལགས། ཨ་ནི་བཟུམ་ཅིག་ཡོད་པ་ཅིན་ཁེ་ཕན་འབྱུང་ནི་མས་ཟེར་ཞུ་ནི་ཨིན་ལགས། Since 1989, the Royal Bhutan Police has recorded more than 7,300 drug-related cases and arrested nearly 15,000 individuals. During the 115th National Day Royal Address last year, His Majesty the King emphasized that drugs and substance abuse pose a huge threat to the country's national security, the well-being of the people and children, and ultimately the future of the nation. His Majesty stressed on acting now before it is too late and doing whatever it takes to eradicate this threat. For Karma Wangdi, Kinzang Lhaden, BBS News. Now, if you own a car or a bike and plan to modify it to make it sound thunderous, like in the movies, you better think twice. In a bid to crack down on noisy vehicles, law enforcement agencies are now taking the aid of noise detecting technology. Using this equipment, officials aim to enhance efficiency in detecting vehicles that produce illegally loud noises and penalize the offenders. This sound might be familiar to your ears. It's from a motorcycle. And if you live in a city like Thimphu, you will be hearing it frequently, especially on late nights. Noise pollution in the capital city has become increasingly prevalent, with excessive noise generated by modified silencers in cars and bikes. These vehicles, often altered to produce louder and more aggressive sounds, disturb the tranquility of neighborhoods, disrupting sleep patterns and posing potential health risks. ཨ་ནཱ་ལས་འགྱོ་ད་ར་གནམ་མེད་ས་མེད་ང་བཅས་ག་རི་འབད་བ་ཅིན་འདི་ཨེག་སི་ལེ་ཊར་བཟུམ། When they pass by from here, I saw some of the bikers press something, which speeds up the bikes and makes the noise. They go in so much speed. It is mostly bikes, but I also saw seven to eight such cars. There is one car, and before we can see the car, we hear its sound. I don't know about them, but for us, it is very risky. ཕར་ལས་འོངམ་ད་ར་ག་རི་མིག་གིས་མ་མཐོངམ་ད་ར་ཨ་ནི་ཀི་ཀི་རྐྱབ་ནི་འགོ་བཙུགས། ཏེ་ཨ་ནི་འདི་མ་པ་བན་རྐྱབ་དགོ་ངེས་ཏེ་འདུག་པ། This should be stopped. It's very disturbing. When we go to the town, it is so loud. It is even more disturbing when it's late in the night and we are sleeping. There's a rule against it, but they are not abiding by it. ཏེ་ཁྲིམས་ཡང་འདུག། ཏེ་དེ་འབདཝ་ད་ཁོང་ཉན་མི་འདུག་པ། According to the police, most of the riders alter the silencers of their bikes to produce a jarring loud sound to draw attention of passerby and also likely due to the influence of movies. While these type of modification is done to both cars and bikes, the traffic division in Thimphu says most often it is the bikes that are altered. Over the last 3 years, the traffic division has taken action against more than 100 modified motorcycles in Thimphu city alone. We see that there are a lot of repeated offenders. So to deter these repeated offenders, we initiated a system of seizing these modification pipes. So currently we have around nine this modification silencer pipes and it's lying in our office. He added that they also found some automobile workshops replacing the vehicles with loud silencers and have stopped them from doing so. According to Section 65 and 66 of the Road Safety and Transport Regulations 2021, a registered vehicle owner shall obtain prior approval for making any alteration or modification to a motor vehicle, and the authority may approve the vehicle alteration or modification only after conducting detailed study concerning safety and any other reasons deemed appropriate. Section 450 and 451 of the regulations also say that a person shall not drive or allow a motor vehicle to be driven on a road unless the vehicle has a silencing device, and a person shall not drive or allow a motor vehicle to be driven on a road that produces undue noise or noise beyond the permissible level set by the National Environment Commission. To enforce this regulation, we have acquired a certain number of noise measuring equipment. Usually the modified bikes, what we see on the road, most of the bikes can be easily detected by our naked eyes. So we penalize on them. There's some of the bikes which come with high CC. It's very difficult to, I mean, find out whether it's modified or not. The Bhutan Construction and Transport Authority has purchased 28 numbers of noise detection devices, which will be distributed across the country. Today, under the law, people are fined 600 ngultrum and 1,000 ngultrum for modification and excessive noise pollution, respectively. Samten Dolkar, BBS News. Now, instances of fuel outage in Tsirang are expected to be minimized with the opening of a new fuel depot. Until now, the district had only one fuel station and people faced inconveniences when it ran out of fuel. The new facility opened yesterday will also benefit the people traveling along the Sarpang-Wangdiphodrang highway. The fuel retail outlet run by the State Trading Corporation of Bhutan, or STCBL, is located near the forest checkpoint towards Sarpang from Damphu town. It has two underground tanks, each with a capacity of 35,000 liters of petrol and 45,000 liters of diesel. The outlet has six dispensing units and services will be available from 6 in the morning till 10 PM every day. It has been a problem for us when the lone fuel depot runs out of fuel, even when we get passengers. As a result, it affects our business. Before, we had to rely only on one fuel depot, but now we have an alternative. This would help provide reliable fuel supply in the district. The facility is aimed at catering reliable and timely refueling services for both the residents of Tsirang and commuters traveling along the highway. Hundreds of vehicles travel along the Sarpang-Wangdiphodrang highway daily via Tsirang. The STCBL has spent around 18 million ngultrum for the project. The outlet will also sell lubricants. Dispensing unit is fully automatic and plus, it is all state of art technology. Have to maintain the quality and quantity, then the people should get what they are paid for. The STCBL has constructed four other fuel retail outlets in Chumey in Bumthang, Nobdeng in Wangdiphodrang, Samdrup Jongkhar and Samtse. Another outlet will be built at Tshezha Gewog in Dagana soon, which is expected to become operational by early next year, according to the company. For Pema Tshewang in Tsirang, Karma Samten Wangda, BBS News. The Samtse-Phuentsholing Highway, once overlooked in favor of Indian routes, has become a beacon of hope for local residents and businesses. With restriction of vehicle movement through the border gate and the condition of the internal routes improved, local restaurants and vendors along the highway are experiencing a boom in business. Similarly, farmers are also finding success in selling their fresh goods directly to travelers. Once disregarded, the 58-kilometer stretch has witnessed a remarkable transformation in recent times. With restrictions on the number of vehicles allowed through the border gates, the internal route has become a preferred choice for many travelers. This has certainly helped the local shops, hotels, restaurants, and farmers of Khempagang village under Tading Gewog the most. Previously struggling with limited business, restaurant owners are now witnessing a rise in customers. त्यसमा त अलिकति फाइदा छ किन Since many people cannot travel via the Indian routes, many people are now traveling via this road. This has helped us get more customers. We have also witnessed an increase in the number of customers. पहिलाको कम्पेयर गर्दाखेरि त। The highway's impact on local farmers has been equally profound, with travelers making a quick stop to purchase fresh fruits and vegetables. The farmers have found a ready market for their produce. फाइदै हुँदैछ, किनभने तलबाट गाडी छिर्न दिएको छैन। Since not everyone is allowed to travel via the Indian routes like earlier, we are getting more customers. Most of the travelers stop by and buy our goods. We no longer have to take our goods to the market. We are able to sell everything here now. यतै बिक्री हुँदैछ, राम्रो हुँदैछ। It has been about a month that I started selling my agricultural goods here at the roadside. I would say I'm able to do a good business. As of now, I'm able to earn about 500 ngultrum every day. Since the beginning of the pandemic, the Samtse District Administration has restricted vehicles, including passenger buses, entry and exit through the border gate. Residents also say the recent improvement of the Samtse-Phuentsholing highway has encouraged many residents to travel via the internal route. Today, there are about 25 hotels and restaurants and numerous vegetable sheds along the Samtse-Phuentsholing highway. For Pasang Dorji in Samtse, Tashi Yangden, BBS News. As video games gain momentum around the world, the Bhutan Mobile Gaming Association, or BMGA, has taken one step forward to build an e-sports base in Bhutan. The association has been officially recognized by the Bhutan Olympic Committee. So far, BMGA has represented the country at the international scene in games such as PUBG, Mobile Legends, and eFootball. It now plans to expand to PC games in the future. The BMGA was established last year to officially play games in a competitive field. The BMGA has PUBG Mobile Bhutan Community, Mobile Gaming Community, and Bhutan Football Esports. So far, they have held several national esport tournaments in Bhutan. For instance, the BMGA conducts about four major PUBG tournaments every year. PUBG is a battle royale shooter game which is popular especially among the Bhutanese youths. BMGA is also affiliated with the International Esports Federation and recently attended the IESF World Esports Championship 2023. They are also a member of Southeast Asian Esports Federation. BMGA considers the recognition by the BOC as an opportunity to further develop the esport community in Bhutan. We are still under the process of expanding our international relationships, and we also want to be able to offer job opportunities for our players, and we want to provide training camps for our players so that they can learn how to earn through gaming and also pursue a career in gaming la. And also we want to seek scholarships abroad. ད་ལྟོ་མི་མང་ཤོས་ཅིག་གི་ར་སེམས་ཁ་ལུ་ཨི་སི་པོརཊསི་གེ་མིང་ཟེརཝ་ད་ལུ་དོགས་པ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཁོང་མི་མངམ་གིས་ར། Most people are doubtful about e-sport players because they think that they are wasting time and money. In the future, there is an opportunity for the BOC to change their mind about e-sport. Moreover, e-sport players have the opportunity to be considered athletes like football players and other physical related players. ཨི་སི་པོརཊསི་ཨེཐ་ལིཊ་ངོ་མ་གི་མིང་གཏམ་ཐོབ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། The BOC says it decided to recognize BMGA as a club because the Olympic Council of Asia and the International Olympic Committee have both included e-sport in their systems. We will provide administrative support, which is what we've been doing since 2 months. For example, helping BMGA with different Bhutanese stakeholders. But one of our objectives is also to expand the games played. For the moment, it is mostly focused on PUBG or Mobile Legends. So in the future, we want to expand to new games and we want to expand to PC players or console players. The BOC also has plans to draft a development pathway for e-sport in the country. The Bhutan Mobile Gaming Association was founded with the help of a Filipino called Giselle May Tongonon, along with Bhutanese youths. At the moment, BMGA's biggest struggle still remains slow internet network in Bhutan. Singye Dema, BBS News. Now a reminder of the headlines. His Holiness the Je Khenpo presiding over prayer ceremony for Ungar flash flood victims. Police make highest number of arrests so far in drug-related cases. And Bhutan Mobile Gaming Association gets official recognition. In the weather forecast from the NCHM, tomorrow will be mostly cloudy to cloudy with light rain across the country. Isolated places in the south will experience a moderate rainfall. The weather over the weekend is likely to be cloudy with light rain across the country and cloudy with moderate rainfall over the southern and eastern parts. And that's it from the newsroom for now. You can get all our stories on our website, bbs.bt. We are also on Facebook, YouTube, Twitter, and Instagram. Take care and goodbye. The Bhutan Telecom Limited informs the bidders that the tender submission for the BT design, build and commission a Tier 3 equivalent equipment building infrastructure 2023 has been extended till 15th of August 2023 at 11 a.m. The tender will be opened on 15th of August 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Technical Training Institute, Samthang in Wangdue Phodrang invites sealed quotations from eligible supplier for the supply of vegetables and fruits and for the operation of institute canteen at its campus for the financial year 2023 to 2024. For details, please log on to www.ttisamthang.bt. The Druk Green Power Corporation notifies the general public that the Mangdechhu Hydropower Plant, DGPC, will conduct annual dam or reservoir scouring on 11th of August 2023 from 6 a.m. onwards. During this activity, there shall be high volume of constant release of water from the dam gates. Therefore, in order to avoid any untoward incidences and accident to the people and domestic animals, the general public is requested to refrain from going near the river banks downstream of MHP dam and to not attempt to cross the river. Mangdechhu Hydropower Plant shall not be held responsible for any mishaps arising from non-adherence to this notification. The Druk Gyal Corporation Limited announces vacancies for the post of one Associate Human Resource Officer, one Associate IT Officer, two Associate Marketing Officers, four Trainee Engineers, and one Trainee Quality Auditor. Interested Bhutanese candidates fulfilling the required eligibility criteria may submit your applications along with relevant documents to HR and Administrative Manager, Druk Gyal Corporation Limited in Paro Town within 21st of August 2023 before 5 p.m. For further information, please log on to www.drukgyal.com.bt. The The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo and welcome to this exclusive interview. I'm Devika Pradhan, and with me I have Professor Toby Walsh. Professor Toby Walsh is a world-renowned AI professor, and he is also a pioneer in artificial intelligence and a chief scientist in the University of New South Wales in Australia. Professor Toby Walsh is here for the Bhutan Echoes, and yesterday Professor also talked about AI in one of the panel discussions. So I would like to welcome Professor. So for a country like Bhutan that received television and internet only in the late 90s, that was in 1999, and where majority of the people are trying to embrace this AI and technology, but there's certain group of people who still have this hard time understanding the concept of AI and technology. So for someone who has never heard of AI, how would you explain AI to them? AI is trying to get computers to do things that when humans do them, we say they require intelligence. And what's interesting is that AI is actually already starting to be a part of many of our people's lives without them perhaps realizing. So every time you open your smartphone and you use it to get directions, or every time you get directions in your car on the satellite navigation system, that's a little AI that's working out the fastest way to get you from A to B. Similarly, every time you open your smartphone and you ask Siri a question, that's a little AI that understands what you're saying, interprets it, and tries to do something interesting. Every time you get a movie recommendation on Netflix, that's a little AI that knows something about people's preferences, knows something about you, and knows something about movies, is making that recommendation, just like a friend would make you a movie recommendation. So it's already starting to enter our lives without perhaps people realizing that it's slowly arriving. So what do you think it made it possible, the AI that we have it today, what made it possible? Three things have made it possible. We've been working on artificial intelligence now for more than 50 years, but the reason it's starting to arrive now is driven by three improvements, three exponential improvements. One is in computer power. So computers now are so much more powerful, we can give them tasks that previously they weren't capable of. The second is in data, that a lot of this is being driven by data, by teaching our machines, computers, from data. And we're starting to collect all that data, our smartphones are collecting all that data, so we're starting to have lots and lots of data. And thirdly, it's being driven by people like myself and all my colleagues around the world working in the field, coming up with smarter algorithms that we can then put on those faster computers that can run on that extra data. And we put all those three things in together and we start to see significant progress being made in AI. And it's starting to, you know, people waking up to the idea that it's going to be here very soon in many people's lives. Okay, so that just made me curious about how the genius that you are today, also known as the chief scientist of artificial intelligence. So I'm just curious about what made you the man that you're today. What ignited the interest in you to go after artificial intelligence and research? It goes back to when I was a small young boy, reading books. I mean, it's wonderful that we're talking about this at a book festival, because it was books that got me here today. I read science fiction books, books by authors like Isaac Asimov and Arthur C. Clarke, and I read about a future that was full of robots and intelligent computers. And I realized, well, actually, that future was possible. And I could be someone who could try and help build that future. And so, as a young boy, 50 years ago, I actually gave myself that task, went to university and spent the last 40 years trying to realize those dreams. And what's really exciting is to see that those dreams are starting to come true, and AI is starting to become possible and entering our lives. And those things that I read about 50 years ago in science fiction novels are now actually possible. That's wonderful, Professor. So now that AI is a reality and we are here at this moment facing AI and using it, applying it in our day-to-day life. So how can you think that Bhutanese society as a whole can apply AI from day-to-day life, for example, like in education and health sector, and make it effective or harness the best from AI? Well, I'm glad you brought up education and health, because when people ask me the question, where is AI going to bring the most benefit? I think it's going to be in education and in health, that we're going to be able to live healthier, longer lives, because we're going to be able to improve healthcare. We're going to be able to use AI to help us solve some of the major diseases that afflict us today. It's going to help us solve, cure cancer. It's going to name any disease pretty much, and you're going to see that artificial intelligence has the potential to help us tackle that disease. It's going to help us deliver that healthcare more efficiently, more effectively to people in a cheaper way. And similarly, it's going to help us also deliver education. It's going to provide personal assistants that are going to be able to accompany students throughout their lives and also throughout our working lives. That education is not going to stop when we leave school, not going to stop when we leave university. We're going to be forever educating ourselves for these new jobs. So, Professor, you talked about benefiting in health sector from AI. So, how far do you think that AI has benefited in health sector during the global pandemic? So, interesting enough, AI did play a significant role in every aspect of dealing with the COVID pandemic, from identifying the COVID virus in the first place. Indeed, the very first clue, the very first report that there was something strange happening in Wuhan, China, was an AI that was monitoring the digital airwaves that was saying something strange happening. There's lots of interesting reports coming out of China about some new disease, and maybe we should pay attention to it. To AI was used in the development of the vaccines that have now helped to protect us all from the virus, through to the therapies. AI was used to help some of the therapies that were used to help deal with, cure people that had unfortunately caught the COVID virus. So, It was used throughout the course of the pandemic to improve the speed with which we identified the problem, the speed with which we fixed the problem. And I think we're gonna see the same again. You know, one of the most exciting things I saw recently was that the two latest antibiotics that have been discovered were discovered not by humans, but by artificial intelligence. We're running out of antibiotics. Unfortunately, certainly in the West, we're overprescribing antibiotics. We're getting drug-resistant bacteria. We're still prescribing penicillin, the very first antibiotic we discovered back in the 1940s. And that's not being as effective because of all this drug resistance. And so the two newest antibiotics that have been discovered were discovered by using some artificial intelligence, some machine learning. Humans are not discovering antibiotics quickly enough. It takes several years to discover a new drug. It costs billions of dollars. Well, so if we can do anything to accelerate that, that's great news for healthcare. Indeed, a great news for the health sector, Professor. So, while we're constantly talking about the benefits of AI, there is also this constant fear of AI replacing and taking over the human jobs. So, if, Professor, you could shed light on this matter and tell how we can prepare better for the future, where AI will be playing an integral part in our lives. I'm glad you brought that up because that's a really important conversation. It's a very important conversation that all of us should be engaged in because AI is going to impact all of our lives and it's going to have a significant impact on people's jobs. Now, technology has always taken jobs away, has always created new jobs. In the past, technology has always made more jobs than it's destroyed. We don't have a guarantee that that's going to be true moving forwards, and that artificial intelligence will necessarily make lots of new jobs. It will make new jobs, but it will certainly also take away certain jobs. So it's uncertain what the balance is going to be. But what is absolutely certain is it's going to be disruptive. It's gonna change lots of people's jobs, and people need to be prepared for that. People need to reskill themselves, need to change what they do to adjust to this new world. And we're gonna have to work out how to support people through this change. I'm optimistic. When people tell me some job has been automated, well, actually, typically they don't tell me some whole job's been automated. They say me some part of some job's been automated. I normally say, "Well, we should celebrate." The fact that we've already got computers to do that tells me that that was a rather dull, repetitive, tedious thing. That's how we've got computers to be able to do it today. And we should never have got humans to do that in the first place. And we should now celebrate that humans have been freed up to focus on the things that they find more rewarding. Of course, there's still the challenge of, well, how do we make sure that those people are employed in something useful now and get suitable recompense for doing what they now do? So it's not without its challenges. But I think if we're careful, if we invest time and effort in this transition, then I'm optimistic that it will be a better world at the end of it. Thank you, Professor. So it's more like AI replacing the boring jobs where human can utilize their capabilities to the fullest and Yes, AI can do what we call the four Ds, the dirty, the dull, the difficult, and the dangerous, things that humans should never have to do, and humans can focus on the things that they're really good at, on their creativity, on their emotional intelligence, on their social intelligence, on their adaptability, their flexibility, those human skills, the things that are uniquely human, but also the things that actually tend to give us the most satisfaction and reward in life are the things that humans can then focus their attentions on. Yeah, and yeah, I've heard that how you all are coming up with robots in Australia to clean up mines. So if you could also elaborate on that. We do. In Australia, for example, we have some of the most automated mines on the planet. And that's been a great financial advantage. We have quite high wages in Australia, but we've been competitive despite the fact that we have very high wages especially in our mining sector, by the fact that we've automated those mines. Interestingly enough, the mines in Australia employ as many people today as they did 20 years ago, 30 years ago, before we started all that automation. So it actually hasn't removed any jobs. It's allowed us to more efficiently, more effectively mine. But perhaps the greatest impact, the most important impact it's had, is it's reduced the danger of working in the mines. Mining was the second most dangerous profession in Australia after deep sea fishing. It used to be that hundreds of people, 300 people, would die every year in mining accidents in Australia. Last year, it was three dozen people. It was a tenth of what it was, because literally we've got people out of the coalface. We've got machines to do those tasks, and people are back in the back room controlling the machines, inspecting the machines and doing all the other things that they do. And so that's been a really positive impact upon the mining industry, particularly on the safety of the mining industry. So it's a win-win situation for everyone. So, Professor, moving on, I would like to ask, what is the current state of AI research, and has there been any recent breakthroughs that has been exciting for the AI community? Well, I've been working in AI research now for 40 years. Ever since I went to university, I've been studying, trying to build those dreams I had as a young boy. And it is the most exciting time to be working in the field because we're making, it seems, daily progress. Every day I turn the news on, I turn my computer on and to find out what exciting things my colleagues around the world are making. I think what's really exciting is how democratized the technology is. That it's now in the hands of millions of people, and therefore it's the imaginations of those millions of people thinking of all of these remarkable things, the innovative things that people are going to do with this technology that's now starting to arrive, is actually starting to be quite capable, and we've only seen the tip of the iceberg of what's coming. This is only the beginning. I compare this for people to, like, the beginning of the internet. In the 1970s, when the internet started, it was hard to imagine back then what the internet would become, and a vital component of our work, of our personal lives, of business, of government. It's impossible to imagine our world without the internet. And similarly, in 20 years' time, it's going to be impossible to imagine how our lives were before we had all of these intelligent assistants that do all these smart things for us. Thank you, Professor. So, on one hand, we are constantly talking about the benefits, but on the other hand, there are also this negative prospect of AI where it's not safe anymore. There are AI-generated images, AI-generated audios. So, do you think a particular regulation for AI is necessary, or how can we do better in the future? Well, I'm very glad you bring this up, because of every technology, it brings positive things and it also will bring some negative things. And we have to be very aware of those. And you pointed out one of the negative things that this technology is bringing, this idea of deep fakes, that we're going to be able to see hyper-realistic images and video and audio that you will not be able to tell from the real thing. And that is worrying. That does worry me. I do worry that our elections are going to be disturbed by seeing these images, because we're not used to disbelieving the things that we see. We're used to believing the thing. We see things, we're used to believing them. And it's going to be so easy to make these fake images, to make fake video. It requires no skill or expertise. Now, these AI tools are so smart, so sophisticated, that anyone can make these images. And we're already starting to see some of these fake images and fake videos starting to circulate on social media. And so that is worrying, and we're going to have to deal with that. There are technical ways that we're going to have to deal with that. We're going to have to have things like digital watermarks, where we can verify the authenticity of the images or the videos that we're looking at. But equally, and you hinted at it in the question, I think we're also going to have to think about regulation, that we're going to have to have rules in place. The analogy I like to give is money. We have quite strict rules about making fake money, about copying money and on a colour photocopy or whatever, because it would be very bad if there was lots of fake money circulating. That would undermine confidence in the money system. And so there are very strict rules and very large penalties for people who try and make fake money. And I think probably we need to have very strict rules and quite severe penalties for people who are trying to upset our democratic process with fake images or fake video. Coming back to Bhutan, where cultural preservation and tradition plays an important role in the society that we live in, and we are constantly gearing up and putting efforts to preserve our culture and tradition. And at the same time, we have this urge to embrace technology and AI, and there's a very thin line blurring between these two. So we have this fear of being left behind. At the same time, we want to embrace AI and technology. So what would you suggest to balance the technology that we have up front right now, and at the same time preserve our tradition and culture? I think it's very good that you have these worries and fears. I think it's really important. One of the wonderful things about coming to Bhutan is to see how you have preserved your traditions, to see people wearing the traditional dress, to see the architecture that's still very traditional, to see those customs and the traditional dance still taking place. I think that's one of the things, one of the most attractive things about Bhutan for a foreign person like myself. But also, I think it's actually really important to us. I think as one of the lessons of the pandemic was how important our culture and our society was to us. And that we have to invest in those things, that if we're not careful, we will quickly lose those traditions. And so I think it's really important that Bhutan continues to invest lots of time and effort into maintaining those traditions, but equally to realize that AI is gonna be like electricity. AI is going to be like the internet. It's going to be very useful. It's going to also be very entertaining. It's going to help grow your economy. And so there are places where you should embrace it. And equally, there are places where you should ensure that you continue to embrace the past, because the past is a really important part of your society, of your culture, of your happiness. And that you can have both, that they're not incompatible. This, just as like the internet was not incompatible with your culture and traditions, and equally, or electricity was not incompatible. It brought some benefits into your lives. It made life a bit easier for many people. The same was true of the internet, and the same is going to be true of artificial intelligence. There's going to be places where it's going to make lives easier, it's going to make healthcare better, it's gonna make education more effective. But equally, there are places where it's probably going to detract from your culture and your society and your traditions, and you should invest the time in those things. Exactly, Professor. I think you just hinted to one of the things that you said in one of the interviews that I watched, where you said that we cannot uninvent technology, but we can only limit the use. So, yeah, that was beautiful. Yes, yes. And ultimately, though, the technology is just an enabler. It's just a tool. Humans, we're fantastic tool users. We're fantastic in inventing amazing tools. AI is another one of those tools. But what is always going to be important, I always say to people, what's going to be part of our AI future is our humanity, our culture, and all the values that are important to us. Maybe my last question. So, to end on a lighter note, I just wanted to ask this. What if AI takes over the world in future, like in science fiction movies? You said this was a lighter note. I'm not particularly worried about AI taking over the world. It's interesting. I mean, I think actually having a bit more intelligence in the world would be such a fantastic thing. If we think about the world around us today, we think about all the medicine that we've developed, we think about the sanitation that we've developed, all of that was the product of human intelligence. We have the possibility of greater machine intelligence coming along to help us do those things. So I'm actually very excited by what we're going to be able to do. And I'm not worried. Machines only do what we tell them to do. They don't actually have any desires of their own. They don't actually have any power-seeking desires. I'm much more worried what bad people are going to get up to than bad machines. That makes me remember how you said in one of your TED Talks that it might require another 50 years or 100 years for computers to become as smart as humans. So, yeah. Yes, it's still, machines we build today are still remarkably stupid. They can do a few things very well, but lots of things they do very poorly. So we've still got a huge way to go to build machines that match human intelligence. I have immense respect for the human brain. It's the most complex system that we know of in the universe by orders of magnitude. Nothing approaches the complexity yet of the human brain. But I am confident that sometime in this century, we will eventually build machines that match and undoubtedly exceed our intelligence. I think it would be conceited to think that we were as smart as you possibly could be. And that will be hopefully a remarkable moment and hopefully a humbling moment when we realize that we are just guardians of this planet, and there are other intelligent things that we should be worrying about as well. So I think this has brought to the end of our conversation. It was really lovely talking to you and how you shed light on so many perspectives on AI related to the society that we have here in Bhutan. I'd like to thank you for making up out your time, and we hope to see you soon in Bhutan for another Bhutan Echoes. It'll be a pleasure to come back to Bhutan. It's a beautiful country. Thank you so much. The Bhutan Telecom Limited informs the bidders that the tender submission for the BT design, build and commission a Tier 3 equivalent equipment building infrastructure 2023 has been extended till 15th of August 2023 at 11 a.m. The tender will be opened on 15th of August 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Technical Training Institute, Samthang, in Wangdue Phodrang invites sealed quotations from eligible supplier for the supply of vegetables and fruits and for the operation of institute canteen at its campus for the financial year 2023 to 2024. For details, please log on to www.ttisamthang.bt. The Druk Green Power Corporation notifies the general public that the Mangdechhu Hydropower Plant, DGPC, will conduct annual dam or reservoir scouring on 11th of August 2023 from 6 a.m. onwards. During this activity, there shall be high volume of constant release of water from the dam gates. Therefore, in order to avoid any untoward incidences and accident to the people and domestic animals, the general public is requested to refrain from going near the river banks downstream of MHP dam and to not attempt to cross the river. Mangdechhu Hydropower Plant shall not be held responsible for any mishaps arising from non-adherence to this notification. The Drugyaya Corporation Limited announces vacancies for the post of one Associate Human Resource Officer, one Associate IT Officer, two Associate Marketing Officers, four Trainee Engineers, and one Trainee Quality Auditor. Interested Bhutanese candidates fulfilling the required eligibility criteria may submit your applications along with relevant documents to HR and Administrative Manager, Drugyaya Corporation Limited in Paro Town within 21st of August 2023 before 5 p.m. For further information, please log on to www.drugyaya.com.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the English news with me, Kipchu. In the headlines. His Holiness the Je Khenpo presiding over prayer ceremony for Ungar flash flood victims. Police make highest number of arrests so far in drug-related cases. And Bhutan Mobile Gaming Association gets official recognition. Now the details. Upon the royal command of His Majesty the King, a three-day prayer ceremony is being performed for the 23 people who lost their lives in a flood in Lhuentse last month. His Holiness the Je Khenpo is presiding over the prayers at the Namdroling Gyaltsuen Dratshang in Autsho. The prayers are a part of the funerary rites for the victims of the flood and landslide incident in Ungar, which occurred on the night of 20th July. The prayer ceremony, which began yesterday, coinciding with the 21st day since the incident, is being presided over by His Holiness the Je Khenpo. The three-day prayers will be followed by Jingse, or fire purification ritual, performed by His Holiness at the incident site. Family members of all deceased are participating in the prayers. His Royal Highness the Gyaltsab, His Majesty's representative in the East, also joined the family members to offer prayers. The program is being coordinated by the office of the Gyalpoi Zimpe. A devastating flash flood washed away 23 people at Ungar village in Lhuentse. Among the victims was a Desuup and five DGPC staff working at the Yungichu hydropower project. The rest were the family members of the staff. Samten Dolkar, BBS News. Dog bite cases have started to increase at an alarming rate in Thimphu in the last few months. According to the National Referral Hospital, the first week of August alone saw more than 60 dog bite cases. This has left the residents concerned amid reports of rabies outbreak in a few districts. The National Referral Hospital, on average, sees about 10 patients every day coming to get tetanus injections after a dog bite. According to records with the hospital, from January till July this year, close to 1,500 people in Thimphu have been bitten by dogs, compared to around 2,500 last year. Residents of Thimphu say the surge in dog bite cases this time is worrying, with Sarpang and Phuentsholing reporting rabies outbreaks recently. I've heard about the increase in dog bite cases here. It is risky for school-going children as well as for the adults. We have to be vigilant and take extra care of our children. Well, with the outbreak of rabies cases in southern part of Bhutan, it was quite alarming, but then now with the increase in the number of dog bite cases in and around Thimphu, it is adding tension to the situation. So I feel that it's kind of risky to go out, so people must stay cautious while going out. The increase in dog bite cases is despite the country's efforts to control dog population through the nationwide accelerated dog population management and rabies control program. The medical superintendent of the National Veterinary Hospital, who leads the program, said that dog bite cases is likely to remain the same for a few years. Ultimately, our aim is to make Bhutan free of stray dog la. So that will take maybe another 10, 12 years. But some impact we will see after maybe 3, 4 years. The number will reduce because those which are old just now will vanish la, natural death. It's not that we are eliminating them. In the nationwide accelerated dog population management and rabies control program, nearly 62,000 dogs were sterilized and close to 59,000 were vaccinated for rabies. The program is complete in all the districts except for Samdrup Jongkhar, which is expected to achieve the task in a few days. This is Deki Lhazom for BBS News. The Royal Bhutan Police has recorded a significant increase in drug-related cases, surpassing previous records. As of July, they registered more than 950 drug-related cases and arrested over 1,700 individuals, making it the highest so far. The surge is attributed to heightened surveillance. The cases include possession of various substances such as narcotic drugs and psychotropic substances and substance abuse. The RBP registered 721 drug-related cases and arrested nearly 1,600 individuals in the whole of last year. Out of more than 1,700 individuals arrested this year, 95 are females and 160 are youth. The largest group among those arrested consists of 700 unemployed individuals. According to the police, the abuse of pharmaceutical drugs ranks highest, followed by the use of multi-drugs and marijuana. They attributed the increase to expanded human resources and enhanced road checks. Additionally, they are also screening youths returning from border areas and holders of professional driving licenses to prevent drug-related cases. We are using sniffer dogs for detection and inspection. We do patrolling day and night. Moreover, we are doing random checks along the highway. We also examine the supply source of pharmaceutical sources from India. And for that, we have recruited people to monitor the Indian places and highways. We have also conducted coordination meetings with our Indian counterparts, and they have started to arrest people. འཛིན་བཟུང་འབད་ས་ལས་འབད་ནི་ཨ་ནི་ཚུ་ཡང་ཁོང་འགོ་བཙུགས་ཏེ་ཡོད་ལགས། In terms of locations, Thimphu recorded the highest number of cases and arrests, followed by Chukha and Sarpang, Samtse, Paro and Samdrup Jongkhar, due to their large population and proximity to the border areas. Similarly, 65 arrested people are currently under investigation, almost 300 have been charge sheeted for court proceedings, and nearly 1,400 have been referred to the Pema Center. Despite the achievements, challenges continue in detecting drugs, highlighting the need for detection kits. ག་རི་སྦོམ་དང་འབག་འོང་མི་ཚུ་འདི་འབད་ནི་ང་བཅས་ཀྱིས་ད་གནམ་མེད་ས་མེད་ཁུར་ཆ་ལེ་ཤ་ཡོད་ནི་འདི་གིས་གནམ་མེད་ས་མེད་ད་ཞིབ་ཀྱི། If we need to carry out thorough checking, we have to unload and check all the items one by one. This ends up creating a lot of inconveniences for the people. To resolve this, we need an X-ray machine in checkpoints or drug detection kits. This will benefit us immensely. ཌྲག་ཌི་ཊེག་ཤཱན་ཀིཊ་སླབ་མས་པ་ལགས། ཨ་ནི་བཟུམ་ཅིག་ཡོད་པ་ཅིན་ཁེ་ཕན་འབྱུང་ནི་མས་ཟེར་ཞུ་ནི་ཨིན་ལགས། Since 1989, the Royal Bhutan Police has recorded more than 7,300 drug-related cases and arrested nearly 15,000 individuals. During the 115th National Day Royal Address last year, His Majesty the King emphasized that drugs and substance abuse pose a huge threat to the country's national security, the well-being of the people and children, and ultimately the future of the nation. His Majesty stressed on acting now before it is too late and doing whatever it takes to eradicate this threat. For Karma Wangdi, Kinzang Lhaden, BBS News. Now, if you own a car or a bike and plan to modify it to make it sound thunderous, like in the movies, you better think twice. In a bid to crack down on noisy vehicles, law enforcement agencies are now taking the aid of noise detecting technology. Using this equipment, officials aim to enhance efficiency in detecting vehicles that produce illegally loud noises and penalize the offenders. This sound might be familiar to your ears. It's from a motorcycle. And if you live in a city like Thimphu, you will be hearing it frequently, especially on late nights. Noise pollution in the capital city has become increasingly prevalent, with excessive noise generated by modified silencers in cars and bikes. These vehicles, often altered to produce louder and more aggressive sounds, disturb the tranquility of neighborhoods, disrupting sleep patterns and posing potential health risks. ཨ་ནཱ་ལས་འགྱོ་ད་ར་གནམ་མེད་ས་མེད་ང་བཅས་ག་རི་འབད་བ་ཅིན་འདི་ཨེག་སི་ལེ་ཊར་བཟུམ། When they pass by from here, I saw some of the bikers press something, which speeds up the bikes and makes the noise. They go in so much speed. It is mostly bikes, but I also saw seven to eight such cars. There is one car, and before we can see the car, we hear its sound. I don't know about them, but for us, it is very risky. ཕར་ལས་འོངམ་ད་ར་ག་རི་མིག་གིས་མ་མཐོངམ་ད་ར་ཨ་ནི་ཀི་ཀི་རྐྱབ་ནི་འགོ་བཙུགས། ཏེ་ཨ་ནི་འདི་མ་པ་བན་རྐྱབ་དགོ་ངེས་ཏེ་འདུག་པ། This should be stopped. It's very disturbing. When we go to the town, it is so loud. It is even more disturbing when it's late in the night and we are sleeping. There's a rule against it, but they are not abiding by it. ཏེ་ཁྲིམས་ཡང་འདུག། ཏེ་དེ་འབདཝ་ད་ཁོང་ཉན་མི་འདུག་པ། According to the police, most of the riders alter the silencers of their bikes to produce a jarring loud sound to draw attention of passerby and also likely due to the influence of movies. While these type of modification is done to both cars and bikes, the traffic division in Thimphu says most often it is the bikes that are altered. Over the last 3 years, the traffic division has taken action against more than 100 modified motorcycles in Thimphu city alone. We see that there are a lot of repeated offenders. So to deter these repeated offenders, we initiated a system of seizing these modification pipes. So currently we have around nine this modification silencer pipes and it's lying in our office. He added that they also found some automobile workshops replacing the vehicles with loud silencers and have stopped them from doing so. According to Section 65 and 66 of the Road Safety and Transport Regulations 2021, a registered vehicle owner shall obtain prior approval for making any alteration or modification to a motor vehicle, and the authority may approve the vehicle alteration or modification only after conducting detailed study concerning safety and any other reasons deemed appropriate. Section 450 and 451 of the regulations also say that a person shall not drive or allow a motor vehicle to be driven on a road unless the vehicle has a silencing device, and a person shall not drive or allow a motor vehicle to be driven on a road that produces undue noise or noise beyond the permissible level set by the National Environment Commission. To enforce this regulation, we have acquired a certain number of noise measuring equipment. Usually the modified bikes, what we see on the road, most of the bikes can be easily detected by our naked eyes. So we penalize on them. But some of the bikes which come with high CC, it's very difficult to, I mean, find out whether it's modified or not. The Bhutan Construction and Transport Authority has purchased 28 numbers of noise detection devices, which will be distributed across the country. Today, under the law, people are fined 600 ngultrum and 1000 ngultrum for modification and excessive noise pollution, respectively. Samten Dolkar, BBS News. Now, instances of fuel outage in Tsirang are expected to be minimized with the opening of a new fuel depot. Until now, the district had only one fuel station and people faced inconveniences when it ran out of fuel. The new facility opened yesterday will also benefit the people traveling along the Sarpang-Wangdiphodrang highway. The fuel retail outlet run by the State Trading Corporation of Bhutan, or STCBL, is located near the forest checkpoint towards Sarpang from Damphu town. It has two underground tanks, each with a capacity of 35,000 litres of petrol and 45,000 litres of diesel. The outlet has six dispensing units and services will be available from 6 in the morning till 10 PM every day. It has been a problem for us when the lone fuel depot runs out of fuel, even when we get passengers. As a result, it affects our business. Before, we had to rely only on one fuel depot, but now we have an alternative. This would help provide reliable fuel supply in the district. The facility is aimed at catering reliable and timely refueling services for both the residents of Tsirang and commuters traveling along the highway. Hundreds of vehicles travel along the Sarpang-Wangdiphodrang highway daily via Tsirang. The STCBL has spent around 18 million ngultrum for the project. The outlet will also sell lubricants. Dispensing unit is fully automatic and plus it is all state of art technology. Have to maintain the quality and quantity, then the people should get what they are paid for. The STCBL has constructed four other fuel retail outlets in Chumey in Bumthang, Nobdeng in Wangdiphodrang, Samdrup Jongkhar and Samtse. Another outlet will be built at Tsezakyok in Dagana soon, which is expected to become operational by early next year, according to the company. For Pema Tshewang in Tsirang, Karma Samten Wangda, BBS News. The Samtse-Phuentsholing Highway, once overlooked in favor of Indian routes, has become a beacon of hope for local residents and businesses. With restriction of vehicle movement through the border gate and the condition of the internal routes improved, local restaurants and vendors along the highway are experiencing a boom in business. Similarly, farmers are also finding success in selling their fresh goods directly to travelers. Once disregarded, the 58-kilometer stretch has witnessed a remarkable transformation in recent times. With restrictions on the number of vehicles allowed through the border gates, the internal route has become a preferred choice for many travelers. This has certainly helped the local shops, hotels, restaurants, and farmers of Khempagang village under Tading Gewog the most. Previously struggling with limited business, restaurant owners are now witnessing a rise in customers. त्यसमा त अलिकति फाइदा छ किन Since many people cannot travel via the Indian routes, many people are now traveling via this road. This has helped us get more customers. We have also witnessed an increase in the number of customers. पहिलाको कम्पेयर गर्दाखेरि त। The highway's impact on local farmers has been equally profound, with travelers making a quick stop to purchase fresh fruits and vegetables. The farmers have found a ready market for their produce. फाइदै हुँदैछ, किनभने तलबाट गाडी छिर्न दिएको छैन। Since not everyone is allowed to travel via the Indian routes like earlier, we are getting more customers. Most of the travelers stop by and buy our goods. We no longer have to take our goods to the market. We are able to sell everything here now. यतै बिक्री हुँदैछ, राम्रो हुँदैछ। It has been about a month that I started selling my agricultural goods here at the roadside. I would say I'm able to do a good business. As of now, I'm able to earn about 500 ngultrum every day. Since the beginning of the pandemic, the Samtse District Administration has restricted vehicles, including passenger buses, entry and exit through the border gate. Residents also say the recent improvement of the Samtse-Phuentsholing highway has encouraged many residents to travel via the internal route. Today, there are about 25 hotels and restaurants and numerous vegetable sheds along the Samtse-Phuentsholing highway. For Pasang Dorji in Samtse, Tashi Yangden, BBS News. As video games gain momentum around the world, the Bhutan Mobile Gaming Association, or BMGA, has taken one step forward to build an e-sports base in Bhutan. The association has been officially recognized by the Bhutan Olympic Committee. So far, BMGA has represented the country at the international scene in games such as PUBG, Mobile Legends, and eFootball. It now plans to expand to PC games in the future. The BMGA was established last year to officially play games in a competitive field. The BMGA has PUBG Mobile Bhutan Community, Mobile Gaming Community, and Bhutan Football Esports. So far, they have held several national esport tournaments in Bhutan. For instance, the BMGA conducts about four major PUBG tournaments every year. PUBG is a battle royale shooter game which is popular especially among the Bhutanese youths. BMGA is also affiliated with the International Esports Federation and recently attended the IESF World Esports Championship 2023. They are also a member of Southeast Asian Esports Federation. BMGA considers the recognition by the BOC as an opportunity to further develop the esport community in Bhutan. We are still under the process of expanding our international relationships, and we also want to be able to offer job opportunities for our players, and we want to provide training camps for our players so that they can learn how to earn through gaming and also pursue a career in gaming la. And also we want to seek scholarships abroad. ད་ལྟོ་མི་མང་ཤོས་ཅིག་གི་ར་སེམས་ཁ་ལུ་ཨི་སི་པོརཊསི་གེ་མིང་ཟེརཝ་ད་ལུ་དོགས་པ་སྦོམ་འདུག་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཁོང་མི་མང་གིས་ར། Most people are doubtful about e-sport players because they think that they are wasting time and money. In the future, there is an opportunity for the BOC to change their mind about e-sport. Moreover, e-sport players have the opportunity to be considered athletes like football players and other physical related players. ཨི་སི་པོརཊསི་ཨེཐ་ལིཊ་ངོ་མ་གི་མིང་གཏམ་ཐོབ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ཨིན། The BOC says it decided to recognize BMGA as a club because the Olympic Council of Asia and the International Olympic Committee have both included e-sport in their systems. We will provide administrative support, which is what we've been doing since 2 months. For example, helping BMGA with different Bhutanese stakeholders. But one of our objectives is also to expand the games played. For the moment, it is mostly focused on PUBG or Mobile Legends. So in the future, we want to expand to new games and we want to expand to PC players or console players. The BOC also has plans to draft a development pathway for e-sport in the country. The Bhutan Mobile Gaming Association was founded with the help of a Filipino called Giselle May Tonganon, along with Bhutanese youths. At the moment, BMGA's biggest struggle still remains slow internet network in Bhutan. Singye Dema, BBS News. Now a reminder of the headlines. His Holiness the Je Khenpo presiding over prayer ceremony for Ungar flash flood victims. Police make highest number of arrests so far in drug-related cases. And Bhutan Mobile Gaming Association gets official recognition. In the weather forecast from the NCHM, tomorrow will be mostly cloudy to cloudy with light rain across the country. Isolated places in the south will experience a moderate rainfall. The weather over the weekend is likely to be cloudy with light rain across the country and cloudy with moderate rainfall over the southern and eastern parts. And that's it from the newsroom for now. You can get all our stories on our website, bbs.bt. We are also on Facebook, YouTube, Twitter, and Instagram. Take care and goodbye. The Bhutan Telecom Limited informs the bidders that the tender submission for the BT design, build and commission a Tier 3 equivalent equipment building infrastructure 2023 has been extended till 15th of August 2023 at 11 a.m. The tender will be opened on 15th of August 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Technical Training Institute, Samthang, in Wangdue Phodrang invites sealed quotations from eligible supplier for the supply of vegetables and fruits and for the operation of institute canteen at its campus for the financial year 2023 to 2024. For details, please log on to www.ttisamthang.bt. The Druk Green Power Corporation notifies the general public that the Mangdechhu Hydropower Plant, DGPC, will conduct annual dam or reservoir scouring on 11th of August 2023 from 6 a.m. onwards. During this activity, there shall be high volume of constant release of water from the dam gates. Therefore, in order to avoid any untoward incidences and accident to the people and domestic animals, the general public is requested to refrain from going near the river banks downstream of MHP dam and to not attempt to cross the river. Mangdechhu Hydropower Plant shall not be held responsible for any mishaps arising from non-adherence to this notification. The Drukair Corporation Limited announces vacancies for the post of one Associate Human Resource Officer, one Associate IT Officer, two Associate Marketing Officers, four Trainee Engineers, and one Trainee Quality Auditor. Interested Bhutanese candidates fulfilling the required eligibility criteria may submit your applications along with relevant documents to HR and Administrative Manager, Drukair Corporation Limited in Paro Town within 21st of August 2023 before 5 PM. For further information, please log on to www.drukair.com.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 PM, or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chita will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Doctor Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo and welcome to this exclusive interview. I'm Devika Pradhan and with me I have Professor Toby Walsh. Professor Toby Walsh is a world-renowned AI professor and he is also a pioneer in artificial intelligence and a chief scientist in the University of New South Wales in Australia. Professor Toby Walsh is here for the Bhutan Echoes, and yesterday Professor also talked about AI in one of the panel discussions. So I would like to welcome Professor. So for a country like Bhutan that received television and internet only in the late 90s, that was in 1999, and where majority of the people are trying to embrace this AI and technology, but there's certain group of people who still have this hard time understanding the concept of AI and technology. So for someone who has never heard of AI, how would you explain AI to them? AI is trying to get computers to do things that when humans do them, we say they require intelligence. And what's interesting is that AI is actually already starting to be a part of many of our people's lives without them perhaps realizing. So every time you open your smartphone and you use it to get directions, or every time you get directions in your car, on the satellite navigation system, that's a little AI that's working out the fastest way to get you from A to B. Similarly, every time you open your smartphone and you ask Siri a question, that's a little AI that understands what you're saying, interprets it, and tries to do something interesting. Every time you get a movie recommendation on Netflix, that's a little AI that knows something about people's preferences, knows something about you, and knows something about movies, is making that recommendation, just like a friend would make you a movie recommendation. So it's already starting to enter our lives without perhaps people realizing that it's slowly arriving. So what do you think it made it possible, the AI that we have it today, what made it possible? Three things have made it possible. We've been working on artificial intelligence now for more than 50 years, but the reason it's starting to arrive now is driven by three improvements, three exponential improvements. One is in computer power. So computers now are so much more powerful, we can give them tasks that previously they weren't capable of. The second is in data, that a lot of this is being driven by data, by teaching our machines, computers, from data. And we're starting to collect all that data, our smartphones are collecting all that data, so we're starting to have lots and lots of data. And thirdly, it's being driven by people like myself and all my colleagues around the world working in the field, coming up with smarter algorithms that we can then put on those faster computers that can run on that extra data. And we put all those three things in together and we start to see significant progress being made in AI. And it's starting to, you know, people waking up to the idea that it's going to be here very soon in many people's lives. Okay, so that just made me curious about how the genius that you are today, also known as the chief scientist of artificial intelligence. So I'm just curious about what made you the man that you're today. What ignited the interest in you to go after artificial intelligence and research? It goes back to when I was a small young boy, reading books. I mean, it's wonderful that we're talking about this at a book festival, because it was books that got me here today. I read science fiction books, books by authors like Isaac Asimov and Arthur C. Clarke, and I read about a future that was full of robots and intelligent computers. And I realized, well, actually, that future was possible. And I could be someone who could try and help build that future. And so, as a young boy, 50 years ago, I actually gave myself that task, went to university and spent the last 40 years trying to realize those dreams. And what's really exciting is to see that those dreams are starting to come true, and AI is starting to become possible and entering our lives. And those things that I read about 50 years ago in science fiction novels are now actually possible. That's wonderful, Professor. So now that AI is a reality and we are here at this moment facing AI and using it, applying it in our day-to-day life. So how can you think that Bhutanese society as a whole can apply AI from day-to-day life, for example, like in education and health sector, and make it effective or harness the best from AI? Well, I'm glad you brought up education and health, because when people ask me the question, where is AI going to bring the most benefit? I think it's going to be in education and in health, that we're going to be able to live healthier, longer lives, because we're going to be able to improve healthcare. We're going to be able to use AI to help us solve some of the major diseases that afflict us today. It's going to help us solve, cure cancer. It's going to name any disease pretty much, and you're going to see that artificial intelligence has the potential to help us tackle that disease. It's going to help us deliver that healthcare more efficiently, more effectively, to people in a cheaper way. And similarly, it's going to help us also deliver education. It's going to provide personal assistants that are going to be able to accompany students throughout their lives and also throughout our working lives. That education is not going to stop when we leave school, not going to stop when we leave university. We're going to be forever educating ourselves for these new jobs. So, Professor, you talked about benefiting in health sector from AI. So, how far do you think that AI has benefited in health sector during the global pandemic? So interesting enough, AI did play a significant role in every aspect of dealing with the COVID pandemic, from identifying the COVID virus in the first place. Indeed, the very first clue, the very first report that there was something strange happening in Wuhan, China, was an AI that was monitoring the digital airwaves that was saying something strange happening. There's lots of interesting reports coming out of China about some new disease, and maybe we should pay attention to it. AI was used in the development of the vaccines that have now helped to protect us all from the virus, through to the therapies. AI was used to help generate some of the therapies that were used to help cure people that had unfortunately caught the COVID virus. So it was used throughout the course of the pandemic to improve the speed with which we identified the problem, the speed with which we fixed the problem. And I think we're gonna see the same again. You know, one of the most exciting things I saw recently was that the two latest antibiotics that have been discovered were discovered not by humans, but by artificial intelligence. We're running out of antibiotics. Unfortunately, we're over, certainly in the West, we're over-prescribing antibiotics. We're getting drug-resistant bacteria. We're still prescribing penicillin, the very first antibiotic we discovered back in the 1940s. And that's not being as effective because of all this drug resistance. And so the two newest antibiotics that have been discovered were discovered by using some artificial intelligence, some machine learning. Humans are not discovering antibiotics quickly enough. It takes several years to discover a new drug. It costs billions of dollars. Well, so if we can do anything to accelerate that, that's great news for healthcare. Indeed, a great news for the health sector, Professor. So, while we're constantly talking about the benefits of AI, there is also this constant fear of AI replacing and taking over the human jobs. So, if, Professor, you could shed light on this matter and tell how we can prepare better for the future, where AI will be playing an integral part in our lives. I'm glad you brought that up because that's a really important conversation. It's a very important conversation that all of us should be engaged in because AI is going to impact all of our lives and it's going to have a significant impact on people's jobs. Now, technology has always taken jobs away, has always created new jobs. In the past, technology has always made more jobs than it's destroyed. We don't have a guarantee that that's going to be true moving forwards, and that artificial intelligence will necessarily make lots of new jobs. It will make new jobs, but it will certainly also take away certain jobs. So it's uncertain what the balance is going to be. But what is absolutely certain is it's going to be disruptive. It's going to change lots of people's jobs, and people need to be prepared for that. People need to reskill themselves, need to change what they do to adjust to this new world. And we're going to have to work out how to support people through this change. I'm optimistic. When people tell me some job has been automated, well, actually, typically they don't tell me some whole job's been automated. They say me some part of some job's been automated. I normally say, well, we should celebrate. The fact that we've already got computers to do that tells me that that was a rather dull, repetitive, tedious thing. That's how we've got computers to be able to do it today. And we should never have got humans to do that in the first place. And we should now celebrate that humans have been freed up to focus on the things that they find more rewarding. Of course, there's still the challenge of, well, how do we make sure that those people are employed in something useful now and get suitable recompense for doing what they now do? So it's not without its challenges. But I think if we're careful, if we invest time and effort in this transition, then I'm optimistic that it will be a better world at the end of it. Thank you, Professor. So it's more like AI replacing the boring jobs where human can utilize their capabilities to the fullest and Yes, AI can do what we call the four Ds: the dirty, the dull, the difficult, and the dangerous. Things that humans should never have to do. And humans can focus on the things that they're really good at, on their creativity, on their emotional intelligence, on their social intelligence, on their adaptability, their flexibility. Those human skills, the things that are uniquely human, but also the things that actually tend to give us the most satisfaction and reward in life are the things that humans can then focus their attentions on. Yeah, and yeah, I've heard that how you all are coming up with robots in Australia to clean up mines. So if you could also elaborate on that. We do. In Australia, for example, we have some of the most automated mines on the planet. And that's been a great financial advantage. We have quite high wages in Australia, but we've been competitive despite the fact that we have very high wages, especially in our mining sector, by the fact that we've automated those mines. Interestingly enough, the mines in Australia employ as many people today as they did 20 years ago, 30 years ago, before we started all that automation. So it actually hasn't removed any jobs. It's allowed us to more efficiently, more effectively mine. But perhaps the greatest impact, the most important impact it's had, is it's reduced the danger of working in the mines. Mining was the second most dangerous profession in Australia after deep sea fishing. It used to be that hundreds of people, 300 people, would die every year in mining accidents in Australia. Last year, it was three dozen people. It was a tenth of what it was, because literally we've got people out of the coalface. We've got machines to do those tasks, and people are back in the back room controlling the machines, inspecting the machines and doing all the other things that they do. And so that's been a really positive impact upon the mining industry, particularly on the safety of the mining industry. So it's a win-win situation for everyone. So, Professor, moving on, I would like to ask, what is the current state of AI research, and has there been any recent breakthroughs that has been exciting for the AI community? Well, I've been working in AI research now for 40 years. Ever since I went to university, I've been studying, trying to build those dreams I had as a young boy. And it is the most exciting time to be working in the field because we're making, it seems, daily progress. Every day I turn the news on, I turn my computer on and to find out what exciting things my colleagues around the world are making. I think what's really exciting is how democratized the technology is. That it's now in the hands of millions of people, and therefore it's the imaginations of those millions of people thinking of all of these remarkable things, the innovative things that people are going to do with this technology that's now starting to arrive, is actually starting to be quite capable, and we've only seen the tip of the iceberg of what's coming. This is only the beginning. I compare this for people to, like, the beginning of the internet. In the 1970s, when the internet started, it was hard to imagine back then what the internet would become, and a vital component of our work, of our personal lives, of business, of government. It's impossible to imagine our world without the internet. And similarly, in 20 years' time, it's going to be impossible to imagine how our lives were before we had all of these intelligent assistants that do all these smart things for us. Thank you, Professor. So, on one hand, we are constantly talking about the benefits, but on the other hand, there are also this negative prospect of AI where it's not safe anymore. There are AI-generated images, AI-generated audios. So, do you think a particular regulation for AI is necessary, or how can we do better in the future? Well, I'm very glad you bring this up because of every technology, it brings positive things and also will bring some negative things. And we have to be very aware of those. And you pointed out one of the negative things that this technology is bringing, this idea of deep fakes, that we're going to be able to see hyper-realistic images and video and audio that you will not be able to tell from the real thing. And that is worrying. That does worry me. I do worry that our elections are going to be disturbed by seeing these images because we're not used to disbelieving the things that we see. We're used to believing the thing. We see things, we're used to believing them. And it's going to be so easy to make these fake images, to make fake video. It requires no skill or expertise. Now, these AI tools are so smart, so sophisticated, that anyone can make these images. And we're already starting to see some of these fake images and fake videos starting to circulate on social media. And so that is worrying, and we're going to have to deal with that. There are technical ways that we're gonna have to deal with that. We're gonna have to have things like digital watermarks, where we can verify the authenticity of the images or the videos that we're looking at. But equally, and you hinted at it in the question, I think we're also going to have to think about regulation, that we're going to have to have rules in place. The analogy I like to give is money. We have quite strict rules about making fake money, about copying money and on a colour photocopy or whatever, because it would be very bad if there was lots of fake money circulating. That would undermine confidence in the money system. And so there are very strict rules and very large penalties for people who try and make fake money. And I think probably we need to have very strict rules and quite severe penalties for people who are trying to upset our democratic process with fake images or fake video. Coming back to Bhutan, where cultural preservation and tradition plays an important role in the society that we live in, and we are constantly gearing up and putting efforts to preserve our culture and tradition, and at the same time, we have this urge to embrace technology and AI, and there's a very thin line blurring between these two. So we have this fear of being left behind. At the same time, we want to embrace AI and technology. So what would you suggest to balance the technology that we have up front right now, and at the same time preserve our tradition and culture? I think it's very good that you have these worries and fears. I think it's really important. One of the wonderful things about coming to Bhutan is to see how you have preserved your traditions, to see people wearing the traditional dress, to see the architecture that's still very traditional, to see those customs and the traditional dance still taking place. I think that's one of the things, one of the most attractive things about Bhutan for a foreign person like myself. But also, I think it's actually really important to us. I think as one of the lessons of the pandemic was how important our culture and our society was to us. And that we have to invest in those things, that if we're not careful, we will quickly lose those traditions. And so I think it's really important that Bhutan continues to invest lots of time and effort into maintaining those traditions, but equally to realize that AI is gonna be like electricity. AI is going to be like the internet. It's going to be very useful. It's going to also be very entertaining. It's going to help grow your economy. And so there are places where you should embrace it. And equally, there are places where you should ensure that you continue to embrace the past, because the past is a really important part of your society, of your culture, of your happiness. And that you can have both, that they're not incompatible. This, just as like the internet was not incompatible with your culture and traditions, and equally, or electricity was not incompatible. It brought some benefits into your lives. It made life a bit easier for many people. The same was true of the internet, and the same is going to be true of artificial intelligence. There's going to be places where it's going to make lives easier, it's going to make healthcare better, it's gonna make education more effective. But equally, there are places where it's probably going to detract from your culture and your society and your traditions, and you should invest the time in those things. Exactly, Professor. I think you just hinted to one of the things that you said in one of the interviews that I watched, where you said that we cannot uninvent technology, but we can only limit the use. So, yeah, that was beautiful. Yes, yes. And ultimately, though, the technology is just an enabler. It's just a tool. Humans, we're fantastic tool users. We're fantastic in inventing amazing tools. AI is another one of those tools. But what is always going to be important, I always say to people, what's going to be part of our AI future is our humanity, our culture, and all the values that are important to us. Maybe my last question. So, to end on a lighter note, I just wanted to ask this. What if AI takes over the world in future, like in science fiction movies? You said this was a lighter note. I'm not particularly worried about AI taking over the world. It's interesting. I mean, I think actually having a bit more intelligence in the world will be such a fantastic thing. If we think about the world around us today, we think about all the medicine that we've developed, we think about the sanitation that we've developed, all of that was the product of human intelligence. We have the possibility of greater machine intelligence coming along to help us. do those things. So I'm actually very excited by what we're going to be able to do. And I'm not worried. Machines only do what we tell them to do. They don't actually have any desires of their own. They don't actually have any power-seeking desires. I'm much more worried what bad people are going to get up to than bad machines. That makes me remember how you said in one of your TED Talks that it might require another 50 years or 100 years for computers to become as smart as humans. So, yeah. Yes, it's still, machines we build today are still remarkably stupid. They can do a few things very well, but lots of things they do very poorly. So we've still got a huge way to go to build machines that match human intelligence. I have immense respect for the human brain. It's the most complex system that we know of in the universe by orders of magnitude. Nothing approaches the complexity yet of the human brain. But I am confident that sometime in this century, we will eventually build machines that match and undoubtedly exceed our intelligence. I think it would be conceited to think that we were as smart as you possibly could be. And that will be hopefully a remarkable moment and hopefully a humbling moment when we realize that we are just guardians of this planet, and there are other intelligent things that we should be worrying about as well. So I think this has brought to the end of our conversation. It was really lovely talking to you and how you shed light on so many perspectives on AI related to the society that we have here in Bhutan. I'd like to thank you for making up out your time, and we hope to see you soon in Bhutan for another Bhutan Echoes. It'll be a pleasure to come back to Bhutan. It's a beautiful country. Thank you so much. The Bhutan Telecom Limited informs the bidders that the tender submission for the BT design, build and commission a Tier 3 equivalent equipment building infrastructure 2023 has been extended till 15th of August 2023 at 11 a.m. The tender will be opened on 15th of August 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Technical Training Institute, Samthang, in Wangdue Phodrang invites sealed quotations from eligible supplier for the supply of vegetables and fruits and for the operation of institute canteen at its campus for the financial year 2023 to 2024. For details, please log on to www.ttisamthang.bt. The Druk Green Power Corporation notifies the general public that the Mangdechhu Hydropower Plant, DGPC, will conduct annual dam or reservoir scouring on 11th of August 2023 from 6 a.m. onwards. During this activity, there shall be high volume of constant release of water from the dam gates. Therefore, in order to avoid any untoward incidences and accident to the people and domestic animals, the general public is requested to refrain from going near the river banks downstream of MHP dam and to not attempt to cross the river. Mangdechhu Hydropower Plant shall not be held responsible for any mishaps arising from non-adherence to this notification. The Drukair Corporation Limited announces vacancies for the post of one Associate Human Resource Officer, one Associate IT Officer, two Associate Marketing Officers, four Trainee Engineers, and one Trainee Quality Auditor. Interested Bhutanese candidates fulfilling the required eligibility criteria may submit your applications along with relevant documents to HR and Administrative Manager, Drukair Corporation Limited in Paro Town within 21st of August 2023 before 5 p.m. For further information, please log on to www.drukair.com.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 PM, or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Doctor Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. གི་ཁ་ཐུག་ལས་ད་ཨ་ཞང་ལུ་ཁྱོད་ཀྱིས་རྩ་བ་མི་བཙུགས་ཟེར་མི་འདི་ཕུལ་ནི་ཨིན་མས། ཏེ་གོ་སྐབས་ཕུལ་དོ། གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་ཤིག་ལགས། ལགས་སོ་ལགས། ཇོ་རྒྱལ་ས་བ་མེ་སོ། ཇོ་རྒྱལ་ས་བ་སུ་བ་སམ་ཅི་ཡ་ཨ་ཡ། ཇོ་རྒྱལ་ས་བ་སུ་བ་སམ་ཅི་ཡ་ཨ་ལ། ཨ་ནེམ་ཅིག་སྦེ་བཞག་དགོ་པས་མེན་ན། ཨ་ཏི་ལགས་སྐད་ཀྱི་མ་པ་ར་ཚ་དེམ་གྱི་བུ་ཡར་མ་འགྱོ་རུང་མི་བཏུབ་པས་ལགས། ལགས་སོ་ལགས། ཏེ་ད་ནཱ་ཚ་དེམ་ཐོབ་སྟེ་འབད་དེ་འབད་ས་ཅིག་རུང་ད་དེམ་ཅིག་ཧིང་ཏོང་ཏོ་སྦེ་འཐེན་གནང་ཚུགས་པས། ད་ཚ་དེམ་མེདཔ་འདྲཝ་ཅིག་འབད་བ་ཅིན་ནངས་པ་གནངས་ཚེ་ཚ་དེམ་མེད་པར་སྦེ་ཚར་གཅིག་ཉན་ད་གེ་བཏུབ་པ་ལགས། ལགས་སོ་ལགས། དེ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ནངས་པ་གནངས་ཚེ་འཐེན་ཕུལ་གེ་ལགས། ཚ་དེམ་ཙམ་ད་ལུ་ལགས། ལགས་སོ་ལགས། ཏེ་ནཱ་གི་ཚ་དེམ་མགྱོགས་པ་དྲག་འོང་མནོ་བའི་རེ་བ་ཡོད། བཏུབ་པ་ལགས། བཀའ་དྲིན་ཆེ་ལགས། ལགས་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཨའུ། ལགས། སྐུ་གཟུགས་བཟང་པོ་ལགས། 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 ག་སོང་དོ་ལགས། ང་ཨོ་ལ་ཁ་ལས་སངས་རྒྱས་ཕུན་ཚོགས་ཞུ་དོ་ལགས། ལགས་སོ་ལགས། ཨོ་ལ་ཁ་ལས་སངས་རྒྱས་ཕུན་ཚོགས། ཏེ་ལེགས་ཤོམ་སྦེ་བཞུགས་ག་ལགས། ཡོད་ལེགས་ཤོམ་སྦེ་ར་ཡོད་ལགས། ལགས་སོ། ཏེ་ག་ཅི་ར་མཛད་དོ་ལགས། ད་ལྟོ་ལྟོ་ཅིག་བཟའ་སྦེ་ད་པི་རྒྱང་བསྒྲགས་ཉན་ནི་སྦེ་ར་སྡོད་ཡི་ལགས། ལགས་སོ། ལུ་ཉན་ནི་སྦེ་ར། ལགས་སོ། ཏེ་ནཱ་ཨོ་ལ་ཁ་ལུ་ཕྱག་ལཱ་ག་ཅི་མཛདཔ་ལགས། ང་འདི་ད་ཕྱག་ལཱ་ཟེར་ང་ཚོང་ཁང་ཡོད་ས་ཞུ་རུང་ཞུ་མི་ཚུགས་པས། ང་སངས་རྒྱས་ཨེན་ཊར་པ་རའིཛ་ཟེར་མི་འདི་སྦྱིན་བདག་ཨིན་ལགས། ང་ད་ཨ་ནི་མིག་ཏོ་མ་པ་ར་མིག་ཏོ་མེད་པར་ལགས། ཁྱིམ་ནང་ལུ་ར་སྡོད་དེ་ལགས། ད་ལོ་11ཡན་ཅིག་མིག་ཏོ་མེད་པར་སྦེ་ཁྱིམ་ནང་སྡོད་སྦེ་ཏེ་ཧེ་མ་ལས་ང་བཅའ་མར་གཏོགས་སྦེ་སྡོད་ཡི་པ་ལགས། ཧེ་མ་ཨ་ནི་ལགས། ཁྱིམ་མི་ལྷུན་གྲུབ་ཨ་ནི་ཕུལ་ཡི་ད། ལགས་སོ་ལགས་སོ། ལགས་སོ། ཏེ་ད་རེས་ད་ཕྱག་ལཱ་ཏེ་ཁོམ་ཚབ་ཅིག་མེན་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་གཞུང་དང་ག་ཅི་ལྕོགས་གྲུབ་མེད་པར་མིག་ཏོ་མེད་ནི་འདི་གིས་ད་ཁྱིམ་ནང་ར་ལྟོ་རེ་བཟའ་མཆོད་རྟེན་སྐོར་ར་རེ་རྐྱབ། ལགས། ཁྱིམ་ནང་འོང་སྦེ་ཨ་ནི་སྦེ་ར་སྡོད་གེ་ལགས། ལགས། ཏེ་ང་བཅས་ད་ཉིནམ་གཅིག་གུ་ལཱ་འབད་སྡོདཔ་ད་ལུ་ད་ང་བཅས་ཁྲེལ་ཏེ་ཏེ་མནོཝ་མས་ལགས། ད་དབུལ་པོ་བཟུམ་སྦེ་ཁྱིམ་ནང་དེ་སྦེ་ར་སྡོད་པས་སྨོ་ལགས། ཨ་ནི་སྡོད་དགོ་མནོཝ་མས་ཟེར་ད་ང་བཅས་ཁྲེལ་ཏེ་ཏེ་དབུལ་པོ་ད་ཏེ་སེམས་ཤོརཝ་མས་མས་ལགས། ལགས་འདུག་ལགས། ཨིན་པས་ལགས། ཕར་ཚུར་བཤད་དགོ་མནོ་རུང་མིག་ཏོ་མ་གང་མ་ཡང་། ལགས་འདུག། ཨའུ་འདི་འཁྲུངས་ཡུལ་ག་ཏེ་ལས་སྨོ་ལགས། ང་འདི་ཆུ་ཁ་ལས་ཨིན་ལགས། ལགས་སོ། ལགས་སོ། ཏེ་ད་རེས་ལགས། ཨ་ནཱ་ཤར་ཨ་ཞང་གིས་ད་ཅི་ང་ལུ་ཁ་ཏེན་ཅིག་བཏང་སྟེ་བཀའ་དྲིན་ཆེ་ཟེར།